ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཞུ་བའི་ཤུལ་ལས་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དུས་ཚོད་ཀྱི་འབྲེལ་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་ལུ་ས་ཁའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་ཁའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སྦེ་སེམས་དགའ་སྟེ་འདུག། དེ་ཡང་ད་རེས་ས་ཁ་ཀེ་ཇི་གང་ལུ་དངུལ་ཀྲམ་101ཐོབ་ཚུགས་མི་འདི་ད་ལྟོ་ཚུན་ཚོད་གོང་མཐོ་ཤོས་ཅིག་ཐོབ་དོ་ཡོདཔ་ལས་ད་ལས་ཕར་ཡང་ས་ཁའི་ལཱ་འདི་འཕྲོ་མཐུད་དེ་ར་འབད་ནི་ཟེར་ཨིན་མས། ཏེ་ས་གནས་ཀྱི་མི་སེར་ཚུ་གི་དོན་ལས་ས་ཁ་འདི་དངུལ་ཐོག་གཙོ་བོ་ཅིག་ཨིན་མས། མི་སེར་དང་ནང་འཁོད་ཀྱི་ཚོང་རྐྱབ་མི་མང་ཤོས་ཅིག་གིས་ས་ཁ་ཚུ་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་སྦེ་ཕྱིར་ཚོང་འཐབ་མི་ཚུ་ལུ་བཙོངམ་ཨིན་མས། མི་སེར་ཚུ་གིས་སླབ་མིའི་ནང་ནད་ཡམས་ཀྱི་སྐབས་ས་ཁ་གི་གོང་འདི་དངུལ་ཀྲམ་30གི་འོག་ལུ་བུད་ཡི་ཟེར་ཨིནམ་ད་དེ་གིས་ཁོང་ཆ་ཁྱབ་ས་ཁ་གི་ལཱ་འབདཝ་དྲག་ག་བཞགཔ་དྲག་ག་མ་ཤེསཔ་སྦེ་བཟོ་ད་ཡི་ཟེར་ཨིན་མས། ད་རུང་ཁོང་གིས་སླབ་མིའི་ནང་ནད་ཡམས་ཀྱི་ཧེ་མ་ཡང་ས་ཁ་ཀེ་ཇི་གང་ལུ་དངུལ་ཀྲམ་60ལས་བརྒལ་ཐོབ་མི་ཚུགས་ཟེར་བཤད་ཅི། ད་རིས་ད་ད་སོ་དྲག་པ་གོ་ལགས། ད་རིས་ད་ཏིག་ཏང་ཨིན་ནིང་ཅམ་ཁ་རྐྱབ་ད་རུང་། དུས་ཅི་དྭངས་ཤར་འགོ་བཙུགསཔ་ད་ས་ཁ་ཀེ་ཇི་རེ་ལུ་དངུལ་ཀྲམ་115དེ་རེ་ཡང་ཐོབ་ཚུགས་པས། ད་རིས་དངུལ་ཀྲམ་100ཐོབ་པས། དེ་གིས་མི་ག་ར་ས་ཁ་གི་ལཱ་འབད་ནི་ལུ་དགའ་ཚོར་ཐེབས་བསྐྱེད་དེ་ཡོད། མ་རྩ་ལུ་རྒེད་འོག་ནང་མི་སེར་མང་ཤོས་ཅིག་གིས་ར་ས་ཁ་གི་ལཱ་འབདཝ་ཨིན། སྒོར་ཐོག་མ་ཁག་པོ་འདུག། མ་རྩ་ལས་འབག་གི་ར་མང་པོ་ཆེ་ན་ལགས། དུས་ཅི་འབད་བ་ཅིན་ད་རང་གི་སེམས་ཀྱིས་མནོ་ར་མ་ཚུགས་པའི་གི་གོང་ཚད་ཅིག་ཡར་སེང་ཡར་སོ་ཡི་ཟེར་ཞུ་ནི་ལགས། ད་ཀེ་ཇི་རེ་ལུ་འབད་བ་ཅིན་ད་100རེ་དེ་ཅིག་ཏེ་ཡར་སོ་ཡི་ཟེར་ཞུ་ནི་ལགས། ཁེ་ཕན་འདི་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་འོ་ད་ལ་ལུ་གིས་ར་བོ་ར་རེ་རེ་གཉིས་གཉིས་ཀྱིས་ར་ཏེ་སྟོང་ཕྲག་གསུམ་གསུམ་བཞི་བཞི་དེ་རེ་ཏེ་ཐོབ་ད་ལུ་ད་ག་ར་ཏེ་ཧ་ལུགས་མས་ཟེར་ཞུ་ནི་ལགས། གནམ་མེད་ས་མེད་སེམས་དགའ་ཨ་ནི་སྦེ་ཏེ་སྤྲོ་བ་ཡང་ཐེབས་ཅིག་སྐྱེཝ་མས་ཟེར་ཞུ་ནི་ལགས། ང་བཅས་ལོ་གཅིག་ནང་ས་ཁ་ཚར་གཅིག་ལས་བརྒལ་བསྡུ་ནི་མེདཔ་ལས་གོང་ལེགས་ཤོམ་ཐོབ་ད་སེམས་དགའ་བས། ཧེ་མ་ས་ཁ་ཀེ་ཇི་གང་ལུ་མཐོ་ཤོས་དངུལ་ཀྲམ་30ལས་བརྒལ་མི་ཐོབ། དུས་ཅི་གོང་ལེགས་ཤོམ་འདུག་ཟེར་གོ་བའི་ཤུལ་ས་ཁ་ཨ་ཙི་ཅིག་བཙུགས་ཏེ་ཡོད་མི་ཚུ་འདུག། ས་ཁ་ཕྱིར་ཚོང་འཐབ་མི་ལ་ལུ་ཅིག་གིས་འབད་བ་ཅིན་དེ་སྦེ་གོང་ཡར་སེང་འགྱོ་མི་དེ་ཡང་དུས་ཅི་རྒྱ་གར་ལུ་ས་ཁ་གི་ཐོན་ཤུགས་མེད་ནི་དེ་གིས་ཨིན་མས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མིའི་ནང་ན་ཧིང་རྒྱ་གར་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ས་ཁ་མང་ཤོས་ཅིག་མེདཔ་བཏང་དཔ་ལས་དུས་ཅི་ཐོན་ཤུགས་མིན་འདུག་ཟེར་ཨིན་མས། སོ་ནམ་གྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ས་ཁ་གི་ཐོན་ཤུགས་སྟོན་མི་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་བསམ་གྲུབ་ལྗོངས་མཁར་ཨིནམ་སྦེ་བཀོད་ནུག། དེ་གཞེས་ཧིང་རྫོང་ཁག་དེ་ནང་ལས་ས་ཁ་མེ་ཊིག་ཊོན་2000ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྩི་རང་ལུ་སྤུངས་བརྟན་ཆུ་རྒེད་འོག་གི་ལྟག་ལུ་ཡོད་མི་དུར་ཁྲོད་དེ་སྤྱི་ལོ་2019ལུ་གསརཔ་རྐྱབ་པའི་ཤུལ་ལུ་ད་ལྟོ་ཚུན་ཚོད་ཚར་གཅིག་ར་ལག་ལེན་མ་འཐབ་པར་ལུས་ཏེ་ཡོདཔ་ཨིན་མས། དེ་ཡང་མི་ཚུ་གིས་དུར་ཁྲོད་ཀྱི་མཐའ་འཁོར་དང་ས་གོ་ལུ་རྣམ་རྟོག་སྐྱེ་མི་ལུ་བརྟེན་ཏེ་མི་མང་གིས་མཐུན་རྐྱེན་དེ་གཡོག་མ་བཀོལ་བར་དེ་སྦེ་ལུས་སོཔ་ཨིན་མས། ཏེ་དུར་ཁྲོད་དེ་ཡང་ས་གནས་ཀྱི་མི་ཚུ་ཚེ་ལས་འདས་པའི་སྐབས་མེ་ཆ་འབད་བར་ལཱ་ཁག་སྦེ་གྲམ་ཕུག་ལུ་འགྱོ་མ་དགོ་པར་མི་སེར་ཚུ་གི་ཕན་ཐབས་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་འགྲོ་སོང་བཏང་སྟེ་སྦེ་གསརཔ་རྐྱབ་ནུག། ད་རེས་དུར་ཁྲོད་དེ་གཡོག་བཀོལ་མི་མེདཔ་ལས་ས་གོ་དེ་ནང་ཚལ་མ་ཚུ་གིས་སྤུར་ཏེ་ཡོདཔ་མ་ཚད་ཐོན་སྐྱེད་ཚུ་མེདཔ་ཐལ་དོ་ཡོདཔ་ཨིན་མས། ཏེ་སྤུངས་བརྟན་ཆུ་རྒཔོ་གིས་སླབ་མི་ནང་གཡུས་ཀྱི་ལྟག་ལུ་མེ་ཆ་འབད་མི་དེ་གིས་གཡུས་ཁ་ལུ་སྟབས་མ་བདེཝ་ཐོན་ནི་ཨིན་པའི་ཚ་གྱང་གིས་མེ་ཆ་འབད་བར་འོང་མི་མིན་འདུག་ཟེར་ཨིན་མས། ཨིན་རུང་དུར་ཁྲོད་ཀྱི་ས་གོ་དེ་གཡུས་ཁའི་མི་ཚུ་ཡོད་མི་ཚོགས་ཆུང་གིས་ངོས་འཛིན་འབད་ཡི་ཟེར་བཤད་ཅི། ཧེ་མ་མི་སེར་ཁོ་རའི་ཁ་ཐུག་ལས་ཨིན་ཅི་མིན་ཅི་དགོཔ་སྦེ་ཞུ་བ་ཕུལ་བཞིན་དུ་ང་བཅས་ཀྱིས་ཡང་རྒེད་འོག་ཁ་ཐུག་ལས་ངོས་ལེན་འབད་སྦེ་ཏེ་དེ་སྦེ་དུར་ཁྲོད་དེ་རྐྱབ་ཅི་ཟེར་ཞུ་ནི། ཏེ་ལོག་ཤུལ་མ་འབདཝ་ད་ལུ་ད་དུར་ཁྲོད་དེ་གཡུས་ཀྱི་གུ་ལུ་ཨིན་མས། ད་གཡུས་ཀྱི་གུ་ལུ་ཏེ་མི་འགྱོ་མི་འདི་ཚུ་མི་བྱང་འབད་བ་ཅིན་དེ་ནང་ལུ་སྟབས་བདེཝ་མ་བདེཝ་ཐོན་ནི་ཨིན་མས་ཟེར་མི་གཅིག་གིས་གཅིག་ཧ་འགྱོ་མི་ལོ་རྒྱུས་ཐོནམ་ལས་བརྟེན་ཏེ་གིས་སྦེ་ཏེ་དེ་ལག་ལེན་འཐབ་མ་བཅུག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་རུང་རྒཔོ་གིས་སླབ་མི་ནང་རྒེད་འོག་གི་ཧོངས་ལས་དུར་ཁྲོད་ཀྱི་ས་གོ་སོ་སོ་ཅིག་འཚོལ་ནི་དཔའ་བཅམ་ཡོད་རུང་ཁོང་གིས་མནོ་དོ་བཟུམ་སྦེ་ཐོབ་མ་ཚུགས་ཟེར་ཨིན་མས། ང་བཅས་ཀྱི་ས་གོ་འདི་ད་ང་བཅས་སྤྱིར་བཏང་ཏེ་ད་སྤུངས་བརྟན་ཆུ་རྒེད་འོག་གི་བར་ན་ལུ་ཡང་ང་བཅས་ངོས་འཛིན་འབད། དེ་ནང་ལུ་ཡང་ཏེ་ངལ་གསོ་མེད་པའི་གི་ཏེ་ང་བཅས་ཀྱིས་ཡི་གུ་ཐོབ་མ་ཚུགས། ཏེ་མི་སེར་ནང་ལུ་དེ་ལས་དེ་སྦེ་ལུས་སོ་ཡི་ཟེར་ཞུ་ནི། ཏེ་དོ་རུང་ང་བཅས་ད་མར་ཆུ་ཐང་མར་རྐྱབ་གེ་ཟེར་དེ་སྦེ་ཞུ་ནི་འགྱོ་རུང་ཡང་མི་སེར་ཁོ་ར་ཁ་ཐུག་ལས་ཁས་ལེན་མ་འབད་བ་ལས་བརྟེན་ཏེ་གིས། ཏེ་ད་རེས་རྒེད་འོག་བདག་སྐྱོང་གིས་དུར་ཁྲོད་འདི་ག་ཅི་གི་དོན་ལུ་ལག་ལེན་འཐབ་པ་ཅིན་དྲག་ནི་མས་ག་བལྟ་ནིའི་དོན་ལུ་སྤུངས་བརྟན་ཆུ་འགན་འཛིན་གྲྭ་ཚང་དང་གཅིག་ཁར་བསྟུན་གྲོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་སྤུངས་བརྟན་ཆུ་འགན་འཛིན་གྲྭ་ཚང་གི་དབུ་འཛིན་གྱིས་དུས་ཅི་སྤྱི་ཟླ་ལྔ་པའི་ནང་སྤུངས་བརྟན་ཆུ་དང་རྩི་རང་སྟོད་དེ་ལས་གསེར་གྱི་ཐང་རྒེད་འོག་གསུམ་ལུ་ནང་པ་དང་ཧིན་དུ་གི་དུར་ཁྲོད་རེ་བུ་རི་ཆུ་ལུ་རྐྱབ་ནིའི་དོན་ལུ་མ་དངུལ་བགོ་བཀྲམ་འབད་དགོ་པའི་ཞུ་ཡིག་ཅིག་བཏང་ནུག། ཨིན་རུང་ད་ལྟོ་ཚུན་ཚོད་རྒེད་འོག་ཚུ་ལས་ལན་གསལ་ཅིག་ཐོབ་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབང་འདུས་ཀྱིས་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་6པའི་ཚེས་1གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་རྩལ་ལྷབ་ནི་སྡོད་གནས་སྤོ་ནི་སྨན་བཟོ་ནི་དང་བསྟེན་ནི་ཁྱིམ་གསར་པའི་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་2གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་རྩལ་ལྷབ་ནི་རབ་གནས་འབད་ནི་ལས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་སྡོད་གནས་སྤོ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་གུ་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ། དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ། ནུས་འགུལ་འབྱུང་ས། སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་6པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུ་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐོན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་བཀལ་ནི་ཟུག་བྱ་ནི། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་བཅས་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེ་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་སྨོ་ཤིག། ཡ་ཆེ་ཧེ་ཤོག། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ཡེ། ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་འདྲ་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱོད་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། བཀོ་ཤིག། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་འདི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མི་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ད་ཀྱེ། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནམ་ཡོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག་འོང་། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་བས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅགཔ་ཨིན་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱེད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚོད་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་ཐུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གི་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ངེའི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འབདན་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རིལ་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཚུ་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་ད། མ་འབད། ཕར་འབད། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ངེའི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ངེའི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཅོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུངས་ཅི་ད་ཨ་ཅོ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལོ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་བྱིན་གེ་ཤེས་ཅི་མཐོང་ཅི་ར་ཏེ་ང་བཅས་ར་སྙན་ཞུ་མ་འབད་བ་ཅིན་ཏེ་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར། དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུག་ཤིག། འགྱོ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞིས་ཁོངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོ་བཤལ་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོ་བཤལ་བཀོད་པའི་གི་སྐབས་ལུ་ཉོ་བཤལ་གྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་འབྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོ་བཤལ་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོ་བཤལ་ནང་གི་གནད་དོན་དང་ཉོ་བཤལ་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུ་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐལ་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་ཆུ། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོའི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་གཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་སའི་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་རྒྱལ་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་ཁྱིམ་བདག་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་ལུ་ས་གའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་གའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སེམས་དགའ་སྟེ་འདུག། དུས་ཅི་གི་རྒྱལ་ཡོངས་ན་གཞོན་དང་ཆུང་རིམ་གྱི་མཛོ་ཁལ་འགྲན་བསྡུར་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་མཛོ་ཁལ་སྦྱོང་བརྡར་ལྟེ་བ་ནང་ལུ་སྦེ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་ལུ་ས་གའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་གའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སྦེ་སེམས་དགའ་སྟེ་འདུག། ཏེ་དེ་ཡང་ད་རེས་ས་ག་ཀེ་ཇི་གང་ལུ་དངུལ་ཀྲམ་101ཐོབ་ཚུགས་མི་འདི་ད་ལྟོ་ཚུན་ཚོད་གོང་ཚད་མཐོ་ཤོས་ཅིག་ཨིནམ་ལས་ད་ལས་ཕར་ཡང་མི་སེར་ཚུ་གིས་ས་གའི་ལཱ་འདི་འཕྲོ་མཐུད་དེ་ར་འབད་ནི་ཟེར་ཨིན་མས། ཏེ་ས་གནས་ཀྱི་མི་སེར་ཚུ་གི་དོན་ལས་ས་ག་འདི་དངུལ་ཐོག་གཙོ་བོ་ཅིག་ཨིན་མས། མི་སེར་དང་ནང་འཁོད་ཀྱི་ཚོང་རྐྱབ་མི་མང་ཤོས་ཅིག་གིས་ས་ག་ཚུ་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་སྦེ་ཕྱིར་ཚོང་འཐབ་མི་ཚུ་ལུ་བཙོངམ་ཨིན་མས། མི་སེར་ཚུ་གིས་སླབ་མིའི་ནང་ནད་ཡམས་ཀྱི་སྐབས་ས་ག་གི་གོང་འདི་དངུལ་ཀྲམ་30གི་འོག་ལུ་བུད་ཡི་ཟེར་ཨིནམ་ད་དེ་གིས་ཁོང་ཆ་ཁྱབ་ས་ག་གི་ལཱ་འབདཝ་དྲག་ག་བཞགཔ་དྲག་ག་མ་ཤེསཔ་སྦེ་བཟོ་ད་ཡི་ཟེར་ཨིན་མས། ད་རུང་ཁོང་གིས་སླབ་མིའི་ནང་ནད་ཡམས་ཀྱི་ཧེ་མ་ཡང་ས་ག་ཀེ་ཇི་གང་ལུ་དངུལ་ཀྲམ་60ལས་བརྒལ་ཐོབ་མི་ཚུགས་ཟེར་བཤད་ཅི། ད་རིས་ད་ད་སོ་དྲག་པ་གོ་ལགས། ད་རིས་ད་ཏིག་ཏང་ཨིན་ནིང་ཅམ་ཀ་རྐྱབ་ཏོ་རུ། དུས་ཅི་དང་ཞག་འགོ་བཙུགསཔ་ད་ས་ག་ཀེ་ཇི་རེ་ལུ་དངུལ་ཀྲམ་115དེ་རེ་ཡང་ཐོབ་ཚུགས་པས། ད་རིས་དངུལ་ཀྲམ་100ཐོབ་པས། དེ་གིས་མི་ག་ར་ས་ག་གི་ལཱ་འབད་ནི་ལུ་དགའ་ཚོར་ཐེབས་བསྐྱེད་དེ་ཡོད། མ་རྩ་ལུ་རྒེད་འོག་ནང་མི་སེར་མང་ཤོས་ཅིག་གིས་ར་ས་ག་གི་ལཱ་འབདཝ་ཨིན། སྒོར་ཐོང་མ་དཀག་པོ་འདུག། མ་རྩ་ལ་འབག་གི་རང་མང་པོ་ཆེ་ན་ལགས། དུས་ཅི་འབད་བ་ཅིན་ད་རང་གི་སེམས་ཀྱི་ནོར་ར་མ་ཚུགས་པའི་གི་གོང་ཚད་ཅིག་ཡར་སེང་ཡར་སོ་ཡི་ཟེར་ཞུ་ནི་ལགས། ད་ཀེ་ཇི་རེ་ལུ་འབད་བ་ཅིན་ད་100རེ་དེ་ཅིག་ཏེ་ཡར་སོ་ཡི་ཟེར་ཞུ་ནི་ལགས། ཁེ་ཕན་འདི་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་འོ་ད་ལ་ལུ་གིས་ར་བོ་ར་རེ་རེ་གཉིས་གཉིས་ཀྱིས་ར་ཏེ་སྟོང་ཕྲག་གསུམ་གསུམ་བཞི་བཞི་དེ་རེ་ཏེ་ཐོབ་ད་ལུ་ད་ག་ར་ཏེ་ཧ་ལུགས་མས་ཟེར་ཞུ་ནི་ལགས། གནམ་མེད་ས་མེད་སེམས་དགའ་ཨ་ནི་སྦེ་ཏེ་སྤྲོ་བ་ཡང་ཐེབས་ཅིག་སྐྱེཝ་མས་ཟེར་ཞུ་ནི་ལགས། ས་གོ་སྙིང་ཐུར་ག། ང་བཅས་ལོ་གཅིག་ནང་ས་ག་ཚར་གཅིག་ལས་བརྒལ་བསྡུ་ནི་མེདཔ་ལས་གོང་ལེགས་ཤོམ་ཐོབ་ད་སེམས་དགའ་བས། ཧེ་མ་ས་ག་ཀེ་ཇི་གང་ལུ་མཐོ་ཤོས་དངུལ་ཀྲམ་30ལས་བརྒལ་མི་ཐོབ། དུས་ཅི་གོང་ལེགས་ཤོམ་འདུག་ཟེར་གོ་བའི་ཤུལ་ས་ག་ཨ་ཙི་ཅིག་བཙུགས་ཏེ་ཡོད་མི་ཚུ་འདུག། ས་ག་ཕྱིར་ཚོང་འཐབ་མི་ལ་ལུ་ཅིག་གིས་འབད་བ་ཅིན་དེ་སྦེ་གོང་ཡར་སེང་འགྱོ་མི་དེ་ཡང་དུས་ཅི་རྒྱ་གར་ལུ་ས་ག་གི་ཐོན་ཤུགས་མེད་ནི་དེ་གིས་ཨིན་མས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མིའི་ནང་ན་ཧིང་རྒྱ་གར་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ས་ག་མང་ཤོས་ཅིག་མེདཔ་བཏང་དཔ་ལས་དུས་ཅི་ཐོན་ཤུགས་མིན་འདུག་ཟེར་ཨིན་མས། སོ་ནམ་གྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ས་ག་གི་ཐོན་ཤུགས་སྟོན་མི་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་བསམ་གྲུབ་ལྗོངས་མཁར་ཨིནམ་སྦེ་བཀོད་ནུག། ཏེ་གཞེས་ཧིང་རྫོང་ཁག་དེ་ནང་ལས་ས་ག་མེ་ཊིག་ཊོན་2000ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྩི་རང་ལུ་སྤུངས་བརྟན་ཆུ་རྒེད་འོག་གི་ལྟག་ལུ་ཡོད་མི་དུར་ཁྲོད་འདི་སྤྱི་ལོ་2019ལུ་གསརཔ་རྐྱབ་པའི་གི་ཤུལ་ལུ་ད་ལྟོ་ཚུན་ཚོད་ཚར་གཅིག་ར་ལག་ལེན་མ་འཐབ་པར་ལུས་ཏེ་ཡོདཔ་ཨིན་མས། དེ་ཡང་མི་ཚུ་གིས་དུར་ཁྲོད་ཀྱི་མཐའ་འཁོར་དང་ས་གོ་ལུ་རྣམ་རྟོག་སྐྱེ་མི་ལུ་བརྟེན་ཏེ་མི་མང་གིས་མཐུན་རྐྱེན་འདི་གཡོག་མ་བཀོལ་བར་དེ་སྦེ་ལུས་སོཔ་ཨིན་མས། ཏེ་དུར་ཁྲོད་འདི་ཡང་ས་གནས་ཀྱི་མི་ཚུ་ཚེ་ལས་འདས་པའི་སྐབས་མེ་བྱ་འབད་བར་ལཱ་ཁག་སྦེ་གྲམ་ཕུག་ལུ་འགྱོ་མ་དགོ་པར་མི་སེར་ཚུ་གི་ཕན་ཐབས་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་ཟད་འགྲོ་བཏང་སྟེ་སྦེ་གསརཔ་རྐྱབ་ནུག། ད་རེས་དུར་ཁྲོད་འདི་གཡོག་བཀོལ་མི་མེདཔ་ལས་ས་གོ་འདི་ནང་ཚལ་མ་ཚུ་གིས་སྤུར་ཏེ་ཡོདཔ་མ་ཚད་ཐོན་སྐྱེད་ཚུ་མེདཔ་ཐལ་དོ་ཡོདཔ་ཨིན་མས། ཏེ་སྤུངས་བརྟན་ཆུ་རྒཔོ་གིས་སླབ་མིའི་ནང་གཡུས་ཀྱི་ལྟག་ལུ་མེ་བྱ་འབད་མི་དེ་གིས་གཡུས་ཁ་ལུ་སྟབས་མ་བདེཝ་ཐོན་ནི་ཨིན་པའི་ཚ་གྱང་གིས་མེ་བྱ་འབད་བར་འོང་མི་མིན་འདུག་ཟེར་ཨིན་མས། ཨིན་རུང་དུར་ཁྲོད་ཀྱི་ས་གོ་འདི་གཡུས་ཁའི་མི་ཚུ་ཡོད་མི་ཚོགས་ཆུང་གིས་ངོས་འཛིན་འབད་ཡི་ཟེར་བཤད་ཅི། ཧེ་མ་མི་སེར་ཁོ་རའི་ཁ་ཐུག་ལས་ཨིན་ཅི་མིན་ཅི་དགོཔ་སྦེ་ཞུ་བ་ཕུལ་བཞིན་དུ་ང་བཅས་ཀྱིས་ཡང་གི་ཁ་ཐུག་ལས་ངོས་ལེན་འབད་སྦེ་ཏེ་དེ་སྦེ་དུར་ཁྲོད་འདི་རྐྱབ་ཅི་ཟེར་ཞུ་ནི། ཏེ་ལོག་ཤུལ་མ་འབདཝ་ད་ལུ་ད་དུར་ཁྲོད་འདི་གཡུས་ཀྱི་གུ་ལུ་ཨིན་མས། ད་གཡུས་ཀྱི་གུ་ལུ་ཏེ་མི་འགྱོ་མི་འདི་ཚུ་མེ་བྱ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་ཐོན་ནི་ཨིན་མས་ཟེར་མི་གཅིག་གིས་གཅིག་ཧ་འགྱོ་མི་ལོ་རྒྱུས་ཐོནམ་ལས་བརྟེན་ཏེ་གིས་སྦེ་ཏེ་འདི་ལག་ལེན་འཐབ་མ་ཚུགས་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་རུང་རྒཔོ་གིས་སླབ་མིའི་ནང་རྒེད་འོག་གི་ཧོངས་ལས་དུར་ཁྲོད་ཀྱི་ས་གོ་སོ་སོ་ཅིག་འཚོལ་ནི་དཔའ་བཅམ་ཡོད་རུང་ཁོང་གིས་མནོ་དོ་བཟུམ་སྦེ་ཐོབ་མ་ཚུགས་ཟེར་ཨིན་མས། ང་བཅས་ཀྱི་ས་གོ་འདི་ད་ང་བཅས་སྤྱིར་བཏང་ཏེ་ད་ཕུན་ཚོགས་ཀྱི་རྒེད་འོག་གི་བར་ན་ལུ་ཡང་ང་བཅས་ངོས་འཛིན་འབད། དེ་ནང་ལུ་ཡང་ཏེ་ངལ་གསོ་མེད་པའི་གི་ཏེ་ང་བཅས་ཀྱིས་ཡི་གུ་ཐོབ་མ་ཚུགས། ཏེ་མི་སེར་ནང་ལས་དེ་ལས་དེ་སྦེ་ལུས་སོ་ཡི་ཟེར་ཞུ་ནི། ཏེ་དོ་རུང་ང་བཅས་ད་ མར་ཆུ་ཐང་མ་རྐྱབ་གེ་ཟེར་དེ་སྦེ་ཞུ་ནི་བྱུང་རུང་ཡང་མི་སེར་ཁོ་ར་ཁ་ཐུག་ལས་ཁས་ལེན་མ་འབད་བ་ལས་བརྟེན་ཏེ་གིས། ཏེ་ད་རེས་རྒེད་འོག་བདག་སྐྱོང་གིས་དུས་ཁྲལ་འདི་ག་ཅི་གི་དོན་ལུ་ལག་ལེན་འཐབ་པ་ཅིན་དྲག་ནི་མས་ག་བལྟ་ནིའི་དོན་ལུ་སྤུངས་བརྟན་ཆུ་རྒྱུན་འཛིན་གྲྭ་ཚང་དང་གཅིག་ཁར་བསྟུན་གྲོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་སྤུངས་བརྟན་ཆུ་རྒྱུན་འཛིན་གྲྭ་ཚང་གི་དབུ་འཛིན་གྱིས་དུས་ཅི་སྤྱི་ཟླ་ལྔ་པའི་ནང་སྤུངས་བརྟན་ཆུ་དང་རྩི་རང་སྟོད་དེ་ལས་གསེར་གྱི་ཐང་རྒེད་འོག་གསུམ་ལུ་ནང་པ་དང་ཧིན་དུ་གི་དུས་ཁྲལ་རེ་བུ་རི་ཆུ་ལུ་རྐྱབ་ནིའི་དོན་ལུ་མ་དངུལ་བགོ་བཀྲམ་འབད་དགོ་པའི་ཞུ་ཡིག་ཅིག་བཏང་ནུག། ཨིན་རུང་ད་ལྟོ་ཚུན་ཚོད་རྒེད་འོག་ཚུ་ལས་ལན་གསལ་ཅིག་ཐོབ་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དུས་ཅི་གི་རྒྱལ་ཡོངས་ན་གཞོན་དང་ཆུང་རིམ་གྱི་མཛོ་ཁལ་འགྲན་བསྡུར་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་མཛོ་ཁལ་སྦྱོང་བརྡར་ལྟེ་བ་ནང་ལུ་སྦེ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ཏེ་ཉིནམ་གསུམ་གྱི་འགྲན་བསྡུར་དེ་ནང་ལུ་རྫོང་ཁག་བཞི་གི་ནང་ལས་སློབ་ཕྲུག་60་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲན་བསྡུར་དེ་གིས་ན་གཞོན་ཚུ་ལུ་ཉམས་མྱོང་དང་སེམས་ཤུགས་བྱིན་ནི་གིས་མ་དོ་བར་རྒྱལ་ཁབ་ནང་ཡོད་པའི་མཛོ་ཁལ་གྱི་ཚོགས་ཕྲན་ཚུ་གི་བར་ན་འབྲེལ་བ་བཟོ་ནི་གི་དམིགས་ཡུལ་ཡང་བསྐྱེདཔ་ཨིན་མས། འགྲན་བསྡུར་འདི་ནང་བུམོ་24་དང་བུ་40་གིས་གྲལ་ཁར་གཏོགས་ཏེ་ཡོདཔ་ཨིན། ཁོང་ཆ་ཁྱབ་ཡང་དབང་འདུས་ཕོ་བྲང་དང་སྤ་རོ་ཧཱ་དང་ཐིམ་ཕུག་ལུ་ཡོད་པའི་མཛོ་ཁལ་གྱི་ཚོགས་ཕྲན་ཡོད་མི་ཚུ་ལས་ཨིན་མས། འབྲུག་མཛོ་ཁལ་ཚོགས་པ་གིས་འགྲན་བསྡུར་འདི་མཛོ་ཁལ་རྒྱུག་མི་ཚུ་གི་དོན་ལུ་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནིའི་གོ་སྐབས་ཀྱི་གཞི་བཟུམ་ཅིག་སྦེ་བརྩིཝ་ཨིན་མས། ཏེ་ནཱ་ང་བཅས་ནཱ་གནམ་མེད་ས་མེད་རྩིས་ར་མ་རྩིས་ཏེ་ཕྱི་ཁ་ལས་ཕར་ཨ་ནི་སྦེ་རྒྱུག་འབདཝ་ཕྱི་ཁ་ལས་ཕར་ཕྲང་ཕྲང་ས་ནཱ་ལས་ཕར་བཅའ་མར་གཏོགས་ཨ་ནི་འབདཝ་ད་ལུ་ཏེ་ཨ་ལུ་འདི་ཚུ་ལུ་ཕར་ཨ་ནི་ཉམས་མྱོང་འདི་ཚུ་མ་ཐོབ་པའི་གི་དཀའ་ངལ་ཨ་ནི་ཚུ་སྦོམ་འདུག་ལགས། ཏེ་ཨ་ནི་འབད་ནི་གིས་ལགས། ཏེ་ད་ང་བཅས་ཀྱི་དམིགས་ཡུལ་ཅིག་འདི་ལགས་ང་བཅས་ར་འབྲུག་རྒྱལ་ཁབ་ནང་ར་ལགས་ད་ཨ་ལུ་འདི་ཚུ་གི་ན་གཞོན་འདི་ཚུ་གི་དོན་ལས་ལོ་གཅིག་ནང་ལུ་ང་བཅས་ཀྱི་འགྲན་བསྡུར་ཨ་ནི་སྦེ་ད་ལྟོ་བཟུམ་སྦེ་ལགས་འགྲན་བསྡུར་ཚར་གསུམ་དེ་ཅིག་འདི་འབད་ར་འབད་ཨ་ནི་འབད་ར་འབད་ནི་སྦེ་ཨིན་ལགས། འགྲན་བསྡུར་འདི་ནང་གྲལ་ཁར་གཏོགས་མི་གཞོན་ཤོས་ར་སྐྱེས་ལོ་9་དང་རྒན་ཤོས་ར་སྐྱེས་ལོ་18་འབད་མི་ཨིན་མས། ཏེ་ཁོང་གྲལ་ཁར་གཏོགས་མི་ཚུ་ཡང་ལོ་ཚད་དང་བསྟུན་ན་གཞོན་དང་ཆུང་རིམ་དེ་ལས་ཆུང་ཤོས་ཟེར་དབྱེ་ཁག་བཟོ་སྟེ་ཡོདཔ་ཨིན་མས། ལས་རིམ་འདི་བཟུམ་ནང་བཅའ་མར་གཏོགསཔ་ད་ལུ་དང་པ་ཟེར་ད་ང་བཅས་འབྲུག་རྒྱལ་ཁབ་ནང་ལུ་བོག་སིང་རྩེ་ཚུགས་མི་བུམོ་ཨེམ་ཅིག་མེདཔ་ལས་ང་འབད་བ་ཅིན་ང་གིས་ཨ་ནི་བཟུམ་ལས་རིམ་འདི་ནང་བཅའ་མར་གཏོགས་སྦེ་བུམོ་འདི་ཚུ་ལུ་ཨ་ཙི་ཙི་བོག་སིང་རྩེ་ཚུགས་པའི་གི་སེམས་ཤུགས་བྱིན་ཚུགས་ནི་མས་ཟེར་ཞུ་དོ་ལགས། བོག་སིང་རྐྱབ་མི་འདི་ལགས་ང་ར་ལའིཕ་ཌིཕེནསི་འབད་ནི་གི་དོན་ལས་ཨིན་ལགས། དེ་ལས་བྷུ་ཊཱན་གྱི་དོན་ལས་གོལཌ་མེ་ཌལ་འབག་ནི་གི་དོན་ལས་ཨིན་ལགས། དེ་བཟུམ་གེམསི་ནང་ལུ་པར་ཊི་སི་པེཊ་འབད་བའི་ཨེགསི་པི་རི་ཡེནསི་འདི་ལའིཀ་རང་གིས་རང་ཌིཕེནསི་འབད་ནི་སྨོ་ལགས། ཨ་ནི་དང་དེ་ལས་རང་གི་ལྕོགས་གྲུབ་སྟོན་ཚུགས་ལགས། གཅིག་ལས་འབདན་རང་གིས་ཚར་གཅིག་འདི་ནང་བཅའ་མར་གཏོགས་ཚར་ཞིནམ་ལས་ད་ད་ལས་ཕར་ཀ་རི་ཡར་སྦེ་ར་འབག་དགོ་པའི་ཚོར་མས་ལགས། ག་ཅི་སྦེ་ཟེར་བ་ཅིན་ད་འདི་ནང་སྤྲོ་བ་སྐྱེས་ད་འདི་ནང་ད་སྦྱང་བ་ཧ་ལམ་འབད་འབད་ནི་དེ་གིས། འགྲན་བསྡུར་འདི་ཡང་འབྲུག་མཛོ་ཁལ་ཚོགས་པ་གིས་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བསམ་གྲུབ་ལྗོངས་མཁར་ལུ་ས་ཁའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་ཁའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སེམས་དགའ་སྟེ་འདུག། དུས་ཅི་གི་རྒྱལ་ཡོངས་ན་གཞོན་དང་ཆུང་རིམ་གྱི་མཛོ་ཁལ་འགྲན་བསྡུར་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་མཛོ་ཁལ་སྦྱོང་བརྡར་ལྟེ་བ་ནང་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་ཚེས་1་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་སྨན་བཟོ་ནི་དང་བསྟེན་ནི་ཁྱིམ་གསར་པའི་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་2་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་རབ་གནས་འབད་ནི་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྡོད་གནས་སྤོ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དུམ་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུ་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text the Snake to Court དེ་ལས་ཨོ་ལ་དང་ཨུ་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀེ་རེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐོན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་6པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔ་ཡི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཡོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་ཁེངས་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀེ་རེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ ང་ལུ་གསུང་ཅིག་བཏང་གེ་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གསོ་བའི་གནད་དོན་དང་འབྲེལ་བའི་གི་ལས་རིམ་ཅིག་ཕུལ་ནི་སྦེ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྦེ་གྲ་སྒྲིག་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཆེ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་སྤྱིར་བཏང་ཞི་གཡོགཔ་དགོངས་ཞུ་འབད་མི་གི་དཀའ་ངལ་འདི་ཚབས་ཆེན་སྦེ་ར་ཐོན་ཏེ་གི་སྦེ་ཡོད་ཟེར་ཞུ་ནི། དེ་ཚུ་གི་གྲལ་ཁ་ལས་གཅིག་འདི་ཨིན་པ་ཅིན་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་དགོངས་ཞུ་འབད་མི་འདི་ཨིནམ་ལས་བརྟེན་ཏེ་གི་སྦེ་ད་རིས་ང་རའི་ཁ་ཐུག་ལས་གནད་དོན་འདི་གདམ་ཁ་རྐྱབ་དགོ་མི་འདི་འདི་ཨིན་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་གསོ་བའི་བློན་པོ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རིས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་མི་རྗེ་ལུ་ཨ་ནི་ཅིག་ཞུ་ནི་སྦེ་ཨིན་ལགས། སྤྱིར་བཏང་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཞི་གཡོགཔ་དགོངས་ཞུ་འབད་མི་གི་ས་ཆ་ཡོད་པའི་གི་ཁར་ལུ་ཡང་ད་རེས་གསོ་བའི་གི་ལས་བྱེདཔ་འདི་ཚུ་ཡང་དགོངས་ཞུ་འབད་མི་འདི་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་4དང་ཚག་4 6དེ་ཅིག་ཨིན་པས་ཟེར། ཨ་ནི་འབདཝ་ད་གཞུང་དང་ལྷན་ཁག་གིས་དེ་ལུ་ཐུགས་ཀྱི་ས་ཆ་ཅིག་ག་དེ་སྦེ་བཞེས་དོ་ག་ཅིག་སྤྱིར་བཏང་གི་ཐུགས་འཆར་ཅིག་གསུང་བཀའ་དྲིན་བསྐྱང་། ལགས་ལགས་ལགས་ལགས། ད་རེས་དོགས་སེལ་གནང་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་དགོངས་ཞུ་འགྱོ་མི་གི་གནད་དོན་འདི་ཏེ་ང་བཅས་ར་རྒྱལ་ཡོངས་ཀྱི་ཚ་གྱང་བཟུམ་སྦེ་ར་ཡར་སོ་ཡི་ལགས། ད་ཨ་ནི་འབདཝ་ད་ལུ་ང་བཅས་གསོ་བའི་ལྷན་ཁག་ལུ་འདི་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཐོན་མི་འདི་རྩ་བ་ར་ག་ཅི་སྨོ་ཟེར་བ་ཅིན་གསོ་བའི་གི་ལས་བྱེདཔ་འདི་ཚུ་ག་ར་ད་སི་པེ་ཤ་ལའིཛཌ་ཕིལཌ་འབད་ནི་འདི་གིས་ལགས། ད་ནར་སེས་འདི་ཚུ་དེ་ཅིག་སྦེ་དགོངས་ཞུ་འགྱོཝ་ད་ཏེ་གཞན་ཁ་ལས་མར་ལས་འཚོལ་ཅིག་བཙུགས་མི་ཚུགས་པས་ལགས། ཏེ་ནར་སེས་ཕར་ལས་ཐོན་འོང་མི་འདི་ཚུ་ཡང་སློབ་གྲྭ་ནང་ལས་མཇུག་བསྡུ་འོང་མི་འདི་ཚུ་ཡང་གྱངས་ཁ་ཉུང་སུ་ཅིག་སྦེ། ཏེ་ད་ལྟོ་ཚུན་ཚོད་ཀྱི་རིང་ནང་ན་འབད་རུང་ཡང་ང་བཅས་ར་ཌོག་ཊར་འབད་རུང་འདྲ་ནརསི་འབད་རུང་འདྲ་ཨེཆ་ཨེ་འབད་རུང་འདྲ་ག་ར་ང་བཅས་ཀྱིས་ཨོལ་མོསཊ་100%ག་སློབ་གྲྭ་ནང་ལས་མཐར་འཁྱོལ་མི་འདི་ཚུ་ཧ་ལམ་བརྒྱ་ཆ་གཅིག་སྦེ་ར་ང་བཅས་ཀྱིས་ཏེ་གསོ་བའི་ལྷན་ཁག་ནང་ལས་ལེན་ཏེ་གི་སྦེ་ཡོད་པ་ལགས། ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ཀྱི་གནས་སྟངས་འདི་བལྟ་བ་ཅིན་ང་བཅས་ར་གཞུང་གཡོགཔ་ནང་ལུ་འབད་བ་ཅིན་ཏེ་དགོངས་ཞུ་འགྱོ་མི་འདི་ད་བརྒྱ་ཆ་ལས་འབད་བ་ཅིན་8.3དེ་ཅིག་ནང་མས་ལགས། ད་ང་བཅས་ར་གསོ་བའི་ལྷན་ཁག་ནང་ལུ་གསོ་བའི་གི་ལས་བྱེདཔ་ནང་ལུ་གཟིགས་པ་ཅིན་ཏེ་4.4དེ་ཅིག་མས། ད་འདི་གི་ནང་འཁོད་ནང་འཛུལ་ཏེ་གི་སྦེ་ཏེ་སྨན་ཁང་སྦེ་བལྟ་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྨན་ཁང་འདི་ཨིན་ལགས། རྒྱལ་ཡོངས་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་འདི་ནང་འབད་བ་ཅིན་ད་ཨ་ནི་ནང་ལས་འབད་བ་ཅིན་ད་2022དང་23གྱི་བར་ན་ཧ་ལམ་མི་ངོམ་209། དེ་ཅིག་དགོངས་ཞུ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལས་བརྒྱ་ཆ་ལས་བལྟ་བ་ཅིན་མང་ཤོས་ཅིག་ཏེ་ང་བཅས་ར་ནར་སེས་འདི་ཚུ་ལགས། ཨ་ནཱ་ལས་འགྱོ་སྟེ་ཡོད་ཟེར་འབད་ནི་སྦེ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གསོ་བའི་ལྷན་ཁག་ནང་ལུ་ཡང་ཏེ་ད་ལྟོ་གཅིག་འདི་ད་ཕྱི་ཁ་གི་ཨེགསི་པརཊ་འདི་ཚུ་གིས་སླབ་ད་འདི་གསོ་བའི་གི་དགོངས་ཞུ་འགྱོ་མི་འདི་ཨེ་ཊི་རི་ཤཱན་རེཊ་ཟེར་ཨིང་སྐད་ནང་སླབ་མི་ལགས། ཨ་ནི་འདི་10%་བརྒྱ་ཆ་10་དང་15་གི་བར་ན་འབད་བ་ཅིན་ཏེ་ང་བཅས་ཀྱིས་རི་པི་ལེསི་མེནཊ་ཟེར་ལགས། བདག་འཛིན་ཟེར་མས་ལགས། དེ་ནང་ཐོན་ནི་ལས་དེ་ལས་ཕྱི་ཁ་ལས་འབག་འོང་འབད་རུང་བཏུབ་ཟེར། ད་ཨ་ནི་བ་འདི་བརྒལ་བའི་སྒང་ལས་ཏེ་ཀི་རི་ཊི་ཀཱལ་སར་བི་སེས་ང་བཅས་ཀྱི་ཞབས་ཏོག་འདི་ཚུ་ཏེ་ད་ལ་ལུ་ཞབས་ཏོག་ཕུལ་མི་ཚུགས་ནི་མས་པ་ལགས། ཞབས་ཏོག་གུ་ཐོ་ཕོག་ནི་མས་པ་ལགས། བརྒྱ་ཆ་10་དང་15་གི་བར་ན་ལྷོད་པའི་སྒང་ལས་འདི་ཏེ་ཞབས་ཏོག་གུ་ཐོ་ཕོག་ནི་མས་ལགས། ད་ང་བཅས་ར་ལུ་འདི་ད་བརྒྱ་ཆ་ཨ་ནི་10་གུ་སྡོད་ནི་འདི་ང་བཅས་ལུ་འདི་ཨ་ནི་མིན་ནུག་པ་ལགས། ག་ཅི་སླབ་ན་ལགས། ཨ་ནི་ག་ཅི་ང་བཅས་ར་རྒྱལ་ཁབ་ནང་ལུ་ད་དཔེ་སྦེ་ཞུ་བ་ཅིན་ཌོག་ཊར་མཁས་མཆོག་བལྟ་བ་ཅིན་གྱངས་ཁ་རེ་རེ་ལས་བརྒལ་མེད་པ་ལགས། རེ་རེ་གཉིས་གཉིས་ལས་བརྒལ་མེད་ནི་འདི་གིས་ཁོང་དགོངས་ཞུ་འགྱོ་བའི་སྒང་ལས་དེ་ལས་ཞབས་ཏོག་ཕུལ་མི་ར་མི་འོང་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་ཞབས་ཏོག་འདི་ཀམ་པི་ལིཊ་ལི་ཐོ་ཕོགཔ་མས་ལགས། ད་ཨ་ནི་འབདཝ་ད་ང་བཅས་ལུ་རེ་རེ་གཉིས་གཉིས་ལས་བརྒལ་གྱངས་ཁ་ར་ཉུང་སུ་འབད་ནི་འདི་གིས་ཏེ་གནམ་མེད་ས་མེད་ཏེ་ད་རེས་ཚ་གྱང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཚ་གྱང་འདི་ཡོདཔ་སྦེ་གསུངམ་ཨིན་པས་ཟེར་ད་ལགས། ཨ་ནི་འབདཝ་ད་གཅིག་འདི་གསོ་བའི་ལྷན་ཁག་གི་ཁ་ཐུག་ལས་དབྱེ་ཞིབ་ཅིག་ག་དེ་སྦེ་གནང་ཡི་ག་ཟེར་ལགས། སྤྱིར་བཏང་གསོ་བའི་གི་ལས་བྱེདཔ་ཚུ་དགོངས་ཞུ་འབད་མི་གི་ནང་ལས་ད་རེས་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་མང་ཤོས་ཤོས་ཅིག་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་འབདཝ་ད་ཞབས་ཏོག་གི་རིམ་པ་འདི་ཚུ་ཡོངས་སུ་རྫོགས་སྦེ་ཕུལ་ས་གི་ས་གོ་འདི་ནཱ་ལས་འབདཝ་ད་དེ་གིས་ཞབས་ཏོག་ལུ་ཧེང་སྐལ་ཐོ་ཕོག་པའི་གི་ཉེན་ཁ་འདུག་ཟེར། ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གིས་སྦེ་དགོངས་ཞུ་འབདཝ་ཨིན་ན་ཟེར་མི་ཅིག་མཁྱེན་ནི་གི་དུས་ཚོད་རན་ཆི་འདུག་ཟེར་ལགས། དེ་ཅིག་ག་ཅི་ཟེར་དོ། ལགས། སོ་ཨ་ནི་འབདཝ་ད་ལུ་ང་བཅས་ད་རེས་རྒྱལ་ཡོངས་སྨན་ཁང་ནང་ལས་འགྱོ་མི་གི་དབྱེ་ཞིབ་ཆུང་ཀུ་ཅིག་འབདཝ་ད་ལུ་ད་མང་ཤོས་འགྱོ་མི་འདི་ཏེ་ནཱ་ལས་རྒྱལ་ཡོངས་སྨན་ཁང་ནང་ལས་འགྱོ་མི་འདི་སྟབས་འདི་ནཱ་སྡོད་མི་འདི་ཚུ་དེ་འབདཝ་ལགས། ལགས། ག་ཅི་ཟེར་བ་ཅིན་ཕྱི་ཁར་འགྱོ་བའི་སྒང་ལས་པཱསི་པོརཊ་ལེན་དགོ་པས། དེ་ལས་ག་རི་གི་ཌ་རའི་ཝིང་ལའི་སེནསི་ཨེག་ཛམ་རྐྱབ་དགོ་པས། IELTS ཨེག་ཛམ་རྐྱབ་དགོ་པས། ཏེ་ཨ་ནི་འདི་ག་ར་ཆ་ཚང་སྦེ་ནཱ་ཐིམ་ཕུག་ལུ་ཡོད་ནི་འདི་གིས་ཏེ་ནཱ་ཐིམ་ཕུག་འདི་གི་ཏེ་སྟབས་འགྱོ་ནི་གི་དོན་ལས་འདི་སྟབས་འདི་ནཱ་ལས་དེ་འབདཝ་ལགས། ཨ་ནི་འབད་ནི་འདི་གིས་མང་སུ་ཅིག་ནཱ་ལས་འགྱོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འཆར་གཞི་གུ་ལྷོདཔ་ད་ལུ་ད་ང་བཅས་ལྷན་ཁག་གིས་ག་ཅི་འབད་དོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་ནང་ལུ་ག་དེམ་ཅིག་འགྱོ་དེས་ག་འདི་ང་བཅས་ཀྱིས་ད་ཧ་ལམ་ཟླཝ་རེ་རེ་ནང་ཚར་རེ་བལྟ་དོ་ལགས། ལགས། བལྟ་ཞིནམ་ལས་དེ་ལས་ད་གཞན་ཁ་ལས་ནཱ་རྒྱལ་ཡོངས་སྨན་ཁང་ནང་རྒྱལ་ཡོངས་སྨན་ཁང་གི་ཞབས་ཏོག་འདི་ཐོ་མ་ཕོག་ནི་གི་དོན་ལས་ནཱ་གིས་གསུངས་དོ་བཟུམ་སྦེ་ད་རྒྱལ་ཡོངས་སྨན་ཁང་ཟེར་བའི་སྒང་ལས་ཏེ་ད་སྨན་ནདཔ་ག་ར་ནཱ་ར་བལྟ་དགོ་པ་ལགས་མང་ཤོས་ཅིག། ལགས། ཨ་ནི་འབདཝ་ད་ནཱ་གི་ཞབས་ཏོག་ལུ་ཐོ་མ་ཕོག་ནི་གི་དོན་ལས་ཏེ་ཨིང་སྐད་ནང་འབད་བ་ཅིན་རི་མོ་བི་ལའི་ཛེ་ཤཱན་ཟེར་ཕྱི་ཁ་གི་འདི་ཚུ་ཏེ་ནཱ་ལེན་དང་པ་ཤོརཊ་ཊརམ་ལགས། དེ་ལས་ད་དེ་འཕྲོ་ལས་འབད་ནི་གི་འཆར་གཞི་འདི་ལགས། ལགས། དེ་ལས་གཉིས་པ་འདི་དགོངས་ཞུ་འགྱོ་མི་འདི་ཚུ་ལགས། དགོངས་ཞུ་འགྱོ་མི་འདི་ཚུ་ཡང་ག་ར་ད་ང་བཅས་ཀྱིས་ཐོ་བཀོད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་དགོངས་ཞུ་འགྱོ་མི་འདི་ཚུ་ཡང་ཏེ་ད་ཐོ་བཀོད་ཞིནམ་ལས་ཏེ་ཁོང་ལོག་ལེན་ནི་སྦེ་ལགས་ཀོན་ཊེཀ་ནང་། ལགས། སྨོ་ལགས། ད་ཨ་རྟག་བཟུམ་སྦེ་ཕྱི་ཁ་ལས་ཕར་ལཱ་མེད་པར་གསོ་བའི་གི་ལས་བྱེདཔ་ལཱ་མེད་པར་འདི་མེད་པ་ལགས་ག་ད་ལྟོ། ལགས། ང་བཅས་ར་རྒྱལ་ཁབ་ནང་མ་པ་ལས་ར་ཤོར་ཊེཇ་ཡོད་ནི་འདི་གིས་ལགས། ད་ཨ་ནི་འབད་ནི་འདི་གིས་ཏེ་པ་རའི་ཝེཊ་ནང་ལུ་ཡོད་མི་འདི་ཚུ་ཡང་ཏེ་ང་བཅས་ཀྱིས་ག་ར་ཐོ་བཀོད་སྦེ་ཏེ་ཀོན་ཊེཀ་ནང་ལེན་ནི་སྦེ་ལགས། ལགས། ཏེ་བཞི་པ་འདི་ཏེ་དེ་ཅིག་སྦེ་གཞན་ཁ་ལས་ཕར་ལཱ་ཅིག་ཉུང་སུ་ཅིག་སྦེ་ནདཔ་གནམ་མེད་ས་མེད་མེད་པ་ཅིན་ཏེ་ཁོང་གིས་ཁོང་འདི་ཚུ་ཡང་ཏེ་ནཱ་རི་མོ་བི་ལའིཛ་འབད་དེ་རྒྱལ་ཡོངས་སྨན་ཁང་ནང་བསྐྱལ་ནི་གི་ཏེ་ཐབས་ཤེས་འདི་ཚུ་སྟོན་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ད་ཡུན་ཐུང་ཀུ་ཅིག་གི་ཐབས་ཤེས་ལགས། ད་དུས་ཡུན་ཤུལ་ལས་ལོང་ཊརམ་ཨིང་སྐད་ནང་འབད་བ་ཅིན་ཤུལ་ལས་རང་གི་སཱས་ཊེ་ནེ་བཱལ་སྨོ་ལགས། ལགས། ཨིན་ཊར་ཝེན་ཤཱན་འདི་ག་ཅི་དགོཔ་སྨོ་ཟེར་བ་ཅིན་ཏེ་རང་གིས་ནཱ་ལས་སྟོན་དགོ་པས་ལགས། སྨོ་ལགས། མི་ར་འབད་རུང་གྱངས་ཁ་ར་འབད་རུང་ང་བཅས་ར་ནཱ་ལས་སྟོན་དགོ་པས་ལགས། ད་ལྟོ་ང་བཅས་ཀྱི་ཌོག་ཊར་ཚུ་ཚུ་མང་ཤོས་ཅིག་ཕྱི་ཁར་འབདཝ་ཨིན་ལགས་སྦྱོང་བརྡར། ལགས། ཕྱི་ཁར་འབད་བའི་སྒང་ལས་ཕྱི་ཁ་ལུ་ཡང་ང་བཅས་ཀྱིས་གཏང་གེ་ཟེར་བ་ཅིན་མི་ཐོབ་ལགས། སིཊ་འདི་རོགས་ཀོ་ཊ་ཟེར་ཐོབ་ལམ་ཅིག་ཡོད་པ་ལགས། ད་རྒྱལ་ཁབ་འབད་བའི་སྒང་ལས་ད་དཔེར་ན་ང་བཅས་རྒྱ་གར་གཞུང་གི་མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཀོ་ཊ་འབད་དོ་ཅིག་ཡོད་ལགས། ལགས། ཏེ་གཅིག་ལས་བརྒལ་བཏང་མི་ཆོག་པས་པ་ལགས། ད་ང་བཅས་ཀྱིས་བཏང་ནི་ཟེར་རུང་ཡང་ཐབས་ལམ་ར་མིན་འདུག། བཏང་སའི་ས་གོ་ར་མིན་འདུག། སོ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གཙུག་སྡེ་འགོ་བཙུགས་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབད་ནི་འདི་གིས་ཌོག་ཊར་གྱི་སྦྱོང་བརྡར་འབད་སའི་གི་གཙུག་སྡེ་འདི་ནཱ་འགོ་བཙུགས་དགོ་པས་སྨོ་ཤིག་ལགས། གཉིས་པ་འདི་ད་ང་བཅས་ཀྱི་ད་ལྟོ་ནར་སིང་གི་སྦྱོང་བརྡར་འབད་སའི་གི་ས་གོ་གསུམ་ཡོད་ལགས། ཏེ་པ་རའི་ཝེཊ་སྦེ་སྒེར་གྱི་སྦེ་གཉིས་ཡོད། ལགས། དེ་ལས་ང་བཅས་ར་གཞུང་གི་སྦེ་གཅིག་ཡོད་ལགས། ད་ཨ་ནི་ནང་ལུ་ཏེ་སྔོན་མ་འབད་བ་ཅིན་ཏེ་25་དེ་ཅིག་ལེནམ་མས་ལགས། ད་རིས་ཨོལ་མོསཊ་སི་ཊུ་ཌེནཊ་100་སྦེ་ལེན་དོ་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་ནང་ལུ་ཡང་ང་བཅས་ཀྱིས་སྦྱོང་བརྡར་མང་ཤོས་ཅིག་འབད་མ་ཚུགས་པ་ཅིན་ཏེ་ཤུལ་ལས་སཔ་ལའི་སའིཌ་ནང་མི་ར་མིན་ནུག་པ་ཏེ་ལགས། ལགས། ཨ་ནི་འདི་ཚུ་ཡང་ཏེ་ཐབས་ལམ་འདི་ཚུ་ག་ར་ད་ལྟོ་སྟོན་ཏེ་ར་ཡོད་ཟེར་ཞུ་ནི་སྦེ་ཨིན། ལགས་ལགས། ད་ ད་ད་ལྟོ་ཐབས་ལམ་སྟོན་དོ་ཟེརཝ་ད་ཧེ་མ་ཐབས་ལམ་མ་སྟོནམ་འདྲས་མནོ་བའི་གི་དོགས་པ་ཡང་བཞེས་ནི་མས་ཟེར། ད་གསོ་བའི་ལས་བྱེདཔ་ཚུ་སྤྱིར་བཏང་གི་ཐོབ་ལམ་གྱི་རིམ་པ་ལས་བྱེད་ཚུགས་པ་ཅིན་ཞི་གཡོགཔ་སྤྱིར་བཏང་ལས་བྱེདཔ་ད་ཁོང་དྲག་ཟེར་ལགས། སློབ་དཔོན་འབད་ནི་མིན་འདུག། གསོ་བའི་གི་ལས་བྱེདཔ་ཚུ་འབད་ནི་མིན་འདུག། དེ་འབདཝ་ད་ད་རེས་དགོངས་ཞུ་འབད་མི་གི་དཀའ་ངལ་འདི་ཚབས་ཆེ་ཏོག་ཏོ་སྦེ་ཡོདཔ་སྦེ་བརྩི་དགོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ད་ཅི་མི་རྗེ་གི་ཁ་ཐུག་ལས་གསོ་བའི་གི་ལས་བྱེདཔ་ཅིག་དགོངསམ་ཞུ་བ་ཅིན་འདི་གིས་ཚང་མ་འདི་ག་ཡོད་ས་ལས་ཕར་འཚོལ་སྦེ་བཙུགས་པ་འདི་གིས་ཞབས་ཏོག་སྤྲོད་མི་ཚུགས་པས་གསུངས་གནང་སྟེ་འདི་དེ་སྦེ་ར་ཨིན་སྨོ་ཟེར་ལགས། ཨ་ནི་འབདཝ་ད་ཧེ་མ་སྟོན་མི་གི་ཐབས་ལམ་དང་ད་རེས་ཐབས་ལམ་གསརཔ་སྟོན་མི་གཉིས་ཀྱི་བར་ན་ཁྱད་པར་ཅིག་ཐོན་འོང་ག་ཟེར་ང་ར་གི་དོགས་པ་འདི་སེལ་གནང་ཟེར། ད་ད་རེས་ཐབས་ལམ་གསརཔ་སྟོན་མི་ནང་ལས་ཏེ་གཅིག་འདི་ད་ཁོང་གི་ཐོབ་ལམ་འདི་ཡར་སེང་སྦེ་སྨོ་ཤིག་ལགས། ནཱ་གིས་ག་དེ་ཅིག་མཁྱེན་ལགས། ད་དེ་ལས་གཉིས་པ་འདི་ཏེ་ད་རེས་ང་བཅས་ཀྱིས་ད་ཁོང་ལུ་སི་ཀོ་ལར་ཤིབ་བྱིན་ནི་གི་ལགས། དཔེ་ཆ་ལྟ་ནི་གི་ཨཔ་གྲེཌ་འབད་ནི་གི་ལགས། ཁོང་གི་ཨ་ནི་སི་ཀོ་ལར་ཤིབ་ཀྱི་ཐབས་ལམ་ཡང་སྟོན་ཏེ་ར་ཡོད་ལགས། གསུམ་པ་འདི་ད་ཅི་ང་སླབ་དོ་བཟུམ་སྦེ་སྔོན་མ་འབད་བ་ཅིན་པ་རའི་ཝེཊ་སེཀ་ཊརསི་ནང་ཨིན་ཊེཀ་འདི་ར་གནམ་མེད་ས་མེད་མིན་འདུག་པ་ལགས། ཨ་ལུ་གནམ་མེད་ས་མེད་ལེན་ནི་ར་མིན་འདུག་པ་ལགས། ཨ་ལུ་གོ་སྐབས་ལེན་སིཊ་ར་མིན་འདུག་པ་ལགས། ད་ཨ་ནི་འདི་བརྒྱ་ཆ་ལས་བརྒྱ་ཆ་ཡར་སེང་སྦེ་ཡོད་པ་ལགས། ད་ཨ་ནི་གིས་ད་ལྟོ་འཕྲལ་ར་ང་བཅས་ལུ་ཕན་ཐོགས་ག་ཟེར་བ་ཅིན་མི་ཐོགས་སྨོ་ཤིག་ལགས། ལོ་གསུམ་དང་བཞི་གི་བར་ན་འདི་ཏེ་དཔེ་ཆ་ར་ལྟ་དགོ་པ་ཏེ་ལགས། ད་ཨ་ནི་འབདཝ་ད་ལུ་དེ་འབདཝ་ཤུལ་ལས་མ་འོངས་པ་ནང་འདི་ཏེ་ང་བཅས་ར་གི་ནང་ལས་ར་ཐོན་ནི་མས་པ་ལགས། ཧ་ལམ་ཅིག་ལམ་ཅིག་ལགས། ཏེ་ད་ལྟོ་འདི་ང་བཅས་ཀྱིས་ཨེག་སེསི་ར་མེད་པ་ལགས། ང་བཅས་ཀྱིས་ད་དཔེར་ན་དཔེ་སྦེ་ཞུ་བ་ཅིན་ད་ང་བཅས་ཀྱིས་ད་ལྟོ་ད་333དེ་ཅིག་དགོ་པས་ལགས། ང་བཅས་ཀྱིས་ད་ནེགསིཊ་ཕིསི་ཀཱལ་ཡར་ནང་སྨོ་ལགས། ནར་སེསི། ཨིན་མས་ག་ལགས། ད་ནཱ་ཡུ་ནི་ཝར་སི་ཊི་སློབ་གྲྭ་གསུམ་ནང་ལས་ག་དེམ་ཅིག་ཐོནམ་མས་ཟེར་བ་ཅིན་159དེ་ཅིག་ལས་བརྒལ་མི་ཐོནམ་མས་ལགས། སྨོ་ཤིག། ག་ཅི་སྨོ་ཟེར་བ་ཅིན་རུང་སྔོན་མ་འདི་ཨ་ལུ་25ལས་བརྒལ་མ་ལེནམ་མས་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ཕི་ནང་ལུ་ད་རེས་ཀྱི་འཆར་གཞི་གི་ཕར་ཨིན་ཀི་རིསི་འབད་ནི་གི་ཨིན་ཊེཀ་ཨིན་ཀི་རིསི་འབད་ནི་གི་འཆར་གཞི་འདི་གིས་ཏེ་ནངས་པ་གནངས་ཚེ་ལོ་བཞི་ལྔ་དེ་ཅིག་ནང་གནམ་མེད་ས་མེད་ཕན་པ་སྦོམ་སྦེ་ཐོན་ནི་མས་པ་ལགས། དེ་སྒང་ལས་ལང་ཚུགས་ནི་མས་པ་ལགས། རང་མགོ་རང་འདྲོངས་འོང་ནི་མས་པ་ལགས། ཏེ་ཡོན་ཏན་གྱི་ཏེ་གནས་སྐབས་ཅིག་འདི་ཨ་ནི་མས་པ་ལགས། ལགས་ལགས། ད་ཅི་ལོག་ཅིག་ཁ་ལས་ང་བཅས་ར་དགོངས་ཞུ་འབད་མི་འདི་མང་ཤོས་ཅིག་སྨན་གཡོགཔ་ཨིན་པས། ད་སྙན་ཞུ་ནང་དེ་སྦེ་འདུག་ཟེར་ལགས། ལོག་ཅིག་ཁ་ལས་སྤྱི་ལོ་2026གི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་སྨན་གཡོགཔ་གི་དགོས་མཁོ་འདི་3100དེ་ཅིག་ཨིན་པས་ཟེར། ད་རེས་1500དེ་ཅིག་ཡོད་ས་ལས་ལོག་ལྟབ་རྐྱབ་སྟེ་གི་སྦེ་ཨིན་པས་ཟེར། མ་གཞི་གཞུང་གི་ཁ་ཐུག་ལས་ཐབས་ལམ་ཅིག་འདི་ཧེ་མ་20 25 ལྔ་དེ་རེ་ལེན་ས་ལས་ད་རེས་50 60སྦེ་སྨན་གཡོགཔ་གི་སྦྱོང་བརྡར་སྤེལ་ཁང་དེ་ཚུ་ནང་ལུ་ཏེ་གྱངས་ཁ་ཡར་སེང་རྐྱབ་སྟེ་གི་སྦེ་གནང་ནུག་ཟེར། ད་རེས་གསོ་བའི་གི་ལས་བྱེདཔ་དགོངས་ཞུ་འབད་མི་གི་གནས་སྟངས་ཅིག་བལྟ་འབད་བ་ཅིན་ཐབས་ལམ་འདི་བཏོན་མི་འདི་གིས་སྤྱི་ལོ་2026གི་ནང་འཁོད་ནང་ལུ་གྱངས་ཁ་དེ་སྦེ་དགོས་མཁོ་བཀོད་མི་འདི་འགྲུབ་ཚུགས་ནི་བཟུམ་སྦེ་གཟིགསཔ་མས་ག་ཟེར་ལགས། ད་ནི་གྱངས་ཁ་འདི་གིས་ད་ད་རེས་བཟུམ་ཅིག་གི་དཀའ་ངལ་འདི་མི་འོང་ཟེར་མནོཝ་མས་ལགས། ད་འདི་གི་ཐབས་ལམ་འདི་ཏེ་ད་མ་པ་ལས་བཏང་ནི་མེདཔ་བཟོ་དགོ་པས་ཡང་སྨོ་ཤིག་ལགས། འགྱོ་མི་གིས་རུང་མ་པ་ལས་འགྱོ་སྟེ་སྡོད་འོང་སྨོ་ཤིག་ལགས། ད་འདི་མ་པ་ལས་འགྱོ་ནི་མེདཔ་བཟོ་དགོ་པ་ཅིན་ཏེ་བཀག་དགོ་པས་ལགས། འདི་བཀག་པ་ང་བཅས་ལུ་དབང་ཚད་མིན་འདུག་སྨོ་ཤིག་ལགས། ཏེ་འགྱོ་མི་གིས་ཏེ་འགྱོ་སྟེ་ར་སྡོད་འོང་ཟེར་མནོཝ་མས་ལགས། དེ་འབདཝ་ལུ་ཨེཊ་ལིསཊ་ང་བཅས་ཀྱིས་མར་ལས་པྲོ་ཌག་ཤཱན་ཅིག་ལེགས་ཤོམ་སྦེ་ཨིན་ཀི་རིསི་འབད་ཚུགས་པ་ཅིན་དེ་ལས་ནཱ་ལུ་ང་བཅས་ར་རྒྱལ་ཁབ་ནང་ལུ་ར་ཏེ་གོ་སྐབས་མང་ཤོས་ཅིག་བྱིན་ཚུགས་པ་ཅིན་སི་པེ་ཤ་ལའི་ཟེ་ཤཱན་གྱི་གོ་སྐབས་སྨོ་ལགས། ད་རེས་ནརསི་སྦེ་འོང་པ་ཅིན་ཏེ་ནངས་པ་གནངས་ཚེ་མཱསི་ཊརསི་རྐྱབ་ནི་ཅིག། ད་སྔོན་མ་ནརསི་སྦེ་འཛུལཝ་ད་ཁོང་མང་ཤོས་ཅིག་ཌིཔ་ལོ་མ་རྐྱབ་སྦེ་འཛུལ་ཡི་ལགས། ད་ཌིཔ་ལོ་མ་རྐྱབ་མི་འདི་ཚུ་ལུ་ཏེ་ཤེས་ཡོན་ཡར་འབད་ནི་གི་དོན་ལས་བེ་ཅེ་ལརསི་རྐྱབ་ནི་ཅིག། བེ་ཅེ་ལརསི་རྐྱབ་མི་འདི་ཚུ་ལུ་མཱསི་ཊརསི་གི་གོ་སྐབས་ཅིག་བྱིན་སྦེ་ཏེ་ཐབས་ལམ་མང་ཤོས་མ་འདྲཝ་མ་འདྲཝ་རྒྱགས་ཚད་སྟོན་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ད་དངུལ་ཕོགས་འདི་གིས་རྐྱངམ་ཅིག་འབད་བ་ཅིན་འདི་ཏེ་ཨོསི་ཊྲེ་ལི་ཡ་དང་ང་བཅས་ནཱ་འདི་ཏེ་ཀོམ་པི་ཊི་ར་འབད་མི་ཚུགས་ལགས། ལགས་ལགས། ཅིག་འདི་གསོ་བའི་ལས་བྱེདཔ་འདི་ཚུ་ལུ་ལཱ་འགན་འདི་ཚུ་ཡང་ཅིན་སྙོམས་ཏོག་ཏོ་མེད་པའི་གི་ཚོར་སྣང་ཅིག་བྱུང་ཡི་ཟེར། ག་ཅི་སྨོ་ཟེར་བ་ཅིན་འདས་པའི་གི་ལོ་གསུམ་དང་བཞི་གི་ནང་འཁོད་ནང་ལུ་སྨན་གཡོགཔ་གི་གྱངས་ཁ་ར་370ལྷགཔ་ཅིག་དགོངསམ་ཞུ་ནུག་ཟེར། ཏེ་དང་ཤ་བཟུམ་མའི་གི་གསུང་ཅིག་ཉན་བལྟ་བ་ཅིན་དུས་ཅི་ལོ་འགོ་བཙུགསཔ་ད་ལུ་ཉིནམ་11གི་ནང་འཁོད་ནང་ལུ་སྨན་གཡོགཔ་ཡོདཔ་ཅིག་15དེ་ཅིག་གསོ་བའི་ལས་བྱེདཔ་15དེ་ཅིག་དགོངས་ཞུ་འབད་ནུག་ཟེར་མི་ཚུ་ཉིནམ་གཅིག་གི་ནང་འཁོད་ནང་ར་ཨ་ནེམ་ཅིག་དགོངས་ཞུ་འབད་འབདཝ་ད་ལུ་ཡང་ཅིན་འཛིན་སྐྱོང་གི་ནང་ར་སྟབས་མ་བདེཝ་ཅིག་ཡོདཔ་ཏེ་ཟེར། ཡང་ཅིན་ལཱ་འགན་ལས་བརྟེན་ཏེ་གིས་སྦེ་ར་ཁོང་ལུ་སེམས་ཤུགས་ཉམས་པའི་གི་ཚོར་སྣང་ཅིག་རྟགས་མཚན་ཅིག་དེ་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ནང་འཁོད་ནང་ལུ་བདེ་སྒྲིག་འབད་མ་ཚུགས་པའི་གི་གནས་སྟངས་རེ་མེད་ག་ཟེར་ལགས། ལགས་ལགས། ད་ལཱ་གི་ཨ་ནི་ནང་འདི་ད་གཞན་ཁར་དང་ང་བཅས་གསོ་བའི་གི་ཞབས་ཏོག་སྨན་ཁང་ནང་ལུ་འདི་མི་འདྲ་ཟེར་ཞུ་ནི་སྦེ་ཨིན་ལགས། དཔེར་ན་ད་རེས་རྒྱལ་སྤྱི་ནང་ལུ་ད་རྒྱལ་ཡོངས་སྨན་ཁང་ནང་འབད་བ་ཅིན་ནརསི་འདི་དྲོ་པ་གི་ཤིཕཊ་ནང་ལུ་འོང་པ་ཅིན་ལགས། དྲོ་པ་གི་ཤིཕཊ་འདི་ནང་འོང་པ་ཅིན་མོ་རའི་གི་ད་དཔེར་ན་བ་ཛ་8ལས་ བ་ཛ་གསུམ་ཚུན་ཚོད་འོང་པ་ཅིན་བ་ཛ་བརྒྱད་ལས་བ་ཛ་གསུམ་ནང་ལཱ་འབད་ཚརཝ་ཅིག་དེ་ལས་ནེགསིཊ་ཤིཕཊ་འདི་འོངམ་ཅིག་རོགས་ཅིག་འདི་གིས་འབག་ནི་འོང་པ་ལགས། ཏེ་ཨ་ནི་འབདཝ་ད་ལུ་སྨན་ཁང་ནང་ལུ་འདི་ཨོ་ཝར་ཊའིམ་སྦེ་སྡོད་སྦེ་ལཱ་འབད་ནི་འདི་མེད་པ་ལགས། ཨ་ནི་སིསི་ཊམ་ར་མེད་པ་ལགས། ཏེ་རང་གིས་འབད་མི་གི་ཨ་ཝར་འདི་རྐྱངམ་ཅིག་གྷན་ཊ་འདི་རྐྱངམ་ཅིག་མ་གཏོགས་ཅིག་ད་འདི་ནང་ལུ་སྨོ་ད་བ་ཛ་གསུམ་ལུ་འགྱོ་དགོ་ནི་ཟེར་བའི་སྒང་ལས་བ་ཛ་གསུམ་ལས་ང་བ་ཛ་ལྔ་ཚུན་ཚོད་སྡོད་ཡི། ད་རིས་ནདཔ་མང་སོང་ནུག། བ་ཛ་10ཚུན་ཚོད་སྡོད་ཡི་ཟེར་ཨ་ནི་འདི་གོ་སྐབས་ར་མེད་ཟེར་ཞུ་ནི་སྦེ་ཨིན་ལགས། ལཱ་གི་འགན་ཁུར་ལས་བརྟེན་ཏེ་གིས་སྦེ། རང་གི་ལཱ་འདི་རང་གི་ལཱ་གི་དུས་ཚོད་འདི་ལགས། དུས་ཚོད་འདི་སེམ་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། མ་ག་ལགས། སོ་ད་རིས་རོགས་མར་འགྱོ་དགོ་མི་འདི་ཏེ་མར་གྱི་གནས་སྟངས་ཚར་ཅིག་བལྟ་དགོ་པས་ལགས། མར་གྱི་གནས་སྟངས་ནང་ད་ལྟོ་ད་ནརསི་འབད་བ་ཅིན་ཏེ་མར་ཨེཇ་ཀེར་ལུ་ཨ་མེན་ན་ལཱ་འགྱོ་བ་ཐོབ་པས་སྨོ་ལགས། ལཱ་ཅིག་ཐོབ་པས། དེ་ལས་དངུལ་ཕོགས་འདི་ནཱ་ལས་ལོག་ལྟབ་གསུམ་ལྟབ་ཀྱིས་མར་དྲག་པས་སྨོ་ཤིག་ལགས། ད་ཨ་ནི་འབདཝ་ད་མང་ཤོས་ཅིག་ཨ་ནི་ལུ་བལྟ་སྟེ་གིས་སྦེ་འགྱོཝ་མས་པ་ལགས། ལགས་ལགས། ད་ཅི་གསོ་བའི་ལས་བྱེདཔ་ནཱ་ལས་དགོངས་ཞུ་རུང་ཕྱི་རྒྱལ་ཁབ་གཞན་ཁ་ལས་ཕར་འགྱོ་མི་ཚུ་ལཱ་ཡང་འཇམ་ཏོག་ཏོ་སྦེ་ཐོབ་པས། དེ་གི་ནང་དོན་འདི་ལས་ད་རིས་ནཱ་ཐོབ་མི་གི་ཐོབ་ལམ་ལས་ཕྱདཔ་ད་ལོག་ལྟབ་གསུམ་ལྟབ་རྐྱབ་སྟེ་གིས་སྦེ་ཐོབ་འདྲཝ་ཅིག་འབད་བ་ཅིན་ད་ལས་ཕར་ཡང་དགོངས་ཞུ་གནམ་མེད་ས་མེད་འགྱོ་བའི་གི་ཉེན་ཁ་ཅིག་མཐོངམ་མས་ཟེར། དེ་ཡང་ད་རིས་ཨིན་དུས་ད་རིས་གསོ་བའི་གི་ཞབས་ཏོག་འདི་ཚུ་ལུ་མི་མང་གིས་ཞབས་ཏོག་ཕུལ་འབདཝ་ད་ཐོ་ཕོགཔ་ལས་བརྟེན་ཏེ་གིས་སྦེ་དེ་འཕྲོ་ལས་ཐབས་ལམ་སྟོན་དགོཔ་ཅིག་སྦེ་མི་གཟིགས་པས་ག་ཟེར། ལགས་ལགས། ད་དེ་འཕྲོ་ལས་ཀྱི་ཐབས་ལམ་འདི་ཨ་ནི་ཨིན་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ད་མར་ལས་སཔ་ལའི་སའིཌ་ནང་ལས་ལི་མི་ཊེཌ་མས་སྨོ་ཤིག་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་སློབ་གྲྭ་ནང་ལས་མཐར་འཁྱོལ་མི་འདི་གྱངས་ཁ་ཆོདཔ་ཅིག་ལས་བརྒལ་མིན་འདུག་སྨོ་ཤིག་ལགས། ད་ཕར་ཞབས་ཏོག་འདི་མ་པ་ལས་ཕུལ་དགོ་པས་སྨོ་ཤིག་ལགས། ཞབས་ཏོག་འདི་ཕུལ་བའི་སྒང་ལས་ཏེ་ཕྱི་ཁ་ལས་ལེན་འཁྱིད་འོང་དགོ་པས་ལགས། སྨོ་ཤིག། ད་ཕྱི་ཁ་ལས་ལེན་འཁྱིད་པའི་སྒང་ལས་དེ་ལས་ཕར་གཡུས་ཁ་ལས་ཕར་ཆད་ནི་ཡོད་ལགས། སྨོ་ཤིག་ལགས། ཏེ་རྒྱལ་ཡོངས་སྨན་ཁང་ནང་བསྐྱལ་དགོ་པས་པ། ཏེ་ག་ཅི་སྨོ་ཟེར་བ་ཅིན་ནདཔ་མང་ཤོས་ཅིག་སྨན་ཁང་ནང་ཡོད་ནི་འདི་གིས་སྨོ་ཤིག་ལགས། ད་ཨ་ནི་སྦེ་འབད་བའི་སྒང་ལས་ད་ཨ་ནི་འདི་ཨ་ནི་ཚ་གྱང་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ནཱ་ལས་ད་རིས་གསོ་བའི་གི་ལས་བྱེདཔ་ལུ་མ་པ་དངུལ་ཕོགས་ཀྱི་ཐོག་ལས་འདི་ཏེ་གཞན་ཁ་དང་འཁྲིལ་བ་ཅིན་གཞན་ཁ་བལྟ་བ་ཅིན་འདི་ལེགས་ཤོམ་སྦེ་ར་ཕུལ་ཏེ་ཡོད་ལགས་སྨོ། གཞན་གཞུང་གཡོགཔ་འདི་ཚུ་དང་ཕྱདཔ་ད་འདི་ད་རིས་ཊི་ཅརསི་འདི་ཚུ་སློབ་གྲྭ་ནང་གི་སློབ་དཔོན་འདི་ཚུ་དང་གསོ་བའི་གི་ལས་བྱེདཔ་འདི་ཚུ་ལུ་འདི་གྱངས་ཁ་གནམ་མེད་ས་མེད་མཐོ་མཐོ་དྲགས་སྦེ་ཡོད་པ་ཏེ་སྨོ་ཤིག་ལགས། ཧའི་ཡོད་པ་ཏེ་ལགས། པེ་རི་བི་ཞཱན་གྱི་དེ་འབདཝ་ལུ་དོ་རུང་འགྱོཝ་མས་ཏེ་ལགས། ཨིན་མས་ག་ལགས། ལགས་ལགས། ད་རིས་ཀྱི་མ་པ་དེ་འཕྲོ་ལས་ཐབས་ལམ་སྟོན་དགོ་པ་ཅིན་མི་རྗེ་གིས་ད་ཅི་གོང་ལས་གསུངས་གནང་སྟེ་གསོ་བའི་ལས་བྱེདཔ་དང་སྤྱིར་བཏང་གི་ལས་མི་འདི་ཚུ་མ་འདྲཝ་ལས་བརྟེན་ཏེ་གིས་སྦེ་དེ་འཕྲོ་ལས་ས་གོ་བསུབ་བསུབ་པ་འདི་ལཱ་ཁག་འདུག་ཟེར། ཏེ་ང་ར་གི་ཁ་ཐུག་ལས་འབད་རུང་ངོས་ལེན་དེ་སྦེ་ར་ཕུལ་ནི་ཨིན་ཟེར་ལགས། ད་ཅི་འདི་གཞུང་གི་ཁ་ཐུག་ལས་མ་གཟིགསཔ་འདི་མེན་པས་ཟེར། ད་རིས་འཆར་གཞི་ཅིག་གྲ་སྒྲིག་ཚུད་དེ་གིས་སྦེ་འདུག། ང་བཅས་ར་དྲུང་འཚོ་གི་ལྗོངས་ད་རིས་དབྱིན་ཟླ་9པའི་གི་ནང་ལས་MBBS་འདི་ང་བཅས་ར་གི་རྒྱལ་ཁབ་ནང་རྐྱབ་ནི་ཡོདཔ་བཟོ་བའི་གི་བཟོ་ནི་འདི་ཏེ་གོ་སྐབས་སྦོམ་ཅིག་ཨིན་པས་ཟེར། དེ་གིས་མ་འོངས་པའི་ནང་ལུ་ང་བཅས་ར་གི་སྨན་ཁང་ནང་ལུ་འབད་རུང་ཡང་འདྲ་གསོ་བའི་གི་མཁས་མཆོག་ཚུ་འབད་རུང་ཡང་འདྲ་མི་སྟོབས་ཀྱི་དཀའ་ངལ་སེལ་ཚུགས་པའི་གི་ཐབས་ལམ་དྲག་ཤོས་ཅིག་སྦེ་གཟིགས་ཅི་ག་ཟེར་ལགས། ད་ཨ་ནི་འདི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཡུན་བརྟན་གྱི་སྦེ་ཐབས་ལམ་སྟོན་དགོ་པ་ཅིན་ཏེ་ཐབས་ལམ་ཅིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་གཙུག་སྡེ་ཅིག་སྒྲིང་སྒྲི་སྦེ་བཙུགས་ཚུགས་པ་ཅིན་ལགས། ཏེ་ཨ་ནི་འབད་བ་ཅིན་ཏེ་ང་བཅས་ར་གི་ཨ་ལུ་འདི་ཚུ་རང་གི་རྒྱལ་ཁབ་ནང་ར་སྡོད་དེ་གིས་སྦེ་ཏེ་དཔེ་ཆ་ལྟ་ཚུགས་པས་སྨོ་ལགས། ཕྱི་ཁར་འགྱོ་མི་དགོ་པས། ཏི་རུ་ཕྱི་ཁར་བཏང་མི་དགོ་པས། ཨ་ལུ་ཡང་ཕྱི་ཁར་བཏང་མི་དགོ་པས། རང་གི་རྒྱལ་ཁབ་ནང་ར་སྒྲིང་སྒྲི་སྦེ་འབད་ཚུགས་པས། དེ་ལས་རང་ག་དེམ་ཅིག་དགོ་ནི་ཨིན་ན་ཨ་ནི་སྦྱོང་བརྡར་འབད་ཚུགས་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་རོགས་ཀྱིས་མར་ལས་ཨ་ལུ་10ལེན་གེ་ཨ་ལུ་20ལེན་གེ་ཟེར་ཀོ་ཊ་འདི་མ་གཏོགས་ཅིག་དེ་ལས་ལྷགཔ་སྦེ་ང་བཅས་ཀྱིས་བཏང་ཡང་མི་ཚུགས་པས་ལགས། ཟད་སོ་ཡང་གནམ་མེད་ས་མེད་སྦོམ་ཨིན་མས། ལགས། ཏེ་རང་གི་རྒྱལ་ཁབ་ནང་ལུ་གཙུག་སྡེ་ཅིག་ཡོད་པ་ཅིན་ཏེ་རང་གི་ཨ་ལུ་འདི་ཚུ་རང་གི་རྒྱལ་ཁབ་ནང་ལུ་ལེགས་ཤོམ་སྦེ་དཔེ་ཆ་སྟོན་ཚུགས་ནི་མས། དེ་ནང་ཏེ་ནི་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་ར་རོགས་ག་དང་ཡང་འཁྲིལ་མི་དགོ་པར་རང་གིས་པྲོ་ཌིའུསི་འབད་ཚུགས་ནི་མས་པ་ལགས། ལགས། ད་རིས་ང་ཝའི་ད་འབདན་ད་ང་བཅས་རྒེད་འོག་ནང་ལས་ཕར་ད་ང་བཅས་ར་གི་དམིགས་གཏད་འདི་འབད་བ་ཅིན་ཏེ་ད་རིས་རྒེད་འོག་ནང་ལུ་ང་བཅས་ཀྱི་PHC་ཟེར་ཡོད་པ་ལགས། Primary Health Care Center ཟེར་ཨ་རྟག་འབད་བ་ཅིན་BHU་ཟེར་མི་འདི་ཚུ་ནང་ལས་ཕར་ཨ་ནཱ་ལས་ཕར་ད་ཌོག་ཊར་བཀལ་རན་ཅི་པ་ལགས། HM མེན་མ། ད་ཨ་ནི་འབདཝ་ད་ལུ་ཌོག་ཊར་བཀལ་རན་འདི་གིས་འབད་རུང་ར་དེ་འབདཝ་ལུ་ཏེ་ང་བཅས་ལུ་ད་ལྟོ་ཌོག་ཊར་མིན་འདུག་པ་ཏེ་ལགས། ལགས། ད་ཨ་ནི་འབད་བ་ཅིན་རང་གི་གཙུག་སྡེ་ཅིག་ཡོད་པ་ཅིན་ཏེ་འདི་དང་བསྟུན་བསྟུན་མི་གི་འཆར་གཞི་འདི་རང་གིས་བརྩམ་ཚུགས་པས། ད་ཨ་ནི་གཙུག་སྡེ་འདི་བཙུགས་ཏེ་གིས་མི་མར་མི་འགྱོ་ཟེར་ཨིན་ན་ཟེར་བ་ཅིན་ཏེ་མི་འདི་འགྱོ་སྟེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ཏེ་ལགས། ལགས། ལགས་ལགས། མི་འགྱོ་བའི་གི་ཐུགས་ཀྱི་ས་ཆ་འདི་བཞེསཔ་ཨིན་པས་ཟེར། ལོགས་ཅིག་ཁ་ལས་གཙུག་སྡེ་འདི་ད་རེས་འགོ་བཙུགས་ནི་གི་གདོང་ཁ་གུ་འབདཝ་ད་འདི་ནང་ལུ་སྦྱོང་བརྡར་འབད་མི་ཐོན་འོང་ག་མ་ཟེར་གྱི་དོགས་པ་རེ་མི་བཞེས་པས་ག་ཟེར། ལགས། ད་གཙུག་སྡེ་ནང་འདི་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱི་ཨ་ལུ་25གིས་ཨོལ་རེ་ཌི་སི་ལེཀ་ཊེཌ་སྦེ་ཡོད་ལགས། ལགས། ཨ་ལུ་25། ད་འདི་དང་འདྲཝ་སྦེ་ཏེ་གཞན་ཁ་ལས་གཙུག་སྡེ་གཞན་གྱི་ཕར་ད་དཔེར་ན་འབད་བ་ཅིན་སི་རི་ལང་ཀ་ལོ་བང་ལ་དེཤ་ལས་བལྟ་མི་འདི་ཚུ་ཁོང་ནཱ་འོང་ནི་ཟེར་ ཏེ་ཁོང་གིས་ཨེབ་ལི་ཀེ་ཤཱན་བཙུགས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ནི་ ག་ཅི་སྨོ་ཟེར་བ་ཅིན་མི་སེར་གྱིས་ཅིག་འདི་ག་ཅི་ཧ་གོ་དགོ་པས་ཟེར་བ་ཅིན་རོགས་ཀྱི་རྒྱལ་ཁབ་ནང་འབད་བའི་སྒང་ལས་དཔེ་བཟུམ་དཔེ་མ་སི་རི་ལང་ཀ་བཟུམ་ཅིག་འབད་བ་ཅིན་སི་རི་ལང་ཀ་ལུ་གཞན་ཁ་ལས་ཕར་སྟབས་མ་བདེཝ་ཐོན་མི་སྒང་ལས་ཨ་ལུ་དཔེ་ཆ་ཀོན་ཊི་ནིའུ་འབད་མི་ཚུགས་པས་ལགས། ལགས་སྨོ། སི་ཊ་རའིཀ་ཐོན་མི་ལོ་ག་ཅི་གུ་ཅི་འབད་བའི་སྒང་ལས་ཨ་ལུ་དཔེ་ཆ་ཀོན་ཊི་ནིའུ་འབད་མི་ཚུགས་པས་ལགས། བལྟ་མི་ཚུགས་པས་ལགས། བལྟ་མ་ཚུགས་པའི་སྒང་ལས་དེ་ལས་ཨ་ནི་དུས་ཚོད་འདི་བར་སྟོང་འགྱོཝ་མས་པ་ལགས། ལགས། ད་རང་གི་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་འདི་ཏེ་གནམ་མེད་ས་མེད་པིས་ཕུལ་ཏེ་ལགས། ལགས་ལགས། ད་རེས་ཨ་ནི་MBBS གི་སྦྱོང་བརྡར་ཅིག་དྲུང་འཚོ་གི་སྦྱོང་བརྡར་འབད་ནི་གི་ལྟེ་བ་ཅིག་ང་བཅས་རའི་རྒྱལ་ཁབ་ནང་ལུ་སྒོ་ཕྱེ་འབདཝ་ད་ལུ་ལོ་གཅིག་ནང་ལུ་འདི་ནང་ལུ་མི་ག་དེམ་ཅིག་ག་དེ་རེ་ལེན་ནི་ཨིན་ན། ལོ་བཞི་ལྔ་དེ་ཅིག་རྒྱབ་ཁ་ལས་ང་བཅས་རའི་གི་རྒྱལ་ཁབ་ནང་དྲུང་འཚོ་གི་གྱངས་ཁ་འབད་བ་ཅིན་ག་དེམ་ཅིག་དེ་ཅིག་བཏོན་ནི་གི་འཆར་གཞི་ཨིན་ན་དུམ་གྲ་ཅིག་གསལ་གནང་བ་ཅིན་ལགས། ཨ་ནི་ ལགས་ལགས། ད་ལྟོ་ང་བཅས་འགོ་བཙུགསཔ་ད་འདི་25དང་30གི་བར་ན་ལགས། ཕརསཊ་ཨིན་ཊེཀ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ལོ་རེ་རེ་ནང་ག་དེམ་ཅིག་ལེན་ནི་ཨིན་ན། དེ་ལས་སེ་ཀེནཌ་ཡར་ལས་ང་བཅས་ཀྱིས་ཌབ་བཱལ་འབད་ནི་ལགས། ཐརཌ་ཡར་ལས་ཨ་ནི་སྦེ། ཏེ་བཱའི་ཕོརཐ་ཡར་ལོ་བཞི་དེ་ཅིག་གི་རྒྱབ་ལས་དེ་ལས་ང་བཅས་ཀྱིས་ཕྱི་ཁ་གི་མི་ཡང་ལེན་ནི་ལགས། ལགས། ཏེ་དམིགས་གཏད་འདི་ཨ་ནི་གུ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་སྦེ། ལགས་ལགས། དེ་འབད་བ་ཅིན་ང་བཅས་ར་གི་རྒྱལ་སྤྱི་གི་གནས་ཚད་ནང་བཟུམ་སྦེ་ར་སྤེལ་ཁང་འདི་དེ་སྦེ་འོང་ནི་ཨིན་པས་སྨོ་ལགས། ལགས། ཕྱི་ཁ་ལས་ཀྱི་སློབ་སྦྱོང་འབད་ཚུགས། ལགས། ང་བཅས་ནང་འཁོད་ར་ལས་ནང་འཁོད་ཀྱི་ཐོན་སྐྱེད་བཏོན་ཚུགས་པའི་གི་དུང་ཁ་གུ་ཨིན་པས་ཟེར་ལགས། ད་དགོངས་ཞུ་འབད་མི་ཚུ་ལོག་བཙུགས་མི་གི་ཐད་ཁར་ལུ་རྒྱལ་ཁབ་ཀྱི་ཚར་གཅིག་ཅིག་ད་རེས་རྒྱལ་ཁབ་ནང་ལུ་ལོ་ག་ཅི་ར་སླབ་རུང་མ་དངུལ་མ་ལང་པའི་གི་ལགས། སྟབས་མ་བདེཝ་ཅིག་སྦེ། ལགས། ལོག་ཅིག་ཁ་ལས་ད་རེས་ཧེ་མ་ལས་དགོངས་ཞུ་འབད་མི་གི་གསོ་བའི་གི་ལས་བྱེདཔ་འབད་རུང་ལགས། དྲུང་འཚོ་འབད་རུང་ལོག་ཁག་འབགཔ་ནང་ལེན་མི་ཚུ་གི་ཐད་ཁར་ལྷོདཔ་ད་ལུ་འཐུས་འདི་ཚུ་གནམ་མེད་ས་མེད་ལྷན་རྒྱས་གཞུང་ཚོགས་ཀྱི་འཐུས་མི་བློན་པོ་ལྷན་རྒྱས་ཚུ་བ་ཁོང་གིས་འཐུས་མཐོ་སྦེ་སྤྲོད་འབདཝ་ད་ལུ་འདི་ཐབས་ལམ་དྲག་ཤོས་ཅིག་སྦེ་གཟིགསཔ་ཨིན་ན་ཟེར་ལགས་གཞུང་གི་ཁ་ཐུག་ལས། ལགས། ག་ཅི་སྨོ་ཟེར་བ་ཅིན་ལོག་ཅིག་ཁ་ལས་ལོ་60ལོ་58དེ་ཅིག་ཁར་དགོངས་ཞུ་འབད་མི་འདི་ཚུ་ཁོང་དགོངས་ཞུ་འབད་མ་རནམ་ལས་ཁོང་གི་མཁས་རིག་འདི་ཉམས་མྱོང་དང་མཁས་རིག་འདི་སྒྲིང་སྒྲིང་ཡོད་པའི་གི་དུས་ཚོད་ཁར་ལུ་ཁོང་དགོངས་ཞུ་འབད། ནཱ་ཏེ་དགོངས་ཞུ་འབད་ཚརཝ་ད་ལུ་མི་སྟོབས་མི་ལང་པས་ཟེར་ལོག་ལེན་མི་ནི་འདི་གཉིས་ཀྱི་བར་ན་ལུ་སྐྱོན་སྦེ་མི་གཟིགས་པས་ག་ཟེར་ལགས། དེ་བ་འདི་ལོ་ཚད་ཡར་སེང་རྐྱབ་པའི་ཤུལ་ཧེ་མ་དགོངས་ཞུ་འབད་མི་འདི་ལོག་མ་ལེན་པ་ཅིན་འདི་ཐབས་ལམ་ཅིག་ག་དེ་སྦེ་གཟིགས་དོ་ཟེར་ལགས། གཞུང་མེན་དགོངས་ཞུ་འབད་མི་འདི་ཚུ་ཧེ་མ་58ལོ་58ནང་ལུ་དགོངས་ཞུ་འབད་མི་འདི་ཚུ་ད་རེས་60ཨིན་ཀི་རིསི་འབད་ཡོད་པ་དེ་སྨོ་ཤིག་ལགས། གསུངས་དེ་ལགས། ཨོ་ཨ་ནི་འབདཝ་ད་ལུ་དོ་རུང་ལོ་གཉིས་ལཱ་འབད་བཏུབ་པ་ལགས། ཨོ་གསུངས་དེ། ད་ཨ་ནི་འབདཝ་ད་ལུ་ཁོང་ཨ་ནི་ཁོང་ལེན་ནི་ལགས། ད་དཔེར་ན་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་བ་ཇེཊ་འདི་ཏེ་209འདི་ཨིན་ཀུ་ལུ་ཌེཌ་འབད་དོ་བ་ཏེ་ལགས། ལགས། 209དེ་ཅིག་དགོངས་ཞུ་འབད་ཡར་སོ་ཡི་པ་དེ་སྨོ་ཤིག་ལགས། གསུངས་དེ། ཨོ་ཨ་ནི་གི་བ་ཇེཊ་འདི་ཨིན་ཀུ་ལུཌ་འབད་དེ་ར་ཡོད་པ་ལགས། ད་ཨ་ནི་འབདཝ་ད་ལུ་ཏི་རུ་འདི་ཨ་ནཱ་ལས་ཐོན་འོང་ཟེར་ཞུ་ནི་སྦེ་ཨིན་ལགས། བི་ཀོཛ་ཨེ་པོརོག་སི་མེཊ་བ་ཇེཊ་ཨེཆ་ཨར་འདི་ང་བཅས་ཀྱིས་ཨོལ་རེ་ཌི་བ་ཇེ་ཊེཌ་འབད་དོ་བ་ཏེ་ལགས། ལགས་ལགས། ཨོ། ད་ལྟོ་ཡོད་མི་གི་མཁས་མཆོག་ཚུ་ལས་ཕྱདཔ་ད་ཁོང་ལུ་ལོག་ལྟབ་གསུམ་ལྟབ་སྦེ་སྤྲོདཔ་མས་པ་ལགས་འཐུས་འདི། ཨ་ནི་འབདཝ་ད་ཡོདཔ་ཅིག་དཔེ་འབད་བ་ཅིན་དགོངས་ཞུ་འགྱོ་སྦེ་ལོག་ལེན་མི་འདི་ཚུ་ཟེརཝ་ད་ལུ་ཌོག་ཊར། ཨ་ནི་ཁྱད་པར་ཨ་ནི་འབད་དགོ་པས་ལགས། ད་འདི་ནང་ལུ་ཌོག་ཊར་གྱིས་དགོངས་ཞུ་ཞུ་སྦེ་ལོག་ལེན་ནི་གི་ཌོག་ཊརསི་འདི་ཚུ་ཡོད་སྨོ་ཤིག་ལགས། དེ་ལས་འདི་ནང་ལུ་དགོངས་ཞུ་ཞུ་སྦེ་ལོག་ལེན་ནི་གི་ནར་སེསི་འདི་ཚུ་ཡོད། ལགས། ཨེཆ་ཨེསི་འདི་ཚུ་ཡོད་ལགས། ལགས། ཨོ་ད་ཨ་ནི་འདི་ཚུ་གསུམ་ལྟབ་བཞི་ལྟབ་སྦེ་འདི་མི་ཐོབ་པས་ལགས། ལགས། ཁོང་ར་ཁོང་དགོངས་ཞུ་འགྱོཝ་ད་གི་ཏོ་ལོབ་འདི་གུ་ལུ་ཏེ་ང་བཅས་ར་གི་ཀོན་ཊེཀཊ་གི་ཨ་ལ་ཝན་སེསི་ཐོབ་པས་པོ་ལགས། ལགས། ཨ་ནི་མ་གཏོགས་ཅིག་གཞན་མི་ཐོབ་ཟེར་ཞུ་ནི་སྦེ། ལགས། ད་རིས་མ་པ་ད་ཅི་མི་རྗེ་གིས་གོང་ལས་གསལ་ཞུ་གསུངས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ལོ་ཚད་ལོ་གཉིས་གཉིས་ལོ་རེ་རེ་དེ་རེ་དེ་ཡར་སེང་གནང་ཡི་ཟེར་ལགས། ཨིན་རུང་ཁོང་གི་མཁས་རིག་དང་ཉམས་མྱོང་འདི་བལྟ་བ་ཅིན་ཁོང་ལུ་ལོ་ལྔ་ལྔ་དེ་རེ་ལོ་10དེ་རེ་ཡར་སེང་རྐྱབ་ཚུགས་པའི་འོས་འབབ་ཅིག་མི་གཟིགས་པས་ག་ཟེར་ལགས། ཨ་ནི་གིས་ང་བཅས་ཀྱིས་ད་ལྟོ་ཨ་ནི་རྩ་ལས་ར་མེདཔ་ཟེར་འདི་མེན་པ་ལགས། ལགས། ད་མཁས་མཆོག་འདི་བལྟ་ཞིནམ་ལས་ལགས། ད་རྒྱལ་ཁབ་ནང་ཨ་ནི་གི་མཁས་མཆོག་འདི་མ་པ་ལས་མིན་ནུག་ཟེར་བ་ཅིན་དེ་རུང་ཏེ་ང་བཅས་ར་གཞུང་གཡོགཔ་གི་ཧོངས་ལས་གནམ་མེད་ས་མེད་འདི་འབད་ཐབས་མི་ཆོག་ཟེར་འདི་མེད་པ་ལགས། ང་བཅས་ཀྱིས་རི་ཀུ་རུཊ་འབད་དེ་ར་ཡོད་པ་ལགས། ལགས། ཨོ་ལོ་གཉིས་ལོ་གཅིག་ཟེར་མེན་པར་ལོ་གཉིས་ཀྱི་ནང་ལུ་ཏེ་ང་བཅས་ར་མར་ལས་འོང་མི་ཅིག་འདུག་ག་མིན་ནུག་ག། ཏེ་མེད་པ་ཅིན་ཏེ་ཨ་ནི་སྡོད་དགོ་པས་པ་སྨོ་ཤིག་ལགས། ལགས། ཞབས་ཏོག་འདི་ཀོན་ཊི་ནིའུ་འབད་དེ་གིས་སྦེ། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་ག་ར་ཝན་སི་ཊེན་ཌརཌ་སྦེ་མེད་ཟེར་ཞུ་ནི་སྦེ། ལགས་ལགས། མ་པ་ང་ར་གི་ཁ་ཐུག་ལས་དམིགས་བསལ་གྱི་དྲི་བ་སྦེ་འགྱོ་ནི་མེད། ཨིན་དེ་གིས་སྦེ་འབད་རུང་ཞུ་དགོ་པས་ཟེར་ལགས། མི་སྟོབས་ཀྱི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་གསོ་བའི་ཞབས་ཏོག་ཕུལ་ནི་ནང་ལུ་ཐོ་ཕོག་ཅི་ཟེར་མི་འདི་ད་ཅི་གོང་ལས་གོང་ལས་ར་བྱུང་ཡི། ཨིན་རུང་ཐོ་ཕོག་མི་འདི་ཐོ་ཕོག་ཅི་ཟེར་ར་བཞག་པ་ཡང་མི་བཏུབ་པས་ཟེར་ལགས། དེ་ལུ་ད་རེས་གསོ་བའི་ཞབས་ཏོག་འདི་ཚུ་ཧེ་མ་དང་ཅོག་ར་འཐདཔ་སྦེ་ཕུལ་ནི། མི་སྟོབས་ཀྱི་དཀའ་ངལ་མེདཔ་བཟུམ་སྦེ་ར་ཕུལ་ནི་གི་ཐད་ཁར་ལྷོདཔ་ད་གཞུང་དང་ལྷན་ཁག་གི་ཁ་ཐུག་ལས་འཆར་གཞི་དང་ལས་རིམ་གསརཔ་རེ་ག་ཅི་བརྩམས་དོ་ག་ཟེར་ལགས། ད་རེས་ ད་རེས་གཞུང་ཨ་ནི་དགོངས་ཞུ་འགྱོ་མི་ཨ་ནེམ་ཅིག་འགྱོ་སྟེ་གིས་སྦེ་འབད་རུང་ར་ང་བཅས་ཀྱི་སར་བིསེས་ཞབས་ཏོག་ནང་ལུ་འདི་ཐོ་མ་ཕོག་ཟེར་ཨིན་ལགས། ལགས། འོང་ལགས། ད་ཨ་ནི་འདི་ཞབས་ཏོག་འདི་ད་ལྟོ་སྔོན་མ་ཐོབ་མི་གི་ཞབས་ཏོག་འདི་ད་ལྟོ་ཐོབ་སྟེ་ར་སྡོད་ཡོད་པ་ལགས། འདི་ནང་ལྷན་ནི་ལས་དོ་རུང་སྔོན་མ་ཐོབ་མི་གི་ཞབས་ཏོག་ལས་ལྷག་སྟེ་གིས་སྦེ་ཞབས་ཏོག་གསརཔ་འདི་ཚུ་འགོ་བཙུགས་ཏེ་གིས་ཡོད་པ་ལགས། ལགས། ཏེ་ཞབས་ཏོག་གུ་འདི་ ཏེ་ད་ལྟོ་འདི་ཐོ་མ་ཕོག་ཟེར་ཨིན་ལགས། ལགས་ལགས། ཏེ་འབདཝ་སྐམ་ཚོང་ཅིག་ད་ཞབས་ཏོག་ཐོ་ཕོག་ཡི་ཟེར་སྒང་ལས་ད་ཧེ་མ་དཔེ་སྦེ་ཞུ་བ་ཅིན་ད་ཡ་ཨ་ལུ་དང་ཨམ་སྲུ་གི་སྨན་ཁང་ནང་MCH་སྨན་ཁང་ནང་འབད་བ་ཅིན་ད་ཨ་ལུ་གི་ཁབ་ཨ་རྟག་ཁབ་རྐྱབ་མི་འདི་ཁབ་མ་རྐྱབ་སྨོ་ལགས། ལགས། དེ་ལས་ཨ་ལུ་གི་ཨ་ལུ་སྐྱེ་ནི་ཡོད་མི་ཨམ་སྲུ་འདི་ཚུ་གི་ཞབས་ཏོག་འདི་ཚུ་ད་གྱངས་ཁ་མང་འགྱོ་དགོ་པས་པ་ཏེ་སྨོ་ལགས། ལགས། འདི་དེ་སྦེ་མེད་པ་ཏེ་ལགས། ད་ལྟོ་འདི་OPD cases སྨན་ཁང་ནང་བལྟ་རུང་ར་ཡར་སེང་ར་འགྱོ་སྟེ་གི་སྦེ་ཡོད་ལགས། ལགས། ད་རེས་ཀྱི་འབད་བ་ཅིན་ད་རྒྱལ་ཡོངས་སྨན་ཁང་ནང་འདི་ཧ་ལམ་700,000་ཀེ་སེསི་7 lakhs་གི་ཀེ་སེསི་ཡར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། སྨོ། ཏེ་སར་བི་སེས་འདི་ཚུ་as it is སྦེ་ར་བྱིན་ཏེ་ཡོད་པ་ལགས། སར་བིས་མེད་ཟེར་ཌིས་ཀོན་ཊི་ནིའུ་འབད་འབདཝ་སར་བིས་ཅིག་མེད་པ་ལགས། ལགས། OT་འདི་དེ་སྦེ་ར་འགྱོ་དོ་སྨོ་ཤིག་ལགས། ཌའི་ལི་སིས་འདི་དེ་སྦེ་ར་འགྱོ་དོ། སི་ཊི་སི་ཀེན་འདི་དེ་སྦེ་ར་འགྱོ་དོ་ལགས། ལགས། མ་ག་ལགས། ད་དུས་ཚོད་འདི་འབདན་ཏེ་ཨ་ཙི་ཙི་ག་ཅི་ཟེར་བ་ཅིན་ད་དཔེ་སྦེ་ཞུ་བ་ཅིན་ཨོསི་ཊྲེ་ལི་ཡ་གི་བི་ཟ་འདི་ལགས། ད་རེས་waiting time་2 weeks་མས་ལགས། ད་2 weeks་འདི་གཞན་འདི་བཏུབ་པས་ཟེར་མནོཝ་མས་ང་འབད་བ་ཅིན། ལགས། ཏེ་དེ་འབདཝ་མི་སེར་གྱིས་ད་ལྟོ་ད་ལྟོ་དགོ་པས་པ་ལགས། ད་ཨ་ནི་དུས་ཚོད་གུ་འབདན་ཨ་ཙི་ཐོབ་མ་ཐོབ་ཅིག་ཞབས་ཏོག་གི་གུ་འདི་itself འདི་ཌིས་ཀོན་ཊི་ནིའུ་འགྱོ་འགྱོཝ་ཅིག་མེད་ཟེར་ཞུ་ནི་སྦེ་ཨིན། ལགས་ལགས། ད་དུས་ཚོད་གུ་ཐོ་ཕོག་ཅི་ཟེརཝ་ད་མི་སེར་གྱི་ཁ་ཐུག་ལས་ཞབས་ཏོག་ཧེ་མ་ཡོད་མི་གི་བརྟག་ཞིབ་འབད་ནི་གི་ལས་རིམ་འདི་ཚུ་ཏོག་བཀོ་ནུག་ཟེརཝ་འདི་ཉང་ཉུང་མི་འདུག་པས་ཟེར་ལགས། དུས་ཚོད་ལེ་ཤ་འགོརཝ་མས་ཟེར། ཧེ་མ་དྲུང་འཚོ་གཉིས་ཀྱིས་བརྟག་ཞིབ་འབད་བའི་གི་དུས་ཚོད་འདི་ད་རེས་དྲུང་འཚོ་གཅིག་གིས་འབད་དགོ་པའི་གི་གནས་སྟངས་གུ་འབདཝ་ད་མི་ལུ་ཁག་ཆེཝ་འདི་དུས་ཚོད་འདི་ཨིནམ་ལས་བརྟེན་ཏེ་གི་སྦེ་མི་གུ་དུས་ཚོད་གུ་གནམ་མེད་ས་མེད་ཉང་ཉུང་འདུག་པས་ཟེར། ཨ་ནི་འབདཝ་ད་ད་རེས་མི་སྟོབས་མ་ལངམ་ལས་བརྟེན་ཏེ་གི་སྦེ་དུས་ཚོད་ཧེ་མ་ཉིནམ་གཅིག་འགོར་ས་ད་རེས་ཉིནམ་གཉིས། ཧེ་མ་ཉིནམ་གཉིས་འགོར་ས་ད་རེས་བདུན་ཕྲག་གཅིག་སྦེ་ཕར་ད་ནཱ་འགྱོ་བ་ཡང་མི་བཏུབ་པས་ཟེར་ལགས། ཨ་ནི་གི་དཀའ་ངལ་སེལ་ཐབས་ཀྱི་ཐབས་ལམ་ཅིག་ཟེར་ལགས། ད་ཨ་ནི་ད་ཧེ་མ་ར་དཀའ་ངལ་སེལ་ཐངས་ཀྱི་ཐབས་ལམ་འདི་མེན་མ་ཧེ་མ་ར་ང་བཅས་ར་ད་ཌོག་ཊར་ཧེ་མ་གི་ཌོག་ཊར་ནཱ་གསུངས་དེ་འབདཝ་སྨོ་ལགས། ཌོག་ཊར་གཉིས་ཀྱིས་བལྟ་མི་འདི་ད་རེས་གཅིག་གིས་བལྟ་འབད་བ་ཅིན་almost 50% reduction ཨིན་མས་པ་ཏེ་ལགས། ལགས། ད་ཌོག་ཊར་ལས་འབད་བ་ཅིན་ད་གྱངས་ཁ་འདི་བལྟ་དགོ་པས་པ་ལགས་ཧེ་མ་ལགས། ལགས། ནམ་བརསི་འདི་ལགས། ད་ཌོག་ཊར་ལས་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཌོག་ཊར་388དེ་ཅིག་འདུག་སྨོ་ལགས། ལགས། ད་ད་རེས་ཀྱི་ལོ་ནང་འབད་བ་ཅིན་ཌོག་ཊར་དྲུག་དེ་ཅིག་ལས་བརྒལ་དགོངས་ཞུ་མ་འགྱོ་བས། ལགས། སྨོ། ཏེ་ད་ཨ་ནེམ་ཅིག་ཐོ་འདི་མ་ཕོག་པ་ཏེ་ལགས་སྨོ། ད་ཅི་ང་སླབ་དོ་བཟུམ་སྦེ་ད་ཌོག་ཊར་གཅིག་བལྟ་མི་འདི་གིས་ཌོག་ཊར་ཧེ་མ་ཌོག་ཊར་གཉིས་ཀྱིས་བལྟ་མི་འདི་གིས་ད་རེས་ཌོག་ཊར་གཅིག་གིས་བལྟ་དགོ་ཟེར་བ་ཅིན་50%་མར་འབབ་པས་ཟེར་བ་ཏེ་ལགས། That means ངེའི་ཌོག་ཊར་ཏེ་388འདི་ཏེ་ཕྱེད་ཀ་འགྱོ་དགོ་པས་པ་ཏེ། 181 སྦེ་འགྱོ་དགོ་པས། ལགས། དེ་འབདཝ་ལུ་ཌོག་ཊར་འདི་ཌོག་ཊར་བདུན་ལས་བརྒལ་མ་འགྱོ་བ་ཏེ་ད་ལྟོ་ལགས། ཕྱི་ཁ་ལུ་ལགས། ལགས། སོ་ཨ་ནི་སྦེ་འབདཝ་ད་མི་གིས་ང་བཅས་ཀྱིས་སླབ་སླབ་མས་པ་ལགས། པ་གནམ་མེད་ས་མེད་སྒུག་དགོ་པས་ཟེར་སྨོ་ལགས། ལགས། ད་སྒུག་དགོ་པས་ཟེར་སླབ་ད་ལུ་གྷན་ཊ་གཅིག་སྒུགཔ་མས་པ་ལགས། ད་དཔེ་སྦེ་ཞུ་བ་ཅིན་ནཱ་མར་ནཱ་བུ་མར་ཨོསི་ཊྲེ་ལི་ཡ་ལུ་ཏེ་ཁ་མཛད་པ་ཅིན་ཨི་མར་ཇེན་སི་ནང་ལུ་ཌོག་ཊར་དང་ཕྱད་ནི་གི་དོན་ལས་གྷན་ཊ་བརྒྱད་བརྒྱད་རེ་སྒུག་དགོ་ལགས། ལགས། ཨོ། ང་བཅས་ཀྱི་ནང་ལུ་ད་ལྟོ་དེ་ཚེ་ང་ཡང་རྒྱལ་ཡོངས་ཚོགས་ཁང་ནང་གསུང་དོ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ནང་ལུ་MRI སི་ཊི་སི་ཀེན་རྐྱབ་པ་ཅིན་ཨི་མར་ཇེན་སི་ཀེསི་འབད་བ་ཅིན་དེ་འཕྲོ་ལས་ཨིན་ལགས། OPD ཀེ་སེསི་འབད་བ་ཅིན་ཧབ་ཏ་གཅིག་ལས་བརྒལ་སྒུག་མི་དགོ་ལགས། ཨོསི་ཊྲེ་ལི་ཡ་ཨ་མེ་རི་ཀ་ལས་ཕར་ཧབ་ཏ་བརྒྱད་སྒུག་དགོ་པས་ལགས། ལགས་ལགས། ཨོ། ད་ཨ་ནི་འདི་བལྟ་དགོ་པས་པ་ལགས། ཏེ་ང་བཅས་ཀྱིས་ད་ལྟོ་ད་ལྟོ་དགོ་ནི་ཟེརཝ་ད་ཏེ་ཞབས་ཏོག་ཕུལ་མི་འདི་གནམ་མེད་ས་མེད་མེད་འབདཝ་ད་ཏེ་དུས་ཚོད་འདི་ཨ་ནི་ནང་འགོརཝ་མས་ལགས། ད་དུས་ཚོད་འདི་བལྟཝ་ད་རོགས་ཀྱི་རྒྱལ་ཁབ་ནང་ག་དེ་སྦེ་འདུག་ག་ང་བཅས་ར་རྒྱལ་ཁབ་ནང་དུས་ཚོད་འདི་ག་དེ་སྦེ་འདུག་ག་ཨ་ནི་བལྟ་དགོ་པས་པ་ལགས། ཨ་ནི་ཁག་ཆེ་བས་ལགས། ཨོ། ང་བཅས་ཨོའི་ཨ་ཙི་ཙི་སྒུག་པ་ཅིན་ཏེ་གནམ་མེད་ས་མེད་སྨོ་ལགས། ཞབས་ཏོག་ཐོབ་མི་ཚུགས་པས་གནམ་མེད་ས་མེད་སྒུག་ཡི་ཟེརཝ་ད་དྲོ་པ་གྷན་ཊ་གཉིས་མས་ཏེ་ལགས། དྲོ་པ་གྷན་ཊ་གཉིས། ལགས། ཨོསི་ཊྲེ་ལི་ཡ་གི་ཨི་མར་ཇེན་སི་རུམ་ནང་ལུ་གྷན་ཊ་བརྒྱད་སྒུག་དགོ་པས་ལགས། ལགས། ད་ཅི་འདི་རོགས་ཀྱི་རྒྱལ་ཁབ་ལུ་དོ་འགྲན་འདི་བལྟ་བ་ཅིན་འདི་ང་བཅས་ར་རྒྱལ་ཁབ་ནང་འདི་བཏུབ་པས། ཨོ། མི་རྗེ་གི་ཁ་ཐུག་ལས་འདི་གསུང་གནང་སྟེ་ཟེར། ལོགས་ཅིག་ཁ་ལས་ང་བཅས་ར་སྤྱིར་བཏང་འཛམ་གླིང་གསོ་བའི་གི་ཚོགས་པ་དང་འཁྲིལཝ་འདྲཝ་ཅིག་འབད་བ་ཅིན་མི་1000 ལུ་ཞབས་ཏོག་ཕུལ་མི་གི་དྲུང་འཚོ་འདི་གཅིག་དགོ་པས། ཁྱད་བསད་དེ་སྦེ་ཨིན་པས་ཟེར་ལགས། ང་བཅས་ར་རྒྱལ་ཁབ་ནང་འདི་གྱངས་ཁ་ལས་བཅད་སོང་པ་ཅིན་དྲུང་འཚོ་300 ལྷགཔ་ཅིག་ར་སྦེ་མི་འབུམ་བདུན་དེ་ཅིག་ལུ་བགོ་བཤའ་རྐྱབ་འདྲཝ་ཅིག་འབད་བ་ཅིན་སྟོང་ཕྲག་ལྔ་ལྔ་དྲུག་དྲུག་དེ་རེ་ལུ་ཌོག་ཊར་རེ་རེ་ལས་བརྒལ་མི་ཆགས་པས་ཟེར། ཨིན་དེ་གིས་སྦེ་འབད་རུང་མི་རྗེ་གི་ཁ་ཐུག་ལས་ཕྱི་རྒྱལ་ཁབ་དང་ཕྱད་པ་ཅིན་ང་བཅས་ར་གི་རྒྱལ་ཁབ་ནང་འདི་ཞབས་ཏོག་འདི་འཇམ་ཏོང་ཏོ་སྦེ་ཐོབ་པས་ཟེརཝ་ད་ང་བཅས་ར་གི་རྒྱལ་ཁབ་ནང་ཞབས་ཏོག་ཕུལ་ནི་གི་རིམ་པ་ནང་འདི་བཅོ་ཁ་རྐྱབ་དགོཔ་མེདཔ་བཟུམ་སྦེ་ཚོར་སྣང་དེ་སྦེ་མི་གིས་འབྱུང་ནི་གི་ཉེན་ཁ་འདུག། མེན་མེན་ལགས། བཅོ་ཁ་ཞབས་ཏོག་གི་གྲལ་ཁ་ལས་བཅོ་ཁ་རྐྱབ་དགོ་ཟེརཝ་ད་ལུ་ཨ་ནི་ནང་ལུ་རོགས་ཀྱི་1 is to 1000 གི་པོ་རོ་པོར་ཤཱན་ནང་ལུ་ཞབས་ཏོག་འདི་ཆ་ཚང་སྦེ་ཕུལ་དོ་པ་ཏེ་ལགས་སྨོ་ཤིག་ལགས། ང་བཅས་ཀྱི་ཞབས་ཏོག་འདི་ད་ལྟོ་པ་རའི་མ་རི་ལེ་ཝེལ་ནང་ཨིན་ལགས། ཨིན་མས་ག་ལགས། ང་བཅས་ཀྱི་ཊར་ཤི་རི་ལེ་ཝེལ་ཀེར་ཟེར་ཨིང་སྐད་ནང་འབད་བ་ཅིན་ཀེན་སར་དོན་ཧིང་གི་ནད་གཞི་གློཝ་གི་ནད་གཞི་མཆིནམ་གི་ནད་གཞི་སྨོ་ལགས་མཁལ་རྡོ་གི་ནད་གཞི་འདི་ག་ར་ཕྱི་ཁར་བཏང་དོ་པ་ཏེ་ལགས། ལགས། ཨིན་མས་ག་ལགས། ད་ཕྱི་ཁ་གི་ཌོག་ཊར་འདི་ང་བཅས་ཀྱི་འབྲུག་པའི་གི་ མི་ངོམ་བཅོ་ཁ་རྐྱབ་ཐོབ་པ་ཏེ་སྨོ་ཤིག་ལགས། ཕར་གྱི་ཌོག་ཊར་འདི་ང་བཅས་ཌོག་ཊར་བཟུམ་སྦེ་ར་མེན་པ་ཏེ་ལགས་གྱངས་ཁ་འདི། ད་གྱངས་ཁ་འདི་དགོ་པས་ཟེར་འདི་ང་བཅས་ག་ར་གིས་ཤེས་ལགས། དེ་འབདཝ་ད་ལྟོ་ཚུན་ཚོད་ཕྱག་ལཱ་ག་ཅི་གནང་ནུག་ལགས། ཨེ་མ་ག། ད་ད་རིས་ཨ་ནི་གྱངས་ཁ་འདི་དགོ་པ་ཅིན་ཧེ་མ་ལས་ར་ལོ་10གྱི་ཧེ་མ་ཨ་ནི་ཐུགས་བཞེད་གནང་དགོ་པས་པ་ཏེ་ལགས། ལོ་10གྱི་ཧེ་མ་ཝའི་དགོ་སྨ་རེ། ད་འབདན་ད་ཌོག་ཊར་སྦྱོང་བརྡར་འབད་དགོ་པས་ཟེར་ལགས། ད་རིས་དགོ་པས་ཟེརཝ་ད་ལུ་མིན་འདུག་པ་ཏེ་ལགས། ད་ཌོག་ཊར་འདི་ཉིནམ་གཅིག་དང་གཉིས་ཀྱི་ནང་འཁོད་ནང་ལུ་ཊེ་ནིང་འབད་ནི་མེན་མས་ཏེ་སྨོ་ཤིག་ལགས། ལོ་ལོ་སྦེ་དགོ་པས་ལགས། ད་ཨ་ནི་འབདཝ་ད་ལུ་ཧེ་མ་གི་འཆར་གཞི་ནང་ལུ་ལེགས་ཤོམ་སྦེ་ཚུད་ཚུདཔ་འབད་བ་ཅིན་ད་རིས་དཀའ་ངལ་ཨ་ནེམ་ཅིག་མི་ཐོན་མས་པ་ཏེ་ལགས། ལགས་སོ། ད་ཨ་ནི་འབད་ནི་འདི་གིས་ང་བཅས་ར་ཀོ་བིཌ་ཀྱི་ཊའིམ་ནང་ལུ་ང་བཅས་ཀྱི་ནད་ཡམས་ཐོན་མི་གི་སྐབས་ལུ་ཌོག་ཊར་འདི་ག་དེམ་ཅིག་ཁག་ཆེ་བས་ན་སྨོ་ལགས། ཌོག་ཊར་འདི་རྒྱལ་ཁབ་ནང་ལུ་ག་དེམ་ཅིག་ཁག་ཆེ་བས་ན་བལྟ་ཞིནམ་ལས་སྦེ་ཏེ་ང་བཅས་ཀྱིས་ཝའི་ད་འབདན་ད་ང་བཅས་ར་ནཱ་རྒྱལ་ཁབ་ནང་ལུ་གཙུག་སྡེ་ཅིག་བཙུགས་དགོ་པས་སྨ་རེ་ཟེར། གཙུག་སྡེ་ཅིག་མ་བཙུགས་པ་ཅིན་ང་བཅས་ནངས་པ་གནངས་ཚེ་དོ་རུང་ནད་ཡམས་ཀོ་བིཌ་20ཟེར་ཨ་ནི་ནད་ཡམས་ཅིག་འོང་པ་ཅིན་ང་བཅས་ཧའུ་རི་རི་སྦེ་ལུས་ནི་མེན་མས་ཟེར་མི་འདི་གིས་ཐུགས་བཞེད་གནང་སྟེ་གིས་སྦེ་ཏེ་ད་རིས་པི་ཇི་རེ་སི་ཌེན་སི་ལགས། སི་པེ་ཤ་ལིསཊ་ཀྱི་ཊེ་ནིང་གི་བརྒྱ་ཆ་ལས་བརྒྱ་ཆ་ཡར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་སྨོ་ཤིག་ལགས། ད་རིས་ཨེམ་བི་བི་ཨེསི་ཀོ་ལེཇ་བཙུགས་དོ་ལགས། སི་ཀོ་ལར་ཤིཔ་ཕྱི་ཁར་བཏང་མི་ནང་ལས་ཧ་ལམ་བརྒྱ་ཆ་ལས་བརྒྱ་ཆ་ར་ང་བཅས་ཀྱིས་ཡར་སེང་འབད་ཡི་ལགས། ད་ཨ་ནི་གི་ཕན་པ་འདི་ནངས་པ་གནངས་ཚེ་ལོ་5གི་རྒྱབ་ལས་ཐོན་ནི་མས་པ་ཏེ་ལགས། ད་ཨ་ནི་སྒང་འདི་ད་ད་རིས་ཌོག་ཊར་གཅིག་གིས་མི་6000བལྟ་མི་འདི་ཨེཊ་ལིསཊ་ཏེ་ཌོག་ཊར་གཅིག་གིས་མི་3000བལྟ་ཚུགསཔ་ཅིག་འདི་ང་བཅས་ཀྱིས་བཟོ་ཚུགས་ནི་མས་པ་ལགས། ལགས་སོ། བཀའ་དྲིན་ཆེ། ཡུན་བརྟན་གྱི་ཐབས་ལམ་དེ་སྦེ་སྟོན་མི་ལས་བརྟེན་ཏེ་གིས་སྦེ་མི་སྟོབས་ཀྱི་དཀའ་ངལ་སེལ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་སླབ་ཨིན། ད་དེ་བཟུམ་ཅིག་འབད་བ་ཅིན་ཆུ་ཚོད་8ཀྱི་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་མར་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ད་རེས་སོ་དང་འབྲེལ་བའི་གི་ཞབས་ཏོག་འདི་ལྟག་པ་ལུ་སྤོ་མི་གི་གནད་དོན་འདི་གིས་གཅིག། དེ་ལས་ནདཔ་ཕྱི་ཁར་བཏང་མི་གི་གནད་དོན་འདི་གིས་གཉིས། དེ་ལས་གཞན་མི་ང་བཅས་ར་ད་རུང་ཞབས་ཏོག་དང་འབྲེལ་བའི་གི་དཀའ་ངལ་དག་པ་ཅིག་ཡོད་མི་ཚུ་ནཱ་ལས་ཕར་སེལ་ཏེ་གིས་སྦེ་ལོག་དྲི་བ་ཞུ་གེ་ཟེར་ལགས། ད་མར་འཕྲོ་མཐུད་དེ་གིས་སྦེ་གཟིགས་གནང་། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ། དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ། ནུས་འགུལ་བྱུང་ས། སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་ རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་མ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་ཚུ་གིས་གཞུང་ལམ་བཀལ་བཏོག་སྟེ་འགྱོ་སའི་གི་ས་གོ་ནང་ལས་མེན་པར་ས་གོ་གཞན་ཁ་ལས་འཁོར་ལམ་བཀལ་བཏོག་སྟེ་འགྱོ་སྟེ་སྦེ་སྣུམ་འཁོར་གྱི་ཐོ་བཀོད་པ་ཅིན་མི་ཁོང་ར་ལུ་ཉམས་རྒུད་འབྱུང་ནི་ཨིན་པའི་ཁར་ཉེས་བྱ་ཡང་ཕོག་ནི་ཨིན་མས། བསམ་གྲུབ་ལྗོངས་མཁར་ལུ་ས་གའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་གའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སེམས་དགའ་སྟེ་འདུག། དུས་ཅི་གི་རྒྱལ་ཡོངས་ན་གཞོན་དང་ཆུང་རིམ་གྱི་མཛོ་ཁལ་འགྲན་བསྡུར་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་མཛོ་ཁལ་སྦྱོང་བརྡར་ལྟེ་བ་ནང་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ད་གནས་ཚུལ་ཁ་གསལ། མི་ཚུ་གིས་གཞུང་ལམ་བཀལ་བཏོག་སྟེ་འགྱོ་སའི་གི་ས་གོ་ནང་ལས་མེན་པར་ས་གོ་གཞན་ཁ་ལས་འཁོར་ལམ་བཀལ་བཏོག་འགྱོ་སྟེ་སྦེ་སྣུམ་འཁོར་གྱི་ཐོ་བཀོད་པ་ཅིན་མི་ངོམ་འདི་ལུ་ཉམས་རྒུད་འབྱུང་ནི་གི་ཉེན་ཁ་ཡོད་པའི་ཁར་ཉེས་བྱ་ཡང་ཕོག་ནི་ཨིན་མས། ཏེ་དེ་ཡང་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱིས་གཞུང་ལམ་འདི་དེ་བཟུམ་གྱི་ཐུགས་རྐྱེན་བྱུང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་འདི་ལག་ལེན་འཐབ་ནི་འགོ་བཙུགས་ནི་སྦེ་ཨིན་མས། ཏེ་ད་རུང་འགོ་དཔོན་ཚུ་གིས་སྒྲིག་གཞི་འདི་ལག་ལེན་མ་འཐབ་པ་ཅིན་དེ་བཟུམ་གྱི་ཉེན་ཁ་བྱུང་མི་འདི་ཡར་སེང་འགྱོ་ཡི་ར་སྡོད་ནི་མས་ཟེར་ཨིན་མས། ཏེ་ཧེ་མ་འབད་བ་ཅིན་དེ་བཟུམ་གྱི་སྟབས་མ་བདེཝ་ཐོན་པའི་གི་སྐབས་ཉེས་བྱ་འདི་དེད་གཡོགཔ་ཚུ་ལུ་བཀལ་དོ་ཡོདཔ་ཨིན་མས། ཐིམ་ཕུག་ལུ་སྣུམ་འཁོར་བཏང་མི་ཚུ་གིས་སླབ་མིའི་ནང་མི་རྐང་སྟོང་སྦེ་འགྱོ་མི་ཚུ་གིས་གཞུང་ལམ་བཀལ་བཏོག་འགྱོ་བའི་སྐབས་སྣང་མེད་སྦེ་འགྱོཝ་མས་ཟེར་ཨིན་མས། ད་རུང་འཁོར་ལམ་བར་ན་ལས་ཕར་ཤིང་བཙུགས་ཡོད་མི་དེ་གིས་མི་འོངམ་ཨིནམ་མ་ཤེས་པར་ཐུག་རྐྱེན་བྱུངམ་མས་ཟེར་བཤད་ཅི། ད་ཐུག་རྐྱེན་བྱུང་མི་གི་དོན་དག་གཙོ་བོ་འདི་ར་ང་བཅས་ཀྱི་འགྲོ་འགྲུལ་པ་མི་འདི་ཚུ་གིས་ད་ང་བཅས་ཀྱི་ཛེ་བྲ་ཀོརོ་སི་འདི་ལུ་ལག་ལེན་རྩ་དང་ཕུ་ལས་མི་འཐབ་པས་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་འདི་ཤུགས་ཆེ་སུ་ཅིག་ཁར་མི་འདི་ཚུ་གིས་ཧ་ཏོ་མ་ལུ་ག་ཏེ་ལས་ཐོན་འོངམ་ཨིན་ན་མ་ཤེས་པར་ཐལ་མོ་ཅིག་ནང་འགྱོ་འོངམ་ད་ལུ་ཐུག་རྐྱེན་འདི་ཨ་ནི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། སྦུག་ན་ལུ་ཨ་ནི་ཤིང་ཅིག་བཙུགས་ཏེ་འདུག་པ་ལགས། ང་བཅས་སི་ཊི་གི་ལགས། ཨ་ནི་གིས་ཨ་ཙི་ཅིག་ང་བཅས་ལུ་སྟབས་མ་བདེཝ་ཅིག་བྱུངམ་མས་ཟེར་ཞུ་ནི་ཨིན་ལགས། ག་སྨོ་ཟེར་བ་ཅིན་ཐེ་ཐེ་ཨ་ནི་ཨ་ལུ་ཆུང་ཀུ་འདི་ཚུ་འོངམ་ད་འདི་མ་པ་ལས་ར་ཕར་ལས་མི་མཐོང་མས་པ་ལགས། ད་ཐེ་ཐེ་མི་སྦོམ་ཡང་འགྱོ་ནི་འདུག་ལགས། ཨ་ནི་ཕར་ཚུར་འགྱོཝ་ད་ཨ་ཙི་ཅིག་ཨ་ནི་ཉེན་ཁ་འདི་གནམ་མེད་ས་མེད་ང་ཚར་གཉིས་གསུམ་དེ་ཅིག་ཧེ་པེན་འབད་ནི་འབད་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་སྣུམ་འཁོར་བརྡ་སྟོན་སྡེ་ཚན་གྱིས་སླབ་མིའི་ནང་ད་ལས་ཕར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་ལེའུ་དྲུག་པ་འདི་བསྟར་སྤྱོད་འབད་ནི་འགོ་བཙུགས་ནི་ཟེར་ཨིན་མས། དེ་ཡང་མི་ཚུ་གིས་སྣང་མེད་སྦེ་གཞུང་ལམ་བཀལ་བཏོག་འགྱོ་བའི་སྐབས་ཐུག་རྐྱེན་རེ་བྱུང་སྟེ་དེ་ལུ་ཤི་རྐྱེན་དང་ནདཔ་རེ་བཏོན་ཏེ་འབད་རུང་དེ་གི་ཉེས་པ་འདི་སྣུམ་འཁོར་བཏང་མི་དེད་གཡོགཔ་འདི་ལུ་མི་ཕོག་ནི་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ཐིམ་ཕུག་ལུ་གཞུང་ལམ་ཁར་དེ་བཟུམ་གྱི་ཐུག་རྐྱེན་18དེ་ཅིག་བྱུང་ཡོདཔ་སྦེ་སྙན་ཞུ་འབད་ས་ལས་ཐུག་རྐྱེན་གསུམ་འདི་མི་ལམ་བཀལ་བཏོག་འགྱོ་ས་ལུ་བྱུང་ནུག། ཨིན་རུང་མི་ལ་ལུ་ཅིག་གིས་དེད་གཡོགཔ་ཚུ་གིས་ལམ་བཀལ་བཏོག་འགྱོ་ས་ལྷོདཔ་ད་ཡང་སྣུམ་འཁོར་ཤུགས་སྦེ་བཏང་མི་འདུག་ཟེར་ཨིན་མས། ད་རུང་མི་ལ་ལུ་ཅིག་གིས་མི་ལམ་བཀལ་བཏོག་འགྱོ་སའི་ས་གོ་ཚུ་ནང་ལུ་ཡང་རྟགས་བཀལ་ཡོད་མི་ཚུ་ཡལ་འགྱོ་སྟེ་ལེགས་ཤོམ་ཅིག་སྦེ་མི་མཐོང་པས་ཟེར་བཤད་ཅི། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མིའི་ནང་ལམ་བར་ན་ལས་ཕར་ཡོད་མི་ཤིང་ཚུ་དེད་གཡོགཔ་ཚུ་ལེགས་ཤོམ་སྦེ་མཐོང་ནིའི་དོན་ལུ་ཕིཊ་1དང་2སྦེ་བཞག་དོ་ཟེར་ཨིན་མས། དེ་བཟུམ་སྦེ་མི་ལམ་བཀལ་བཏོག་འགྱོ་སའི་ས་གོ་ཚུ་ནང་ལུ་ཡང་རྟགས་གསལ་རི་རི་སྦེ་བཀལ་དོ་ཡོད་རུང་སྣུམ་འཁོར་མ་ཆད་པར་འགྱོ་མི་དང་ཆརཔ་ལུ་བརྟེན་འཕྲལ་འཕྲལ་ཡལ་འགྱོཝ་མས་ཟེར་བཤད་ཅི། བབས་པའི་ས་གི་ས་གོ་ནང་ལུ་མི་དང་སྣུམ་འཁོར་ཐུག་རྐྱེན་མ་བྱུང་པར་མ་བྱུང་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཛེ་བྲ་ཀོརོ་སིང་འདི་འདུག་ནི་འདི་འདུག། ད་དེ་ཚུ་ཨ་ཙི་ཐག་རིངམ་མས་ཟེར་ཞུ་ནི་སྦེ་ཨིན་ལགས། ད་གནས་སྟངས་ཨ་ནཱ་ལུ་འབད་བ་ཅིན་ཏེ་ཛེ་བྲ་ཀོརོ་སིང་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས། ག་ཅི་སྨོ་ཟེར་བ་ཅིན་ཨ་ནཱ་ལས་ཏེ་ང་བཅས་ག་རི་ནང་ལས་འཐོན་ཏེ་འབད་རུང་ཏེ་སྣུམ་འཁོར་འོང་མི་འོང་བལྟ་ཞིནམ་ལས་སྦེ་ཏེ་ཚ་ངེས་བསྟན་ཏེ་ཕར་ལས་ཚུར་རྒྱུག་སྟེ་འོང་དགོ་པས། ད་ཨ་ནི་གི་འོང་བར་ན་ལུ་ཏེ་ག་རི་ཡང་ཅིན་ཡར་ཁ་ཐུག་འགྱོ་མི་ཡང་ཅིན་མར་ཁ་ཐུག་འགྱོ་མི་གི་ཏེ་ཐུག་རྐྱེན་འབྱུང་ནི་མས་ཟེར་ཞུ་ནི་སྦེ་ཨིན། ང་བཅས་མི་ཚུ་གིས་ཛེ་བྲ་ཀོརོསི་ལག་ལེན་འཐབ་སྟེ་འབད་ས་ཅིག་རུང་ཐེངས་ཐེངས་འདི་དེད་གཡོགཔ་ཆ་ཁྱབ་ཀྱིས་སྣུམ་འཁོར་གྱི་ཤུགས་ཚད་ཚད་ལས་བརྒལ་ཏེ་བཏང་སྟེ་འོངམ་མས་ཟེར་ཞུ་ནི་ཨིན་ལགས། ང་བཅས་ཚུ་གིས་རྐངམ་ཛེ་བྲ་ཀོརོསི་གུ་བཀལ་ཏེ་འབད་ས་ཅིག་རུང་དེད་གཡོགཔ་ཆ་ཁྱབ་ཀྱིས་སྒུག་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཆ་ཁྱབ་ཀྱིས་ཛེ་བྲ་ཀོརོསི་མེད་མི་གི་ས་གོ་ནང་ལས་ཕར་འགྱོཝ་ད་འདི་ག་ཅི་མི་འགྱོ་ནི་ཛེ་བྲ་ཀོརོསི་ནང་ལས་འགྱོ་སྟེ་འབད་ས་ཅིག་རུང་ཉེན་ཁ་ཤུགས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱིས་ཁྲིམས་ལུགས་འདི་ལག་ལེན་མ་འཐབ་པའི་ཧེ་མ་མི་ཚུ་ལུ་གོ་བརྡ་སྤྲོད་ནི་གི་ལས་རིམ་འདུག། དོ་རུང་ཁྲིམས་ལུགས་འདི་གཞུང་ལམ་ཁར་ལམ་བཀལ་བཏོག་འགྱོ་སྟེ་ཐུག་རྐྱེན་འབྱུང་མི་རྐྱངམ་ཅིག་མེན་པར་ལམ་བཀལ་བཏོག་འགྱོ་མི་ག་ར་གིས་གནས་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགར་ས་དང་སྤ་རོ་བཀྲ་ཤིས་སྒང་དང་དབང་འདུས་ཕོ་བྲང་ལུ་རྒཔོ་དང་དམག་མི་དེ་ལས་ཚོགས་པའི་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་འདི་ད་རིས་འགོ་འདྲེན་འཐབ་ནུག། ཏེ་བཙག་འཐུ་གི་གྲུབ་འབྲས་འདི་ནངས་པ་ལྷན་ཚོགས་ཀྱིས་གསལ་བསྒྲགས་འབད་ནི་ཨིན་མས། མགར་ས་ལུ་ཁ་གཏད་རྒེད་འོག་སྦས་ཆུ་ཚེབ་སྒང་སྤྱི་འོག་གི་ཚོགས་པའི་བཙག་འཐུ་འབད་ཡོདཔ་ད་ཧེ་མའི་ཚོགས་པ་འདི་ཡང་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་ནི་གི་དོན་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་ཚོགས་པའི་གོ་གནས་ཀྱི་བཙག་འཐུ་ནང་ལུ་དོ་འགྲན་འབད་མི་འདེམས་ངོ་གཅིག་ལས་བརྒལ་མེདཔ་ད་དེ་ཡང་སྐྱེས་ལོ་59ལང་མི་བསམ་གཏན་གྱིས་དགོ་ཟེར་བའི་ཚོགས་རྒྱན་41དང་མི་དགོ་ཟེར་བའི་ཚོགས་རྒྱན་གཉིས་ལས་བརྒལ་མ་ཐོབ་ཨིན་མས། དེ་ལས་སྤ་རོ་ལུ་ཡང་ཧུང་རལ་རྒེད་འོག་ཧུང་རལ་ཁ་བྱང་ས་ཕུག་སྤྱི་འོག་གི་ཚོགས་པའི་བཙག་འཐུ་འབད་དེ་ཡོདཔ་ད་ཧེ་མའི་ཚོགས་པ་འདི་ཁྲིམས་འགལ་གྱི་ཉེས་པ་ཕོག་པའི་གི་ཤུལ་ལུ་ཚོགས་པའི་གོ་གནས་ནང་ལས་བཏོན་བཏང་ནུག། ཏེ་ཚོགས་པའི་གི་གོ་གནས་ནང་མི་ངོམ་གཉིས་ཀྱིས་གྲལ་ཁར་གཏོགས་ས་ལས་ཧུང་རལ་ཁ་གཡུས་ཚན་ནང་ལས་སྐྱེས་ལོ་34ལང་མི་མགོན་པོ་གིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། ཏེ་དེ་བཟུམ་སྦེ་བཀྲ་ཤིས་སྒང་བིས་མདོ་རྒེད་འོག་ནང་ལུ་དམག་མི་གི་གོ་གནས་དོན་ལས་འདེམས་ངོ་གསུམ་གྱིས་དོ་འགྲན་འབད་ཡོདཔ་ད་ཧེ་མའི་དམག་མི་འདི་ཡང་དཔེ་ཆ་ལྟ་བར་འགྱོ་ནི་གི་དོན་ལས་དགོངསམ་ཞུ་སྟེ་ཡར་སོཔ་ཨིན་མས། ཏེ་བཙག་འཐུ་གི་སྐབས་ཚེ་མཁར་ལས་སྐྱེས་ལོ་54ལང་མི་བསྟན་འཛིན་ཆོས་རྒྱལ་གྱིས་ཚོགས་རྒྱན་མཐོ་ཤོས་ཐོབ་ནུག། དེ་བཟུམ་སྦེ་དབང་འདུས་ཕོ་བྲང་ལུ་ན་ཧིང་རྒཔོ་གི་དུས་མིན་བཙག་འཐུ་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་ཧེ་མའི་རྒཔོ་འདི་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་ནི་སྦེ་སྤྱི་ཟླ་བཞི་པའི་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་རྒཔོ་གི་གོ་གནས་ཀྱི་དོན་ལས་འདེམས་ངོ་གསུམ་གྱིས་གྲལ་ཁར་གཏོགས་ས་ལས་གཡུས་ས་གོངམ་ཐབ་སྦྱིས་སྤྱི་འོག་ལས་ཨིན་མི་ཀུན་ལེགས་རྒྱལ་མཚན་གྱིས་ཚོགས་རྒྱན་མཐོ་ཤོས་ཐོབ་ནུག། རྩི་རང་ལུ་ཕུང་རྟེན་ཆུ་རྒེད་འོག་གི་ལྟག་ལུ་ཡོད་མི་དུར་ཁྲོད་འདི་སྤྱི་ལོ་2019ལུ་གསརཔ་རྐྱབ་པའི་གི་ཤུལ་ལུ་ད་ལྟོ་ཚུན་ཚོད་ཚར་གཅིག་ར་ལག་ལེན་མ་འཐབ་པར་ལུས་ཏེ་ཡོདཔ་ཨིན་མས། དེ་ཡང་མི་ཚུ་གིས་དུར་ཁྲོད་ཀྱི་མཐའ་འཁོར་དང་ས་གོ་ལུ་རྣམ་རྟོག་སྐྱེ་མི་ལུ་བརྟེན་ཏེ་མི་མང་གི་མཐུན་རྐྱེན་འདི་གཡོག་མ་བཀོལ་བར་དེ་སྦེ་ལུས་སོཔ་ཨིན་མས། ཏེ་དུར་ཁྲོད་དེ་ཡང་ས་གནས་ཀྱི་མི་ཚུ་ཚེ་ལས་འདས་པའི་སྐབས་མེ་བྱ་འབད་བར་ལཱ་ཁག་སྦེ་གྲམ་ཕུག་ལུ་འགྱོ་མ་དགོ་པར་མི་སེར་ཚུ་གི་ཕན་ཐབས་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་འགྲོ་སོང་བཏང་སྟེ་སྦེ་གསརཔ་རྐྱབ་ནུག། ད་རེས་དུར་ཁྲོད་འདི་གཡོག་བཀོལ་མི་མེདཔ་ལས་ས་གོ་འདི་ནང་ཚལ་མ་ཚུ་གིས་སྤུར་ཏེ་ཡོདཔ་མ་ཚད་ཐོན་སྐྱེད་ཚུ་མེདཔ་ཐལ་དོ་ཡོདཔ་ཨིན་མས། ཏེ་སྤུངས་རྟེན་ཆུ་རྒཔོ་གིས་སླབ་མི་ནང་གཡུས་ཀྱི་ལྟག་ལུ་མེ་བྱ་འབད་མི་དེ་གིས་གཡུས་ཁ་ལུ་སྟབས་མ་བདེཝ་ཐོན་ནི་ཨིན་པའི་ཚ་གྱང་གིས་མེ་བྱ་འབད་བར་འོང་མི་མིན་འདུག་ཟེར་ཨིན་མས། ཨིན་རུང་དུར་ཁྲོད་ཀྱི་ས་གོ་འདི་གཡུས་ཁའི་མི་ཚུ་ཡོད་མི་ཚོགས་ཆུང་གིས་ངོས་འཛིན་འབད་ཡི་ཟེར་བཤད་ཅི། ཧེ་མ་མི་སེར་ཁོ་ར་གི་ཁ་ཐུག་ལས་ཨིན་ཅི་མིན་ཅི་དགོཔ་སྦེ་ཞུ་བ་ཕུལ་བཞིན་དུ་ང་བཅས་ཀྱིས་ཡར་གྱི་ཁ་ཐུག་ལས་ངོས་ལེན་འབད་སྦེ་ཏེ་དེ་སྦེ་དུར་ཁྲོད་འདི་རྐྱབ་ཅི་ཟེར་ཞུ་ནི། ཏེ་ལོག་ཤུལ་མ་འབདཝ་ད་ལུ་ད་དུར་ཁྲོད་འདི་གཡུས་ཀྱི་གུ་ལུ་ཨིན་མས། ད་གཡུས་ཀྱི་གུ་ལུ་ཏེ་མི་འགྱོ་མི་འདི་ཚུ་མེ་བྱ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་ཐོན་ནི་ཨིན་མས་ཟེར་མི་གཅིག་གིས་གཅིག་ཧ་ཅང་མི་ལོ་རྒྱུས་ཐོནམ་ལས་བརྟེན་ཏེ་གིས་སྦེ་ཏེ་འདི་ལག་ལེན་འཐབ་མ་བཅུག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་རུང་རྒཔོ་གིས་སླབ་མི་ནང་རྒེད་འོག་གི་ཧོངས་ལས་དུར་ཁྲོད་ཀྱི་ས་གོ་སོ་སོ་ཅིག་འཚོལ་ནི་དཔའ་བཅམ་ཡོད་རུང་ཁོང་གིས་མནོ་དོ་བཟུམ་སྦེ་ཐོབ་མ་ཚུགས་ཟེར་ཨིན་མས། ང་བཅས་ས་གོ་འདི་ད་ང་བཅས་སྤྱིར་བཏང་ཏེ་ད་ཕུང་རྟེན་ཆུ་རྒེད་འོག་གི་བར་ན་ལུ་ཡང་ང་བཅས་ངོས་འཛིན་འབད། དེ་ནང་ལུ་ཡང་ཏེ་ངལ་གསོ་མེད་པའི་གི་ཏེ་ང་བཅས་ཀྱིས་ཡི་གུ་ཐོབ་མ་ཚུགས། ཏེ་མི་སེར་ནང་ལས་དེ་ལས་དེ་སྦེ་ལུས་སོ་ཡི་ཟེར་ཞུ་ནི། ཏེ་དོ་རུང་ང་བཅས་ད་མར་ཆུ་ཐང་མར་རྐྱབ་གེ་ཟེར་དེ་སྦེ་ཞུ་ནི་འགྱོ་རུང་ཡང་མི་སེར་ཁོ་ར་ཁ་ཐུག་ལས་ཁས་ལེན་མ་འབད་བ་ལས་བརྟེན་ཏེ་གིས། ཏེ་ད་རེས་རྒེད་འོག་བདག་སྐྱོང་གིས་དུར་ཁྲོད་འདི་ག་ཅི་གི་དོན་ལུ་ལག་ལེན་འཐབ་པ་ཅིན་དྲག་ནི་མས་ག་བལྟ་ནིའི་དོན་ལུ་སྤུངས་རྟེན་ཆུ་འགན་འཛིན་གྲྭ་ཚང་དང་གཅིག་ཁར་བསྟུན་གྲོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་སྤུངས་རྟེན་ཆུ་འགན་འཛིན་གྲྭ་ཚང་གི་དབུ་འཛིན་གྱིས་དུས་ཅི་སྤྱི་ཟླ་ལྔ་པའི་ནང་སྤུངས་རྟེན་ཆུ་དང་རྩི་རང་སྟོད་དེ་ལས་གསེར་གྱི་ཐང་རྒེད་འོག་གསུམ་ལུ་ནང་པ་དང་ཧིན་དུ་གི་དུར་ཁྲོད་རེ་བུ་རི་ཆུ་ལུ་རྐྱབ་ནིའི་དོན་ལུ་མ་དངུལ་བགོ་བཀྲམ་འབད་དགོ་པའི་ཞུ་ཡིག་ཅིག་བཏང་ནུག། ཨིན་རུང་ད་ལྟོ་ཚུན་ཚོད་རྒེད་འོག་ཚུ་ལས་ལན་གསལ་ཅིག་ཐོབ་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབང་འདུས་ཀྱིས་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ས་གའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་གའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སེམས་དགའ་སྟེ་འདུག། དེ་ཡང་ད་རེས་ས་ག་ཀེ་ཇི་གང་ལུ་དངུལ་ཀྲམ་100ཀ་ཀོ་ཅིག་ཐོབ་ཚུགས་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་འབདཝ་ལས་ད་ལས་ཕར་ཡང་ས་གའི་ལཱ་འདི་འཕྲོ་མཐུད་དེ་ར་འབད་ནི་ཟེར་ཨིན་མས། ཏེ་ས་གནས་ཀྱི་མི་སེར་ཚུ་གི་དོན་ལས་ས་ག་འདི་དངུལ་ཐོག་གཙོ་བོ་ཅིག་ཨིན་མས། མི་སེར་དང་ནང་འཁོད་ཀྱི་ཚོང་རྐྱབ་མི་མང་ཤོས་ཅིག་གིས་ས་ག་ཚུ་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་སྦེ་ཕྱིར་ཚོང་འཐབ་མི་ཚུ་ལུ་བཙོངམ་ཨིན་མས། མི་སེར་ཚུ་གིས་སླབ་མི་ནང་ནད་ཡམས་ཀྱི་སྐབས་ས་ག་གི་གོང་འདི་དངུལ་ཀྲམ་30གི་འོག་ལུ་བུད་ཡི་ཟེར་ཨིནམ་ད་ དེ་གིས་ཁོང་ཆ་ཁྱབ་ས་ག་གི་ལཱ་འབདཝ་དྲག་ག་ཞབས་དྲག་ག་མ་ཤེསཔ་སྦེ་བཟོ་ད་ཡི་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་ནད་ཡམས་ཀྱི་ཧེ་མ་ཡང་ས་ག་ཀེ་ཇི་གང་ལུ་དངུལ་ཀྲམ་60ལས་བརྒལ་ཐོབ་མི་ཚུགས་ཟེར་བཤད་ཅི། ད་རིས་ད་ད་སོ་དྲག་པ་གོ་ལགས། ད་རིས་ད་ཅིག་ད་ཨིན་ནིང་ཅམ་ཀ་རྐྱབ་ད་རུང་། དུས་ཅི་དང་ཞག་འགོ་བཙུགསཔ་ད་ས་ག་ཀེ་ཇི་རེ་ལུ་དངུལ་ཀྲམ་115དེ་རེ་ཡང་ཐོབ་ཚུགས་པས། ད་རིས་དངུལ་ཀྲམ་100ཐོབ་པས། དེ་གིས་མི་ག་ར་ས་ག་གི་ལཱ་འབད་ནི་ལུ་དགའ་ཚོར་ཐེབས་བསྐྱེད་དེ་ཡོད། མ་རྩ་ལུ་རྒེད་འོག་ནང་མི་སེར་མང་ཤོས་ཅིག་གིས་ར་ས་ག་གི་ལཱ་འབདཝ་ཨིན། སྒོར་ཐོག་མ་དཀག་པོ་འདུག། མ་རྩ་ལ་འབག་གི་རང་མང་པོ་ཆེ་ན་ལགས། དུས་ཅི་འབད་བ་ཅིན་ད་རང་གི་སེམས་ཀྱི་ནོར་ར་མ་ཚུགས་པའི་གི་གོང་ཚད་ཅིག་ཡར་སེང་ཡར་སོ་ཡི་ཟེར་ཞུ་ནི་ལགས། ད་ཀེ་ཇི་རེ་ལུ་འབད་བ་ཅིན་ད་100རེ་དེ་ཅིག་ཏེ་ཡར་སོ་ཡི་ཟེར་ཞུ་ནི་ལགས། ཁེ་ཕན་འདི་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་འོ་ད་ལ་ལུ་གིས་ར་བོ་ར་རེ་རེ་གཉིས་གཉིས་ཀྱིས་ར་ཏེ་སྟོང་ཕྲག་གསུམ་གསུམ་བཞི་བཞི་དེ་རེ་ཏེ་ཐོབ་ད་ལུ་ད་ག་ར་ཏེ་ཧ་ལུགས་མས་ཟེར་ཞུ་ནི་ལགས། གནམ་མེད་ས་མེད་སེམས་དགའ་ཨ་ནི་སྦེ་ཏེ་སྤྲོ་བ་ཡང་ཐེབས་ཅིག་སྐྱེཝ་མས་ཟེར་ཞུ་ནི་ལགས། ང་བཅས་ལོ་གཅིག་ནང་ས་ག་ཚར་གཅིག་ལས་བརྒལ་བསྡུ་ནི་མེདཔ་ལས་གོང་ལེགས་ཤོམ་ཐོབ་ད་སེམས་དགའ་བས། ཧེ་མ་ས་ག་ཀེ་ཇི་གང་ལུ་མཐོ་ཤོས་དངུལ་ཀྲམ་30ལས་བརྒལ་མི་ཐོབ། དུས་ཅི་གོང་ལེགས་ཤོམ་འདུག་ཟེར་གོ་བའི་ཤུལ་ས་ག་ཨ་ཙི་ཅིག་བཙུགས་ཏེ་ཡོད་མི་ཚུ་འདུག། ས་ག་ཕྱིར་ཚོང་འཐབ་མི་ལ་ལུ་ཅིག་གིས་འབད་བ་ཅིན་དེ་སྦེ་གོང་ཡར་སེང་འགྱོ་མི་དེ་ཡང་དུས་ཅི་རྒྱ་གར་ལུ་ས་ག་གི་ཐོན་ཤུགས་མེད་ནི་དེ་གིས་ཨིན་མས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མི་ནང་ན་ཧིང་རྒྱ་གར་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ས་ག་མང་ཤོས་ཅིག་མེདཔ་བཏང་དཔ་ལས་དུས་ཅི་ཐོན་ཤུགས་མིན་འདུག་ཟེར་ཨིན་མས། སོ་ནམ་གྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ས་ག་གི་ཐོན་ཤུགས་སྟོན་མི་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་བསམ་གྲུབ་ལྗོངས་མཁར་ཨིནམ་སྦེ་བཀོད་ནུག། དེ་གཞེས་ཧིང་རྫོང་ཁག་དེ་ནང་ལས་ས་ག་མེ་ཊིག་ཊོན་2000ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཧཱ་ལུ་གནམ་བྱཱར་གྱི་དུས་སྟོན་འདི་ནད་ཡམས་ཀྱིས་སྦེ་ལོ་གསུམ་གྱི་རིང་འགོ་འདྲེན་འཐབ་མ་ཚུགས་པར་ཡོད་རུང་དུས་ཅི་ལོག་སྟེ་ར་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ནང་ལུ་ཧཱ་གི་ལམ་སྲོལ་མ་འདྲཝ་སྦེ་ཡོད་མི་དང་ལཱ་ཁག་གི་ལམ་སྲོལ་ཚུ་འགྲེམས་སྟོན་འབད་དོ་ཡོདཔ་ད་དེ་ཁར་ས་གནས་ཀྱི་མི་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་འདི་ཡང་ཁ་ཙ་མཇུག་བསྡུ་ནུག། དུས་སྟོན་གྱི་སྐབས་ལུ་རང་ལུགས་ཀྱི་ལས་རིམ་འཆམ་དང་ཞབས་ཁྲ་དེ་ལས་རང་ལུགས་ཀྱི་རྩེད་རིགས་དང་ས་གནས་ཀྱི་བཞེས་སྒོ་ཚུ་འགྲེམས་སྟོན་འབད་ནུག། ད་རུང་ལ་ནོར་ལུ་བརྟེན་སྡོད་མི་ཚུ་གིས་ཁོང་རའི་མི་ཚེའི་གནས་སྟངས་ཀྱི་སྐོར་ལས་ཡང་སྟོན་ནུག། ཏེ་ད་རེས་ཀྱི་དུས་སྟོན་འདི་ནང་ལྟ་བཤལ་འོང་མི་མེད་དེ་ར་འབད་རུང་དག་པ་ཅིག་འོང་མི་ཚུ་གིས་པཱསི་ཚུ་བཏབ་ཚོང་ཁྱིམ་ཚུ་ནང་ལས་ཕར་བཤལ་ཏེ་སྡོད་ས་མཐོང་ཚུགས་པས། ཏེ་ང་བཅས་ར་ཐོབ་ཁུངས་མེད་དེ་འབད་རུང་རང་གི་གྲོང་གསེབ་ནང་གི་མི་ཚུ་ཐོབ་ཁུངས་ཡོད་བཞིན་ལས་ཚོང་རེ་རྐྱབ་འབད་མི་ཚུ་ག་ཡོད་རུང་ཏེ་ཟ་ཁོ་ཚོང་ཨོམ་ཚུ་ག་ཧིང་སངས་ས་རྐྱབ། ཏེ་ང་བཅས་ར་ག་འཛོམས་འཛོམས་རུང་འབད་ཟེར་ངོ་མི་ཤེས་ནི་མས་ཤེས་བྱུང་། ཏེ་ཕྱེ་སྦེ་ཡ་ཅིག་ཏེ་ཅིག་ཅིག་ཏོང་ཏོ་ཡོད་ག་ཟེར་དྲི་བ་དྲིས་ལན་རེ་འབད་འབདཝ་ད་ཏེ་ང་བཅས་ར་ག་ཡི་སེམས་དགའ་ཏོག་ཏོ་སྦེ་ཅིག་ཅིག་ལུ་ཏེ་ལྟོ་ཚོགས་སྦེ་གནམ་མེད་ས་མེད་དྲན་ཏེ་མི་འཛོམས་ཚུགས་ནུག་ནམ། ནད་གཞི་གིས་ག་དེམ་ཅིག་ཁྱབ་སྟེ་ར་འབད་རུང་ད་ཆ་འགྲུལ་ལམ་ནང་ར་ཆ་གི་ནང་ན་དགའ་ཏོག་ཏོ་སྐྱིད་ཏོང་ཏོ་ནང་མེན་ན་ཁོ་ཡོད་ས་ཅིག་ཏོ་སྐྱབས་རྗེ་གི་སྦེ་ཏེ་རྒྱལ་མཆོག་གི་ཉིནམ་སྦེ་འབད་ཟེར་སྦེ་ང་བཅས་ད་རིས་ཨ་ནཱ་ལུ་ག་དགོ་རྩེདམོ་རྩེ་ནི་ཡོད་ས་ལྟདམོ་ལྟ་ནི་ཡོད། ག་འབད་བ་ག་ག་ས་འགྱོ་ནི་ཨིན་མི་ནི་ཏེ་ཡབ་སྲས་ཚུ་དང་སྐྱབས་རྗེ་གི་སྐུ་དྲིན་དྲིན་ལུ་བརྟེན་ཏེ་སྦེ་ང་བཅས་ཀྱི་མི་རྒན་རྒས་ལས་འབད་དེ་འབད་རུང་ཏེ་འགྲོ་འགྲོ་ཏེ་བཤལ་ཏེ་ཨ་ནཱ་འཆམ་ནི་མི་ནི་ཁོང་གི་བཀའ་དྲིན་ཨིན། སམ་མར་ཕེསི་ཊི་ཝལ་ནང་ང་བཅས་སམ་མར་ཊའིམ་ནང་འདི་ཧ་ལུ་སྤྲོ་བ་འདི་ར་ཨ་ནི་མས་ལགས། ཝིན་ཊར་ཊའིམ་ག་ནི་མིན་འདུག་སྨོ་ཤིག་ལགས། ཨ་ནི་ཅིག་སྤྲོ་བ་ཅིག་འདུག་ལགས། ཞབས་ཁྲ་རྐྱབ་མི་དང་འཆམ་རྐྱབ་མི་ག་ར་འདུག་ཟེར་ཞུ་ནི་ལགས། མི་ལས་འདུག་ལགས། ལ་ཀི་ཌིཔ་འཆམ་རྐྱབ་དེ་ལས་བཟའ་བཏུང་ག་ར་བཙོང་ནི་འདུག་ཟེར། ད་རུང་དུས་སྟོན་འདི་ནང་མི་ལེ་ཤ་སྦེ་འཛོམས་མི་དེ་གིས་ཚོང་པ་ཚུ་འོང་འབབ་ལེགས་ཤོམ་སྦེ་བཟོ་ནི་གི་གོ་སྐབས་ཅིག་ཡང་ཨིན་མས། ཡ་ང་བཅས་ཡར་ཚོང་རྐྱབ་དོ་འདི་གནམ་མེད་ས་མེད་སེལ་ལས་གནམ་མེད་ས་མེད་འགྱོ་ལགས། ཏེ་ཨོ་བཟུམ་གྱི་དུས་སྟོན་ཡོདཔ་ད་ཚོང་རྐྱབ་དོ་ལུ་སེལ་སྤང་ཁ་འགྱོཝ་མས་ལགས། སེལ་གནམ་མེད་ས་མེད་ལེགས་ཤོམ་སྦེ་འགྱོཝ་མས་ལགས། ཏེ་ཨོ་བཟུམ་འདི་ལོ་རེ་ཤ་ར་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ཕར་གཡུས་ཁར་འབདཝ་ད་ཡར་ང་བཅས་རའི་ཚོང་ཁང་ནང་འབདཝ་ད་འདི་སྟོང་ཕྲག་གཉིས་གསུམ་ཅིག་གིས་འཛོམས་སོང་ལགས། ཏེ་ནཱ་འབདཝ་ད་འདི་སྟོང་ཕྲག་15 16དེ་འཛོམས་སོང་། མི་འདྲ་མ་འདྲཝ་ལགས། ཏེ་ང་བཅས་རའི་རྒྱལ་ཁབ་ནང་འཁོད་ནང་ལས་ཏེ་རྫོང་ཁག་སོ་སོ་ནང་ལས་ཏེ་འོང་མི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ལུ་གོ་སྐབས་སྦོམ་ཅིག་ཨིན་མས་ཞུ་ནི་ཨིན་ལགས། ད་ང་བཅས་ར་གིས་ད་ཕྱི་ཁར་འགྱོ་སྟེ་འབད་བ་ཅིན་འདི་ནང་ལུ་ཟད་འགྲོ་བཏང་ནི་དགོ་པས། ག་རི་ཁར་ས་བཏང་དགོ་པས་ལགས། ད་ཨ་བཟུམ་བཏང་མི་དགོ་པར་ད་ད་རེས་ང་བཅས་ར་ཧཱ་རྫོང་ཁག་ནང་འཁོད་ནང་སྡོད་དེ་གིས་སྦེ་ད་རུང་ཕྱི་ཁ་གི་མི་འདི་ཚུ་ཡང་ནཱ་འོང་། ང་བཅས་ར་གི་ལམ་ལུགས་སྲོལ་དང་ནཱ་ཧཱ་ལས་ཐོན་མི་གི་ཐོན་ཁུངས་འདི་ཚུ་ཏེ་ཁོང་གིས་སྦེ་བལྟ། དེ་ནང་ལུ་ང་བཅས་ལས་ད་རུང་ཚོང་གི་གོ་སྐབས་ལགས་ད་ལས་ཕར་ད་རུང་འབྲེལ་བ་འཐབ་ནི་གི་ཏེ་གོ་སྐབས་སྦེ་ང་བཅས་ལུ་སྦོམ་ར་ཐོབ་ཅི་ཞུ་ནི། ནཱ་ཧཱ་ལུ་ད་མི་མིན་ནུག། ཚོང་ཁང་ཟ་ཁང་འདི་ཚུ་ནང་ག་ནི་མི་མིན་ནུག། ཏེ་མི་ག་ཡང་ཨ་ཙི་རེ་མ་འགྱོ་སྦེ་སྦེ་ཐོ་ཕོག་སྐྱེན་སི་འདུག། ཏེ་ཨ་ནི་ལས་ང་བཅས་ཧ་ལུག་ནང་ཚེས་བཅུ་ཨིན་ལོ་སྨོན་ལམ་ཨིན་ལོ་སྨོན་ལམ་ཆེན་མོ་ཨིན་ལོ་ཏེ་ད་རིས་ཀྱི་ཨ་ནི་ཏེ་འབདཝ་ད་ལུ་ཏེ་མི་ཨ་ཙི་ཅིག་ཡར་མར་འགྱོཝ་ད་ང་བཅས་ལུ་འོང་འབབ་ཨ་ཙི་རེ་འདུག་ལགས། ཏེ་མི་ཨ་ཙི་རེ་འཛོམས་འབདཝ་ད་ལུ་ཏེ་ཕྱི་ལས་ཚུ་གི་མི་རྒནམ་རེ་འོངམ་ད་ལུ་ཏེ་ང་བཅས་གླ་འཁོར་གཏོགས་མི་ཚུ་ལུ་ཨ་ཙི་ཅིག་འོང་འབབ་འདུག། ཏེ་མི་ཚུ་གིས་ཤུལ་མའི་དུས་སྟོན་ཚུ་ནང་ལས་ཁོང་རའི་ཐོན་སྐྱེད་ཚུ་མང་སུ་སྦེ་འགྲེམས་སྟོན་འབད་ནི་དང་ཚོང་ལཱ་ཡང་རྒྱ་སྐྱེད་འབད་དེ་བཙུགས་ནི་གི་འཆར་གཞི་འདུག། ཏེ་དུས་སྟོན་འདི་ལྟ་བཤལ་ལས་ཁུངས་ཀྱིས་སྤྱི་ལོ་2011ལས་འགོ་འདྲེན་འཐབ་ནི་འགོ་བཙུགས་ནུག། ཧ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་ཨ་སམ་ལུ་ཉ་བཟུང་མི་ཚུ་གིས་ཁ་ཙ་ས་གནས་བག་མ་ར་ཟེར་ས་ལུ་མའོ་གཙང་ཆུ་ནང་ལས་འབྲུག་པའི་ཕོ་སྐྱེས་ཅིག་གི་ཕུངམ་ཐོབ་སྟེ་ཡོདཔ་ཨིན་མས། ཏེ་རྒྱ་གར་གྱི་ཁྲིམས་སྲུང་འགག་པ་གིས་ཕུངམ་འདི་ཁ་ཙ་ར་རྒྱལ་གཞུང་འབྲུག་གི་འགག་སྡེ་ལུ་རྩིས་སྤྲོད་ནུག། ཚེ་འདས་ཕོ་སྐྱེས་འདི་ཡང་དར་དཀར་ནང་ལས་ཨིནམ་ད་ཁོ་ར་སྟག་རི་ཐང་ལུ་རྒྱལ་སྲུང་ལས་འགུལ་གྱི་ས་ཁོངས་ནང་ཡང་བཙོན་སྦེ་ཕྱག་ཞུ་བའི་སྒང་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་ཁོ་རའི་སྤུན་ཆ་ཚུ་ལུ་རྩིས་སྤྲོད་ནུག། དུས་ཅི་གི་རྒྱལ་ཡོངས་ན་གཞོན་དང་ཆུང་རིམ་གྱི་མཛོ་ཁལ་འགྲན་བསྡུར་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་མཛོ་ཁལ་སྦྱོང་བརྡར་ལྟེ་བ་ནང་ལུ་སྦེ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ཏེ་ཉིནམ་གསུམ་གྱི་འགྲན་བསྡུར་འདི་ནང་ལུ་རྫོང་ཁག་བཞི་གི་ནང་ལས་སློབ་ཕྲུག་60དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲན་བསྡུར་འདི་གིས་ན་གཞོན་ཚུ་ལུ་ཉམས་མྱོང་དང་སེམས་ཤུགས་བྱིན་ནི་གིས་མ་དོ་བར་རྒྱལ་ཁབ་ནང་ཡོད་པའི་མཛོ་ཁལ་གྱི་ཚོགས་ཐེངས་ཚུ་གི་བར་ན་འབྲེལ་བ་བཟོ་ནི་གི་དམིགས་ཡུལ་ཡང་བསྐྱེདཔ་ཨིན་མས། འགྲན་བསྡུར་འདི་ནང་བུམོ་24དང་བུ་40གིས་གྲལ་ཁར་གཏོགས་ཏེ་ཡོདཔ་ཨིན། ཁོང་ཆ་ཁྱབ་ཡང་དབང་འདུས་ཕོ་བྲང་དང་སྤ་རོ་ཧཱ་དང་ཐིམ་ཕུག་ལུ་ཡོད་པའི་མཛོ་ཁལ་གྱི་ཚོགས་ཐེངས་ཡོད་མི་ཚུ་ལས་ཨིན་མས། འབྲུག་མཛོ་ཁལ་ཚོགས་པ་གིས་འགྲན་བསྡུར་འདི་མཛོ་ཁལ་བྱིན་མི་ཚུ་གི་དོན་ལུ་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནིའི་གོ་སྐབས་ཀྱི་གཞི་བཟུམ་ཅིག་སྦེ་བརྩིཝ་ཨིན་མས། ཏེ་ནཱ་ང་བཅས་ནཱ་གནམ་མེད་ས་མེད་རྩིས་ར་མ་རྩིས། ཏེ་ཕྱི་ཁ་ལས་ཕར་ཨ་ནི་སྦེ་འགྱོ་འབདཝ་ཕྱི་ཁ་ལས་ཕར་ཕྲང་ཕྲང་ས་ནཱ་ལས་ཕར་བཅའ་མར་གཏོགས་ཨ་ནི་འབདཝ་ད་ལུ་ཏེ་ཨ་ལུ་འདི་ཚུ་ལུ་ཕར་ཨ་ནི་ཉམས་མྱོང་འདི་ཚུ་མ་ཐོབ་པའི་གི་དཀའ་ངལ་ཨ་ནི་ཚུ་སྦོམ་འདུག་ལགས། ཏེ་ཨ་ནི་འབད་ནི་གིས་ལགས། ཏེ་ད་ང་བཅས་ཀྱི་དམིགས་ཡུལ་ཅིག་འདི་ལགས་ང་བཅས་ར་འབྲུག་རྒྱལ་ཁབ་ནང་ར་ལགས་ད་ཨ་ལུ་འདི་ཚུ་གི་ན་གཞོན་འདི་ཚུ་གི་དོན་ལས་ལོ་གཅིག་ནང་ལུ་ང་བཅས་ཀྱི་འགྲན་བསྡུར་ཨ་ནི་སྦེ་ད་ལྟོ་བཟུམ་སྦེ་ལགས་འགྲན་བསྡུར་ཚར་གསུམ་དེ་ཅིག་འདི་འབད་ར་འབད་ཨ་ནི་འབད་ར་འབད་ནི་སྦེ་ཨིན་ལགས། འགྲན་བསྡུར་འདི་ནང་གྲལ་ཁར་གཏོགས་མི་གཞོན་ཤོས་ར་སྐྱེས་ལོ་9དང་རྒན་ཤོས་ར་སྐྱེས་ལོ་18འབད་མི་ཨིན་མས། ཏེ་ཁོང་གྲལ་ཁར་གཏོགས་མི་ཚུ་ཡང་ལོ་ཚད་དང་བསྟུན་ན་གཞོན་དང་ཆུང་རིམ་དེ་ལས་ཆུང་ཤོས་ཟེར་དབྱེ་ཁག་བཟོ་སྟེ་ཡོདཔ་ཨིན་མས། ལས་རིམ་འདི་བཟུམ་ནང་བཅའ་མར་གཏོགསཔ་ད་ལུ་དང་པ་ཟེར་ད་ང་བཅས་འབྲུག་རྒྱལ་ཁབ་ནང་ལུ་བོག་སིང་རྩེ་ཚུགས་མི་བུམོ་ཨ་ཙི་མེདཔ་ལས་ང་འབད་བ་ཅིན་ང་གིས་ཨ་ནི་བཟུམ་ལས་རིམ་འདི་ནང་བཅའ་མར་གཏོགས་པའི་བུམོ་འདི་ཚུ་ལུ་ཨ་ཙི་ཙི་བོག་སིང་རྩེ་ཚུགས་པའི་གི་སེམས་ཤུགས་བྱིན་ཚུགས་ནི་མས་ཟེར་ཞུ་དོ་ལགས། བོག་སིང་རྐྱབ་མི་འདི་ལགས་ང་ར་ལའིཕ་ཌིཕེནསི་འབད་ནི་གི་དོན་ལས་ཨིན་ལགས། དེ་ལས་བྷུ་ཊཱན་གྱི་དོན་ལས་གོལཌ་མེ་ཌལ་འབག་ནི་གི་དོན་ལས་ཨིན་ལགས། དེ་བཟུམ་གེམསི་ནང་ལུ་པར་ཊི་སི་པེཊ་འབད་བའི་ཨེགསི་པི་རི་ཡེནསི་འདི་ལའིཀ་རང་གིས་རང་ཌིཕེནསི་འབད་ནི་སྨོ་ལགས། ཨ་ནི་དང་དེ་ལས་རང་གི་ལྕོགས་གྲུབ་སྟོན་ཚུགས་ལགས། གཅིག་ལས་འབདན་རང་གིས་ཚར་གཅིག་འདི་ནང་བཅའ་མར་གཏོགས་ཚར་ཞིནམ་ལས་ད་ད་ལས་ཕར་ཀ་རི་ཡར་སྦེ་ར་འབག་དགོ་པས་ཚོར་མས་ལགས། ག་ཅི་སྦེ་ཟེར་བ་ཅིན་ད་འདི་ནང་སྤྲོ་བ་སྐྱེས་ད་འདི་ནང་ད་སྦྱང་བ་ཧ་ལམ་འབད་འབད་ནི་དེ་གིས། འགྲན་བསྡུར་འདི་ཡང་འབྲུག་མཛོ་ཁལ་ཚོགས་པ་གིས་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་ཚུ་གིས་གཞུང་ལམ་བཀལ་བཏོག་སྟེ་འགྱོ་ས་གི་ས་གོ་ནང་ལས་མེན་པར་ས་གོ་གཞན་ཁ་ལས་འགྱོ་སྟེ་གིས་སྦེ་སྣུམ་འཁོར་གྱིས་ཐུག་བཀོ་བ་ཅིན་མི་ཁོང་ར་ལུ་ཉམས་རྒུད་འབྱུང་ནི་ཨིན་པའི་ཁར་ཉེས་བྱ་ཡང་ཕོག་ནི་ཨིན་མས། བསམ་གྲུབ་ལྗོངས་མཁར་ལུ་ས་ཁའི་ལཱ་འབད་མི་ཚུ་ཧེ་མ་དང་ཕྱདཔ་ད་ད་རེས་ས་ཁའི་གོང་ཚད་ལེགས་ཤོམ་སྦེ་ཐོབ་ཚུགས་དོ་ཡོད་མི་ལུ་བརྟེན་ཏེ་སེམས་དགའ་སྟེ་འདུག། དུས་ཅི་གི་རྒྱལ་ཡོངས་ན་གཞོན་དང་ཆུང་རིམ་གྱི་མཛོ་ཁལ་འགྲན་བསྡུར་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་མཛོ་ཁལ་སྦྱོང་བརྡར་ལྟེ་བ་ནང་ལུ་སྦེ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་6པའི་གི་ཚེས་1གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་བཟུམ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ སྡོད་གནས་སྤོ་ནི་སྨན་བཟོ་ནི་དང་བཏོན་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་སོན་ཤིང་གི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་2་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་རབ་གནས་འབད་ནི་དང་ལས་བུའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྡོད་གནས་སྤོ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤྱི་ལོ་2006་ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021་སྤྱི་ཟླ་དང་པའི་གི་སྤྱི་ཚེས་4་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊས་ཨེཔ་ཨང་17123412་དང་ཝི་ཅེཊ་ཨང་17123413་ཐོག་བརྒྱུད་ལམ་ACC་ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACC་འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་འབྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011་ཅན་མའི་དོན་ཚན་16་དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8་པ་ལས་གནམ་གྲུའི་ཐོག་ལས་ཉིན་གྲངས་11་གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4་ལས་8་ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100་ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་རྐན་རེ་འབྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐལ་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གསོ་བ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་དང་པ་ར་གསོ་བའི་ལས་བྱེདཔ་དགོངས་ཞུ་འབད་མི་གི་དཀའ་ངལ་དང་ད་རེས་དཀའ་ངལ་སེལ་ནི་གི་དོན་ལུ་ཐབས་ལམ་ག་ཅི་ར་སྟོན་དོ་ག་གི་གྲོས་བསྡུར་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི། གཉིས་པ་ཨིནམ་འདྲཝ་ཅིག་འབད་བ་ཅིན་གསོ་བའི་ལས་བྱེདཔ་དགོངས་ཞུ་འབད་མི་ལས་བརྟེན་ཏེ་གི་སྦེ་གསོ་བའི་ཞབས་ཏོག་མི་མང་གི་ཞབས་ཏོག་སྤྲོད་ནི་ནང་ལུ་ཐོ་ཕོགཔ་དང་མ་ཐོབ་ཀྱི་དྲི་བ་དྲིས་ལན་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི། ད་རེས་མགྱོནམ་སྐུ་མགྲོན་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་གསོ་བའི་བློན་པོ་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་གཅིག་འདི་ང་བཅས་ར་གསོ་བ་དང་འབྲེལ་བའི་གི་གནད་དོན་གྱི་ཐད་ཁར་སྟབས་མ་བདེཝ་ཅིག་འདི་ཧེ་མ་འབད་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སོ་དང་འབྲེལ་བའི་གི་སྨན་ཁང་ཡང་ཕི་ནང་ར་འབདཝ་ད་མི་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་ལོ་རྒྱུས་ཅིག་ག་ཅི་སླབ་སྨོ་ཟེར་བ་ཅིན་ཕི་ནང་ལུ་ཞབས་ཏོག་ག་ར་ཕི་ནང་ལས་ར་ཐོབ་ཚུགས་ཟེར། ད་རེས་ལྟ་བ་ལུ་སྤོ་སྟེ་གི་སྦེ་གཞུང་དང་ལྷན་ཁག་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཞབས་ཏོག་ག་ར་ཨི་ནང་ལུ་སྤྲོད་ནི་གི་དམིགས་པ་བསྐྱེདཔ་ཨིན་པས་ཟེར། ཨིན་རུང་ད་རེས་མི་སེར་གྱི་ཁ་ཐུག་ལས་འབད་བ་ཅིན་ཉམས་མྱོང་ཅིག་ག་ཅི་འདུག་སྨོ་ཟེར་བ་ཅིན་སོ་དང་འབྲེལ་བའི་གི་སྨན་བཅོས་རེ་རྐྱབ་དགོཔ་ཐོན་འབདཝ་ད་ཞབས་ཏོག་ཆུང་ཀུ་ཅིག་གི་དོན་ལུ་ཡང་ལོག་མར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཚུན་ཚོད་ལོག་དགོ་པའི་གི་གནས་སྟངས་རེ་ཡང་ཤརཝ་མས་ཟེར། དེ་ལུ་ཞབས་ཏོག་ཡོངས་སུ་རྫོགསཔ་སྦེ་ཐོབ་མ་ཚུགས་པའི་གི་ཉམས་མྱོང་ཅིག་དེ་ར་འདུག་མས་ཟེར། དེ་བདེན་རྫུན་གྱི་དབྱེ་བ་ཅིག་མི་རྗེ་གིས་ཕྱེ་གནང་ཟེར། ལགས་ལགས། བཀའ་དྲིན་ཆེ་ལགས་གོ་སྐབས་གནང་མི་འདི་ལུ། ད་ང་བཅས་སྨན་ཁང་ལྟ་བ་གི་སོ་ཡི་སྨན་ཁང་འདི་སོ་གི་སྨན་ཁང་འདི་ཡར་སྤོ་སྟེ་གི་མ་པ་མི་སེར་ལུ་དཀའ་ངལ་ཡོད་ཟེར་ཤེས་ལགས། དེ་ལས་ཕྱག་ལཱ་གནང་མི་འདི་ཚུ་ཡང་ད་ཧེ་མ་ཨ་རྟག་འབད་བ་ཅིན་མར་རྒྱལ་ཡོངས་སྨན་ཁང་ནང་འབདཝ་ད་སྡོད་སའི་ས་གོ་འདི་ག་ར་མར་ཨོ་ལ་ཁ་བ་བི་ས་འབད་ནི་འདི་གིས་ཏེ་ད་རེས་ལྟ་བ་ཚུན་ཚོད་འགྱོཝ་ད་སྟབས་མ་བདེཝ་ཨ་ནི་གི་སྐོར་ལས་ཤེས་ལགས། ད་ང་བཅས་ག་ཅི་ཧ་གོ་དགོ་པས་ཟེར་བ་ཅིན་ད་སོ་ཡི་གི་སོ་དང་འབྲེལ་བ་ཡོད་མི་གི་ཞབས་ཏོག་འདི་ཡར་སྦེ་ཆུང་ཀུ་ཅིག་གི་དོན་ལས་ཁྲེ་ཁྲེ་ལོག་མར་རྗེ་རི་ནང་ལོག་མར་རྒྱལ་ཡོངས་སྨན་ཁང་ནང་འགྱོ་དགོ་པས་ཟེར་མི་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་སོ་ཡི་གི་ཞབས་ཏོག་འགོ་བཙུགསཔ་ད་ལུ་ཏེ་འཕྲལ་མཁར་དུ་ག་ར་ཆ་ཚང་སྦེ་འདི་ཡར་བསྐྱལ་མ་ཚུགས་ལགས། དུས་ཚོད་འགོར་ཡི་ལགས། ཟླཝ་གཉིས་ལྷགཔ་ཅིག་འགོར་ཡི་ལགས་དུས་ཚོད། ད་རེས་བཟུམ་ཅིག་འབད་བ་ཅིན་ཏེ་སོ་དང་འབྲེལ་བ་ཡོད་མི་གི་ཞབས་ཏོག་འདི་ཆ་ཚང་སྦེ་ཏེ་ང་བཅས་ལྟ་བ་ལུ་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཐོབ་ཚུགས་རུང་མ་ཚུགས་རུང་ཨོ་པ་རེ་ཤཱན་རྐྱབ་ནི་འདི་ལགས། ད་དེ་ཅིག་སྦེ་དཔེར་ན་ཨེག་སི་ཌེནཊ་རེ་འགྱོ། དེ་ལས་སེམས་ཅན་གྱི་ཨ་ནི་དོམ་གྱིས་ཟ་མི་གི་ཨ་ནི་མེག་སོ་ཕེ་ཤལ་ཟེར་ཨ་ནི་འབད་མི་གི་ཨོ་པ་རེ་ཤཱན་སྦོམ་རེ་རྐྱབ་དགོ་པ་ཅིན་ཏེ་ཨ་ནི་གི་ཞབས་ཏོག་འདི་རྐྱངམ་ཅིག་ལྟ་བ་ལུ་མེད་ལགས། ཨ་ནི་ཞབས་ཏོག་འདི་འབད་བ་ཅིན་ཏེ་གཟའ་ལྷགཔ་ལུ་ཏེ་མར་རྒྱལ་ཡོངས་སྨན་ཁང་ནང་སྦེ་རྐྱབ་དགོ། ག་ཅི་སྨོ་ཟེར་བ་ཅིན་ཨོ་པ་རེ་ཤཱན་སྦོམ་རྐྱབ་པའི་སྒང་ལས་འདི་དང་བསྟུན་བསྟུནམ་གྱི་ICU སར་བི་སེས་སྨོ་ལགས། ཏེ་ཅིག་སྦེ་སྟབས་མ་བདེཝ་རེ་ཐོན་འབད་བ་ཅིན་ICU ནང་བཞག་དགོ་པས་ལགས། ཝེན་ཊི་ལེ་ཊར་དགོ་པས། མེ་ཌི་ཀལ་སི་པེ་ཤ་ལིསཊ་དགོ་པས། ཨ་ནི་འབད་ནི་འདི་གིས་ཨ་ནི་གི་ཞབས་ཏོག་འདི་ད་ལྟོ་མར་རྒྱལ་ཡོངས་སྨན་ཁང་ནང་ར་བཞག་ཡི་ལགས། ད་འདི་ལས་འདི་ཕར་བཞག་སྟེ་གི་སྦེ་གཞན་སོ་བཅོ་ཁ་རྐྱབ་ནི་སོ་ཕྲང་སྟེ་གི་བཟོ་ནི་གི་སོ་དཀརཔོ་བཟོ་ནི་གི་སོ་ས་ཕ་རྐྱབ་ནི་གི་སོ་གི་ནང་རྫས་འབུཔ་ཟ་མི་གི་སོ་བཏོན་ནི་གི་ཨེགསི་རེ་འགོ་བཙུགས་ཏེ་གི་སྨན་ཞབས་ཏོག་འདི་ག་ར་ཆ་ཚང་སྦེ་ཡར་ཡོད་ཟེར་ཞུ་ནི་སྦེ་ཨིན་ལགས། ལྟ་བ་ལུ། ད་འདི་ལྟ་བ་ལུ་ཏེ་ཞབས་ཏོག་ཡར་ལས་ཕུལ་དགོ་མི་གི་རྒྱུ་མཚན་ངོ་མ་འདི་ར་ཏེ་དམིགས་གཏད་འདི་ག་ཅི་ལུ་བསྐྱེད་ཡི་ཟེར་བ་ཅིན་ང་བཅས་རྒྱལ་ཡོངས་ནང་ལུ་ང་བཅས་ར་རྒྱལ་ཁབ་ནང་ལུ་སོ་གི་ནད་གཞི་གི་དབྱེ་ཞིབ་ཅིག་འབད་ཡི་ལགས། ད་ཨིང་སྐད་ནང་འབད་བ་ཅིན་ཏེ་National Oral Health Survey ཟེར། ལགས། ཧེལཐ་སར་ཝེ་འདི་ང་བཅས་ཀྱིས་དབྱེ་ཞིབ་ཅིག་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཨ་ལུ་ལོ་5་དང་6་གི་བར་ན་ལུ་བརྒྱ་ཆ་ལས་འབད་བ་ཅིན་87་དེ་ཅིག་ཨ་ལུ་ལུ་ཌེན་ཊལ་ཀེ་རི་ཡར་ཟེར་སླབ་མས་ལགས། ཨ་ལུ་སོ་གི་འབུཔ་ཟ་ཟ་བའི་གི་ལགས། ཨ་ལུ་འདུག་ལགས་རྒྱལ་ཁབ་ནང་། ལགས། གཉིས་པ་འདི་ཨ་ལུ་ལོ་12་ནང་ལུ་འབད་བ་ཅིན་བརྒྱ་ཆ་ཧ་ལམ་56་དེ་ཅིག་ལུ་འདུག་ལགས་ཌེན་ཊལ་ཀེ་རི་ཡར་སོ་འབུཔ་ཟ་མི། དེ་ལས་ལོ་15་དང་19་ལུ་འབད་བ་ཅིན་འདི་ནང་ལུ་ཡང་བརྒྱ་ཆ་འབད་བ་ཅིན་བརྒྱ་ཆ་60་དེ་ཅིག་ང་བཅས་ར་རྒྱལ་ཁབ་ཀྱི་ཨ་ལུ་བརྒྱ་ཆ་60་དེ་ཅིག་ལུ་ཌེན་ཊལ་ཀེ་རི་ཡར་འདུག་ལགས། སོ་འབུཔ་གིས་ཟ་ཟཝ་ལགས། ད་ཨ་ནི་འབདཝ་ད་ལུ་ག་ཅི་དགོ་པས་ཟེར་བ་ཅིན་ང་བཅས་ལུ་ཌེ་ཌི་ཀེ་ཊེཌ་གཙུག་སྡེ་ཅིག་རྐྱབ་ནི་གི་གོ་སྐབས་འདུག་ལགས། ལགས། ག་ཅི་སྨོ་ཟེར་ད་རེས་མར་JGW་ནང་ལུ་རྒྱལ་ཡོངས་སྨན་ཁང་ནང་ལུ་གསོ་བའི་གི་ཞབས་ཏོག་བྱིན་སའི་གི་ས་གོ་འདི་བལྟ་བ་ཅིན་མར་ལྷོད་མི་འདི་ཚུ་གིས་ག་དེམ་ཅིག་ཤེས་ལགས། རྡོ་ཀ་ཀ་སྦེ་ཆུང་ཀུ་ཅིག་ཡོད་ལགས། མར་བེསི་མེནཊ་ཟེར་སླབ་མས་ཨིང་སྐད་ནང་འབད་བ་ཅིན་མར་ཧོ་ཀ་ནང་ལུ་སྦེ་ཆུང་ཀུ་ཅིག་ཡོད་ལགས་ས་གོ་ཅིག། ཧོ། ད་འདི་ནང་ལུ་ང་བཅས་ཌེན་ཊིསཊ་ལོ་རེ་ཆ་ར་ཞབས་ཏོག་ཡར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 ་འབག་དགོ་ཨིན་ལགས། ལ་ལུ་ཨ་ནི་བྲེ་སེསི་བཙུགས་ནི་ལགས། ཨ་ནི་སོ་ཕྲང་བཟོ་ནི་གི། ལ་ལུ་སོ་འབུཔ་ཟ་མི་འདི་ད་ཧེ་མ་འབད་བ་ཅིན་དང་ཕུ་འབད་བ་ཅིན་སོ་འབུཔ་ཟཝ་ཅིག་སོ་འབལ་བཏང་མི་ལགས། ད་རེས་འབད་བ་ཅིན་ཏེ་སོ་འདི་འབལ་བཏང་ཞིནམ་ལས་ལོག་འགྱོ་ནི་མིན་ནུག་པ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་སོ་འདི་ག་དེ་དྲག་དྲག་ཅིག་སེབ་འབད་ནི་གི་ཊ་རའི་འབདཝ་ཨིན་ལགས། ད་ཨ་ནི་བཟུམ་གྱི་ཞབས་ཏོག་དེ་ལས་སོ་གསརཔ་སྒྲིག་ནི་གི་ཞབས་ཏོག་ཨིམ་པ་ལཱནཊ་གི་ཞབས་ཏོག་སོ་ཧོ་ཀ་ཡོད་མི་བསུབ་ནི་གི་ཞབས་ཏོག་ཨ་ནི་ཞབས་ཏོག་མངམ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 ་འགྱོ་བའི་སྒང་ལས་ཏེ་མི་ནང་ལུ་ས་གོ་ར་མེད་ལགས་དང་པ། ལགས། གཉིས་པ་ད་རྒྱལ་ཁབ་ཀྱི་གནས་སྟངས་འདི་ཨ་ནེམ་ཅིག་འབདཝ་ད་ལུ་ང་བཅས་ཀྱིས་གཙུག་སྡེ་ཅིག་སྒྲིང་སྒྲི་སྦེ་བཙུགས་ཏེ་ལགས་ཨིན་སི་ཊི་ཊུ་ཤཱན་ཌེན་ཊལ་ཨིན་སི་ཊི་ཊུ་ཤཱན་ཅིག་བཙུགས་ཏེ་གི་སྦེ་ཏེ་ཡར་དྲག་བཏང་ཚུགས་པ་ཅིན་ཏེ་རྒྱལ་ཁབ་འདི་གོམ་གདོང་ཁར་སྤོ་ནི་གི་རྟགས་མཚན་ཅིག་མས་པ་ལགས། ལགས། འཛམ་གླིང་ག་ཏེ་ནང་ལུ་བལྟ་རུང་ར་ང་བཅས་ར་མེ་ཌི་སིན་ལགས་གསོ་བའི་གི་ཞབས་ཏོག་ད་ཨ་རྟག་གཟུགས་ཀྱི་ཞབས་ཏོག་འདི་དང་སོ་གི་ཞབས་ཏོག་འདི་ལགས་ཌེན་ཊལ་གྱི་སར་བིསི་འདི་ལགས་སོ་གི་ཞབས་ཏོག་འདི་དང་གསོ་བ་གི་ཞབས་ཏོག་འདི་གཅིག་ཁར་ར་འགྱོ་སྟེ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་ཊུ་གེ་དར་སྦེ་ལགས། ད་ཨ་ནི་འབདཝ་ད་ང་བཅས་ཀྱི་འདི་ད་ཌེན་ཊལ་འདི་མར་གསོ་བའི་གི་ཞབས་ཏོག་གི་འོག་ལུ་ལུས་སོང་པ་ཅིན་ཏེ་མི་ནདཔ་འདི་གྱངས་ཁ་ལས་གནམ་མེད་ས་མེད་ཡར་འགྱོ་ནི་མས་པ་སྨོ་ཤིག་ལགས། ད་རེས་ཏེ་ཨ་ལུ་འབད་བ་ཅིན་ཏེ་བརྒྱ་ཆ་87་དེ་ཅིག་ཏེ་ཨ་ལུ་སོ་གི་འབུཔ་ཡོད་མི་གི་ཨ་ལུ་འདུག་སྟེ་ལགས། ད་ཨ་ནི་འདི་ཚུ་སྦོམ་འགྱོ་ཡི་འགྱོ་ཡི་ད་ལྟོ་བཅོ་ཁ་མ་རྐྱབ་པ་ཅིན་ཏེ་གནམ་མེད་ས་མེད་གྱངས་ཁ་ཡར་འགྱོ་ནི་མས་ལགས་ནདཔ། ཡུདཔ་ཅིག་ཁ་ལས་ང་བཅས་ར་མར་རྒྱལ་ཡོངས་སྨན་ཁང་ནང་མང་ཤོས་ཅིག་སོ་གི་ནད་གཞི་འོང་ནི་མས། ཨ་ནི་འབདཝ་ད་ལུ་འདི་ནང་ལུ་གཙུག་སྡེ་ཅིག་ར་རྐྱབ་ད་པ་ཅིན་འདི་གཙུག་སྡེ་འདི་གི་ཕན་པ་འདི་དང་པ་ར་གསོ་བའི་གི་སོ་དང་འབྲེལ་བ་ཡོད་མི་གི་ཞབས་ཏོག་འདི་ཆ་ཚང་སྦེ་ས་གོ་གཅིག་ནང་ལས་ཐོབ་ཚུགས་པས་ལགས། ལགས། ཨིང་སྐད་ནང་འབད་བ་ཅིན་one stop shop། སོ་དཀརཔོ་བཟོ་དགོ་རུང་སོ་གསརཔ་བཟོ་དགོ་རུང་སོ་བཅོ་ཁ་རྐྱབ་དགོ་རུང་ག་ར་ཞབས་ཏོག་གཅིག་ནང་ལུ། གཉིས་པ་འདི་འདི་དང་བསྟུན་བསྟུན་མི་གི་ཁྱད་ཆོས་འདི་ང་བཅས་ཀྱིས་ཌེ་ཝེ་ལོབ་འབད་ཚུགས་པས་ལགས། ལགས། ཨིང་སྐད་ནང་འབད་བ་ཅིན་teaching hospital ཟེར་ལགས་ཌེན་ཊལ་ཨིན་སི་ཊི་ཊིའུཊ་འདི་གི། འདི་ནང་ལུ་སྦྱོང་བརྡར་ག་ཅི་བྱིན་ན། མི་ཡར་དྲག་ག་དེ་སྦེ་བཏང་ན། འདི་དང་གཅིག་ཁར་ཨེགསི་པར་ཊིསི་བིལཌ་འབད་ནི་གི་ལགས། ལགས། ཕན་པ་ལགས། ད་གསུམ་པ་འདི་ང་བཅས་ར་ལུ་མ་འོངས་པ་ནང་ལུ་སོ་གི་ཞབས་ཏོག་འདི་ང་བཅས་ཀྱིས་སྒྲིང་སྒྲི་སྦེ་བཟོ་ཚུགས་པ་ཅིན་ཏེ་ཨིན་སི་ཊི་ཊིའུཊ་གཙུག་སྡེ་ཅིག་ར་དགོ་པས་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་གཙུག་སྡེ་འདི་གིས་རྒྱལ་ཁབ་ནང་ཡོད་མི་གི་སོ་དང་འབྲེལ་བ་ཡོད་མི་གི་ཞབས་ཏོག་འདི་གསརཔ་ག་ཅི་བཙུགས་དགོ་པས་ག། རོགས་ཀྱི་རྒྱལ་ཁབ་ནང་ལས་ཕར་ད་དཔེར་ན་འབད་བ་ཅིན་ཕེབ་ལེབ་ཟེར་ལགས། ལགས། ཀམ་པིའུ་ཊར་གྱི་ཐོག་ལས་ལགས། ཨ་རྟག་འབད་བ་ཅིན་སོ་གསརཔ་སྒྲིག་དགོ་པ་ཅིན་སོ་འདི་སོ་གི་ནང་ལས་ནཱ་བཙུགས་སོ་གི་པར་འདི་བཏོན་སྨོ་ཤིག་ལགས། དེ་ལས་ང་བཅས་ཀྱིས་ཏེ་ཨ་ནི་སྦེ་བཅོ་ཁ་རྐྱབ་དགོ་ལགས། ད་རེས་བཟུམ་ཅིག་འབད་བ་ཅིན་སོ་གི་པར་འདི་བཏབ་ཚརཝ་ཅིག་ཕེབ་ལེབ་ནང་བཙུགས་ཏེ་ཀམ་པིའུ་ཊར་གྱིས་སྦེ་སོ་འདི་བཟོ། ཏེ་ཨ་ནི་འབད་བ་ཅིན་བཅོ་ཁ་ག་ནི་རྐྱབ་མ་དགོ་པར་བཙུགས་ཚུགས་པས་པ་ལགས། ལགས། ཕེབ་ལེབ་ཀྱི། སོ་ཨ་ནི་བཟུམ་ཨི་ནོ་ཝེ་ཊིབ་ཊེཀ་ནོ་ལོ་ཇིས་འབག་ནི་གི་གོ་སྐབས་འདུག་ལགས། ད་ཨ་ནི་འབད་བ་ཅིན་ཏེ་མར་ཇེ་ཊི་ནང་འདི་ས་གོ་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་མི་སེར་ལུ་ཨ་ཙི་ཙི་དཀའ་ངལ་ཡོད་ལགས། ད་མར་ཐིམ་ཕུག་ལས་ཡར་ཚུན་ཚོད་འགྱོ་དགོ་པས་སྨོ་ཤིག་ལགས། ད་ཡར་ཕྱག་ལཱ་གནང་མི་འདི་ཚུ་ལུ་ཡང་དཀའ་ངལ་ཡོད། ད་མར་ཨོ་ལ་ཁ་སྡོད་པ་ཅིན་ལགས། ཏེ་ད་རིས་ཡར་རྟ་པ་ཚུན་ཚོད་འགྱོ་དགོ་པས། ད་ཨ་ནི་སྦེ་ཚུ་ཚུ་ག་ར་ད་ཐུགས་ཀྱི་མཛོད་པ་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ལགས། འདི་གཙུག་སྡེ་འདི་གིས་རྒྱལ་ཁབ་དང་མི་སེར་ལུ་ཏེ་མ་འོངས་པ་འདི་སྒྲིང་སྒྲིང་བཟོ་དགོ་པ་ཅིན་ཏེ་གཙུག་སྡེ་འདི་དགོཔ་འདི་ངེས་ཏིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་གཅིག་འདི་ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ར་ཞུ་དགོ་པས། སོ་དང་འབྲེལ་བའི་གི་ནཝ་ཚཝ་རེ་བྱུང་འབདཝ་ད་ལུ་སྨན་ཁང་ནང་འགྱོཝ་ད་ལུ་ཕྱི་སེལ་ནང་སེལ་ཅིག་རྐྱབ། གནམ་མེད་ས་མེད་ཤུགས་སྦེ་ན་མི་དང་ཨ་ཙི་རེ་ན་མི་གི་བར་ན་ཁྱད་པར་ཡང་ག་ནི་ཡང་མིན་འདུག་ཟེར་ལགས། དུས་བཏབ་བཟོཝ་ད་ལུ། ལགས། ཨེ་པོའིནཊ་མེནཊ་བཟོཝ་ད་ལུ་ཟླཝ་བཞི་གི་རྒྱབ་ཁ་ལས་ཐོབ་པ་ཅིན་ག་དེམ་ཅིག་ན་རུང་ན་ཟླཝ་བཞི་འདི་སྒུག་ར་སྒུག་དགོ་པས་ཟེར་གི་ཉམས་མྱོང་ཅིག་དེ་ར་ཐོན་དེས་ཟེར་ལགས། ལགས། རེ་རེ་གཉིས་གཉིས་འདི་ང་ར་ད་ཆེད་དེ་གིས་སྦེ་ར་བལྟཝ་ད་ཨིན་ད་དང་པ་གཉིས་པ་ནང་ལས་དུས་བཏབ་བཟོ་མི་ཚུ་ད་རེས་ཡར་རྟ་པ་ལུ་སྨན་ཁང་སོ་སོ་སྦེ་བཏོན་ཏེ་གིས་འབད་རུང་ཁོང་ལུ་ཞབས་ཏོག་མ་ཐོབ་པའི་གི་གནས་སྟངས་བྱུང་ཡི་ཟེར་ལགས། ལགས། ཨ་ནི་ཅིག་ག་དེ་སྦེ་གཟིགས་དོ་ག། ད་ཨ་ནི་འདི་དང་པ་ར་འདི་ཚེ་མ་པ་གདོང་དེབ་ནང་ལུ་ཡང་ཕེསི་བུཀ་ནང་ལུ་ཡང་ཐོན་ཡི་ལགས། མི་ཅིག་གིས་གནམ་མེད་ས་མེད་སོ་ན་སྟེ་འདྲེ་མ་ཚུགས་ཏེ་མར་ཊོ་ཀན་མ་ཐོབ་ཟེར་གྷན་ཊ་སྦེ་སྒུག་དགོ་ཟེར། གནམ་མེད་ས་མེད་ན་སྟེ་གིས་སྡོད་པ་ཅིན་ང་བཅས་ཀྱིས་ཨ་ནི་གནམ་མེད་ས་མེད་ན་སྟེ་གིས་ད་ལྟོ་ར་ན་སོ་སྦོ་ན་སྟེ་ཡོད་པ་ཅིན་ང་བཅས་ཀྱིས་ཨ་ནི་ཨི་མར་ཇེན་སི་ཌི་པཱརཊ་མེནཊ་ནང་འགྱོ་དགོ་ལགས། ལགས། ཨོ་པི་ཌི་ནང་མེན་མས་ལགས་འགྱོ་ས་གོ་འདི། ཨི་མར་ཇེན་སི་ནང་འགྱོ་དགོ་ལགས། ཨི་མར་ཇེན་སི་ནང་ཨེ་ཀིའུཊ་པེན་ཡོད་པ་ཅིན་ཨི་མར་ཇེན་སི་ནང་འགྱོ་བ་ཅིན་ཞབས་ཏོག་འདི་ཨི་མར་ཇེན་སི་ནང་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ད་སོ་དང་གཞན་འདི་ཨ་ཙི་མི་འདྲ་ལགས་ཞབས་ཏོག་འདི། སོ་གི་ཞབས་ཏོག་འདི་དཔེར་ན་ད་རེས་སོ་རུཊ་ཀེ་ནལ་ཨིང་འབད་ནི་མས་ལགས། རུཊ་ཀེ་ནལ་ཨིང་འབད་བ་ཅིན་ད་རེས་འགྱོ་བ་ཅིན་ནངས་པ་རུཊ་ཀེ་ནལ་ཨིང་འབད་མི་བཏུབ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ཚར་ཚར་རྒྱབ་ཚར་འགྱོ་དགོ་ལགས། ད་ཨ་ནི་འབདཝ་ད་ཐེངས་པོ་གཅིག་ལུ་འགྱོ་སྦེ་ཐེངས་པོ་གཅིག་ལུ་བཅོ་ཁ་རྐྱབ་སྦེ་དྲག་ནི་མེན་མས་ལགས། ད་ཧེ་མ་དང་ཕུ་འབད་ས་ཏེ་སོ་ན་འགྱོ་བ་ཅིན་སོ་འདི་འབད་བཏངམ་ཅིག་དེ་ལས་ཕི་ནིཤ་མེན་པས་ལགས། ཏེ་ད་རེས་འདི་སོ་ན་འགྱོ་བ་ཅིན་ག་དེ་དྲག་དྲག་ཅིག་ང་བཅས་ཀྱི་ཨོབ་ཇེཀ་ཊིབ་འདི་སོ་འདི་སེབ་འབད་ནི་གི་ཨིན་ལགས། སོ་འདི་འབད་བཏང་ནི་མེན་མས། ཏེ་སེབ་འབད་ནི་གི། ད་སེབ་འབདཝ་ད་ལུ་ཏེ་རུཊ་ཀེ་ནལ་ཨིང་འབད་དགོ་པས་ལགས། རུཊ་ཀེ་ནལ་ཨིང་འབདཝ་ད་ཚར་གཅིག་འབདཝ་ད་མི་བཏུབ་ལགས། ནརབ་འདི་སི་ཊི་མུ་ལེཊ་འབད་ཞིནམ་ལས་ལོག་སྟེ་ལོག་སྟེ་ཚར་གསུམ་བཞི་དེ་ཅིག་བི་ཛིཊ་འབད་དགོ་པས་ལགས། ལགས། ཨ་ནི་འབདཝ་ད་ལུ་ཨ་ནི་དུས་ཚོད་ཀྱི་སྦུག་ན་གི་གེབ་ཅིག་བཞག་དགོ་ལགས། ད་རེས་སྦེ་ཨ་པོའིནཊ་མེནཊ་ནངས་པ་བྱིནམ་ད་མི་བཏུབ་པས་ལགས། ལགས། ཨ་ནི་དུས་ཚོད་ཡང་ཁྲེ་ཁྲེ་ཟླཝ་སྦེ་ཁྲེ་ཁྲེ་ཝིཀ་སྦེ་བཞག་དགོ་ལགས། ཏེ་འདི་དང་འདྲཝ་སྦེ་སོ་གི་བྲེ་སེསི་བཙུགསཔ་ད་ད་རེས་བཙུགས་ནངས་པ་ཊའི་ཊན་འབད་ནི་མེན་པས་ལགས། ཨ་ནི་ཟླཝ་ཨ་ཙི་བཞག་ཞིནམ་ལས་དེ་ལས་སྦེ་ཏེ་ཌེཊ་ཨ་ནི་སྦེ་ཡོད་པས་ལགས། ལགས། ཏེ་ད་རེས་འབདཝ་ད་ནེཀསཊ་ཨ་པོའིནཊ་མེནཊ་ཤོག་སླབ་སྟེ་འདི་ཏེ་ཟླཝ་གཉིས་ཀྱི་ཧེ་མ་བྱིནམ་མས་ཟླཝ་གཅིག་གི་ཧེ་མ་བྱིནམ་མས་ཟེར་སླབ་མེན་པས་ལགས། དེ་འབདཝ་ལུ་ཨ་ནི་པྲོ་སི་ཇར་དང་བསྟུན་ཏེ་གིས་སྦེ་ཝེ་ཊིང་ཊའིམ་འདི་སྒུག་དགོ་ཟེར་ཨིན་ལགས། ལགས་སོ། ག་དེམ་ཅིག་སྦེ་ན་སྟེ་འབད་ར་མ་ཚུགས་པ་ཅིན་གློ་བུར་སྨན་བཅོས་ཁང་ནང་ ཏེ་ཨི་མར་ཇེན་སི་ནང་འགྱོ་དགོ་ཟེར་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ཐབས་ལམ་འདི་གློ་བུར་སྨན་བཅོས་ཁང་ཨི་མར་ཇེན་སི་ནང་འགྱོ་ནི་འདི་ཨིན་པས་ཟེར་ལགས། ད་གཅིག་འདི་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་སྨན་བཅོས་འབད་མ་ཚུགས་པའི་གི་ནདཔ་ཡང་ཅིན་སྨན་བཅོས་དང་འབྲེལ་བའི་གི་ཞབས་ཏོག་འདི་ཚུ་མེད་པའི་གི་རིགས་འདི་ཚུ་ཕྱི་རྒྱལ་ཁབ་ནང་ལུ་བཏང་ནི་འདི་ཕྱི་ར་ཕྱིཔ་མས་ཟེར་གི་ལོ་རྒྱུས་ཡང་ཐོན་ཏེ། ཏེ་ཕྱི་འདི་གིས་སྦེ་གནམ་མེད་ས་མེད་ནང་འདོགས་མི་ཚུ་ཡང་ཆེ་ཅི་ཟེར་ལགས། དེ་ཅིག་ག་ཅི་ལས་བརྟེན་ཏེ་གིས་སྦེ་ཕྱི་སོཔ་ཨིན་ན། ཡང་ཅིན་མི་གིས་ཧ་མ་གོཝ་ལས་བརྟེན་ཕྱི་སོཔ་ཨིན་ན། ཡང་ཅིན་གསོ་བའི་གི་རིམ་པ་འདི་ཚུ་ར་དུས་ཚོད་ཁར་སྒྲིག་མ་ཚུགསཔ་ལས་བརྟེན་ཏེ་གིས་སྦེ་ཕྱི་སོཔ་ཨིན་ན་ཅིག། ལགས། ད་ང་བཅས་ར་གི་ཐོ་བཀོད་དེ་གིས་སྦེ་འབད་བ་ཅིན་ད་ལྟོ་ཚུན་ཚོད་ཏེ་གནམ་མེད་ས་མེད་ཕྱི་ཕྱི་མི་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ད་མི་སེར་གྱི་ཐུགས་ཁར་བསྣམ་དགོཔ་འདི་ད་ད་རེས་དཔེར་ན་ད་ཀེན་སར་ཨིན་མས་སྨོ་ལགས། ནད་གཞི་ཀེན་སར་མང་ཤོས་ཅིག་ང་བཅས་ཀེན་སར་ཀིཌ་ནི་འདི་རི་ཕར་འབད་དོ་བ་ལགས་མར་ཕྱི་ཁར། ནད་གཞི་ནང་ང་བཅས་ར་རྒྱལ་ཁབ་ནང་བཅོ་ཁ་རྐྱབ་མ་ཚུགས་མི་འདི་ཚུ་མར་བཏང་དོ་སྨོ་ཤིག་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ཀྱི་སྒྲིག་གཞི་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དེ་ཅིག་སྦེ་ཀེན་སར་འདི་ད་ཁྱོད་ཀེན་སར་ཨིན་མས་ཕྱི་ཁར་འགྱོ་དགོ་པས་ཟེར་ཌོག་ཊར་གྱིས་སླབ་འོང་པ་ལགས། སླབ་ཞིནམ་ལས་དེ་ལས་ཨ་ནི་ཌོག་ཊར་འདི་གིས་ང་བཅས་ཀྱི་ཇེ་ཌི་དང་ང་བཅས་རྒྱལ་ཡོངས་སྨན་ཁང་ནང་ཚོགས་ཆུང་ཅིག་ཡོད་ལགས། ཀ་མི་ཊི་ཅིག་ཡོད་ལགས། དང་པ་ར་ཨ་ནི་ཀ་མི་ཊི་འདི་ནང་བཙུགས་དགོ་ལགས། ད་ཨ་ནི་ཀ་མི་ཊི་འདི་ཉིནམ་རེ་ཆ་ར་ཀ་མི་ཊི་ཚོགས་ནི་མེད་པ་ལགས། ལགས། ད་ཨ་ནི་ཀ་མི་ཊི་འདི་ཧབ་ཏ་གཅིག་ནང་ཚར་གཅིག་ཚོགས་པས་ལགས། ད་དཔེར་ན་ང་གཟའ་ཉིམ་ནང་ལུ་ཏེ་ང་ཀེན་སར་ཨིན་མས་ཟེར་ཤེསཔ་མས་སྨོ་ལགས། ད་ཨ་ནི་ངེ་གི་ཌོག་ཊར་འདི་གིས་ཏེ་གཟའ་ཕུརཔ་ལུ་ཀ་མི་ཊི་ནང་བཙུགས་འོང་པ་ལགས། ཚོགས་ཆུང་ནང་ལུ། ལགས། ཚོགས་ཆུང་ནང་བཙུགས། ད་ཚོགས་ཆུང་གིས་ཨིན་མས་ཨ་ནི་ནད་གཞི་འདི་ང་བཅས་ར་རྒྱལ་ཁབ་ནང་བཅོ་ཁ་རྐྱབ་མི་ཚུགས་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་རྒྱལ་ཁབ་ཕྱི་ཁར་བཏང་དགོ་པས་ཟེར་ཨ་ནི་ཚོགས་ཆུང་འདི་གིས་ཏེ་ཐག་བཅད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ལུ་ཡང་ཏེ་ང་བཅས་ར་མི་སེར་གྱིས་ཧ་གོ་དགོཔ་འདི་འདི་ལུ་ཡང་ཕན་པ་རྐྱབ་ཚད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མེན་པ་ཅིན་རོགས་ཁ་ཡོད་དབང་ཡོད་མི་འདི་ཚུ་གིས་ཕྱི་ཁར་འགྱོ་ཡི་ར་ད་ནི་མེད་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཚོགས་ཆུང་འདི་རྩ་བ་ར་ཚོགས་ཆུང་བཙུགས་དགོ་མི་འདི་ཏེ་འདི་ནང་ལུ་ངེས་ཏིག་སྦེ་འགྱོ་དགོ་མི་འདི་ མི་སྦོམ་ཨིན་རུང་ཨིན་མི་ཉམ་ཆུང་ཨིན་རུང་ངེས་ཏིག་འགྱོ་དགོ་མི་འདི་བཏང་དགོ་པས་པ་ལགས། ལགས། ཨ་ནི་འབདཝ་ད་ཨ་ནི་ཚོགས་ཆུང་འདི་གིས་གཟའ་ཕུརཔ་ལུ་འབད་ཞིནམ་ལས་ཏེ་གཟའ་ཕུརཔ་ལུ་ཀ་མི་ཊི་འདི་ཚོགས་ཆུང་འདི་ཚོགས་ཏེ་མི་འདི་འགྱོ་དགོ་པས་ཟེར་བ་ཅིན་དེ་ལས་ང་བཅས་ཀྱི་མར་རྒྱལ་ཡོངས་སྨན་ཁང་ནང་ལུ་རེ་ཕ་རལ་གྱི་སི་ཊཱཕ་ཡོད་ལགས། དེ་ལས་ཨ་ནི་འདི་ཚུ་གིས་གནམ་གྲུ་ཊི་ཀེཊ་བཏོན་ནི་གི་མར་གྱི་ཌོག་ཊར་གྱི་ཨ་པོའིནཊ་མེནཊ་འབད་དགོཔ་འདི་ཚུ་དེ་ལས་རང་གི་ཏི་རུ་གསོག་དགོ་སྨོ་ཤ་ལགས། ཨ་ནི་དུས་ཚོད་འདི་ཚུ་ག་ར་བཏོན་ཞིནམ་ལས་དེ་ལས་པེ་ཤེནཊ་འདི་ཚུ་ནདཔ་འདི་ཚུ་ག་ར་གཅིག་ཁར་བསྡོམས་ཞིནམ་ལས་གཟའ་ལྷགཔ་ལུ་བཏང་མི་ལགས་མར། ལགས། ཨིན་མས་ག་ལགས། ད་ཨ་ནི་འབདཝ་ད་ལ་ལུ་གིས་འདི་མར་ལས་ཌོག་ཊར་གྱིས་ཕྱི་ཁར་འགྱོ་དགོ་པས་ཟེར་བ་ཅིན་ནངས་པ་ར་བཏང་ནི་བཟུམ་སྦེ་མནོ་བསམ་བཏངམ་མས་པ་ལགས། ཏེ་ཚོགས་ཆུང་ནང་འགྱོ་དགོ། འདི་དང་བསྟུན་ཏེ་སྦེ་སྒྲིག་གཞི་ཅིག་ཕོ་ལོ་འབད་དགོ་པ་ལགས། ད་ནདཔ་ལ་ལུ་ཤུགས་ཆེ་སྦེ་ན་འབད་མི་འདི་ཚུ་ཏེ་ང་བཅས་ཚོགས་ཆུང་ནང་བཙུགས་ནི་མེད་ལགས། ད་ཤུགས་ཆེ་སྦེ་ན་མི་འདི་ཚུ་འདི་འདི་འཕྲོ་ལས་ར་ང་བཅས་ཀྱིས་གནམ་གྲུ་གི་ཊི་ཀེཊ་བུཀ་རྐྱབ་ཞིནམ་ལས་བཏང་མི་ལགས། མས་ག་ལགས། ཏེ་ལ་ལུ་གནམ་མེད་ས་མེད་ཨི་མར་ཇེན་སི་ཐོན་འཚུབ་ཆེ་སྦེ་གནམ་མེད་ས་མེད་ཨི་མར་ཇེན་སི་ཐོན་མི་འདི་ཚུ་ང་བཅས་ཁྲལ་ཁྲལ་མར་བསམ་གྲུབ་ལྗོངས་མཁར་བཏང་། བསམ་གྲུབ་ལྗོངས་མཁར་ལས་བའི་རོཌ་སྦེ་གོ་ཧ་ཊི་བཏང་མི་ལགས། ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་བཏང་སྟེ་ར་ཡོད། ནཱ་ལས་ཕར་ཡང་བཏང་སྟེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་མར་མི་ལ་ལུ་གིས་ད་སྔོན་མ་མར་ཀལ་ཀ་ཏ་འགྱོ་ལོག་འོང་དོ་རུང་ནཱ་ལས་རི་བིའུ་ནང་འགྱོཝ་མས་པ་ལགས། ད་ཨ་ནི་རི་བིའུ་ནང་འགྱོཝ་ད་ཏེ་ང་བཅས་ནཱ་ལས་ག་ཅི་འབདཝ་སྨོ་ཟེར་བ་ཅིན་དུས་ཚོད་ཨ་ཙི་ལེན་མི་འདི་ནཱ་ལས་རི་བིའུ་ནང་ཕརསཊ་ཊའིམ་འགྱོཝ་མེན་མས་པ་ལགས། འགོ་དང་པ་འགྱོཝ་མེན་མས། རི་བིའུ་ནང་འགྱོཝ་མས་ལགས། ད་རི་བིའུ་ནང་འགྱོཝ་ད་ང་བཅས་ཀྱིས་ནཱ་ལས་མར་ནཱ་རེ་ཕ་རལ་གྱི་མར་ཀོལ་འབད་ཞིནམ་ལས་མར་གྱི་ཌོག་ཊར་གྱི་སྟབས་བདེ་ཏོག་ཏོ་ཅིག་བལྟ་དགོ་པས་ལགས། ལགས། དེ་མེན་པ་ཅིན་ནཱ་ལས་མར་རི་བིའུ་ནང་འགྱོ་ཡི་ཟེར་དུས་མར་ཧབ་ཏ་གཅིག་ཧབ་ཏ་གཉིས་སྒུག་སྨོ་ལགས། ཚད་པའི་ནང་ལུ་དེ་དང་བསྟུན་བསྟུན་མི་གི་དཀའ་ངལ་འདུག། ད་ཨ་ནི་དཀའ་ངལ་འདི་སེལ་གེ་ཟེར་མནོ་ཞིནམ་ལས་ཏེ་ནཱ་ལས་མར་རི་བིའུ་ནང་འགྱོ་བ་ཅིན་མར་གྱི་ཌོག་ཊར་གྱི་ཨ་པོའིནཊ་མེནཊ་དེ་ལེན་དུས་ཚོད་ཅིག་བཀག་སྦེ་ཏེ་ཨ་ནི་སྦེ་བཏང་མི་ལགས། ད་ཨ་ནི་འབདཝ་ད་མང་ཤོས་ཡ་ད་ང་འདི་ཚེ་ལས་སོང་ཟེར་སླབ་སྟེ་ད་རེས་བཏང་ནི་མིན་འདུག་ཟེར། ལགས། དེ་ལས་ཏེ་ཕྱི་པའི་ལོ་ཏི་རུ་མིན་འདུག་ལོ་ཟེར་ལྗགས་ཚད་འོངམ་མས་པ་ལགས། ལགས། ད་ཏི་རུ་འདི་ཚེ་ཚར་གཅིག་གདོང་དེབ་ནང་ཡང་ཐོན་ཡི་ལགས། ཏི་རུ་མེད་པར་པེ་ཤེནཊ་མ་བཏང་ཟེར། ད་ལྟོ་ཚུན་ཚོད་ཀྱི་བར་ན་ང་བཅས་རྒྱལ་ཡོངས་སྨན་ཁང་གི་ཚོགས་ཆུང་ལུ་དྲི་བ་ཅིག་ཏི་རུ་མེད་པར་པེ་ཤེནཊ་ཨར་ཇེནཊ་པེ་ཤེནཊ་བཏང་བཏངམ་མ་པ་ལས་མེད་ཟེར་ཞུ་ནི་སྦེ་ཨིན་ལགས་ང་བཅས་ཀྱིས། ཐོ་བཀག་འདི་གིས་བཞག་བཞགཔ་ར་མེད་ལགས། ལགས། ད་ཨ་ནི་གཟིགས་པ་ཅིན་ང་བཅས་ཀྱིས་ཨར་ཇེནཊ་པེ་ཤེནཊ་རེ་ཕ་རལ་འདི་བཀག་རྐྱབ་འབད་འབདཝ་ར་མེད་ལགས། ད་པེ་ཤེནཊ་ལ་ལུ་འགྱོ་རུང་བཏུབ། ལ་ལུ་ཨ་ཙི་ཨི་ལེག་ཊིབ་ལགས། ཨ་ཙི་དུས་ཡུན་འགོར་མི་འདི་ཨ་ནི་འདི་ཕར་བཞག་སྦེ་ཏེ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ཏེ་ཨར་ཇེནཊ་འདི་ཚུ་འདི་ག་ར་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ཨ་ནི་དུས་ཚོད་འདི་ལགས་ཚོགས་ཆུང་ནང་བཙུགས་ཨ་ནི་འབདཝ་ད་ད་བདུན་ཕྲག་གཅིག་དེ་ཅིག་འགོརཝ་མས་པ་ལགས། ལགས། ཝེཊ་འདི་ཨ་ནི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། སྒྲིག་གཞི་འདི་ག་ར་ཡོངས་སུ་རྫོགསཔ་སྦེ་འབད་དགོཔ་ལས་བརྟེན་ཏེ་གིས་སྦེ་ཕྱིས་མ་གཏོགས་སྤྱིར་བཏང་གི་ཕྱི་གསལ་ནང་གསལ་རྐྱབ་སྟེ་གིས་ལ་ལུ་ཕྱི་ཕྱི་ར་བཞག་ནི་མེད་ཟེར་མི་འདི་དོགས་པ་ཧིང་སངས་ས་སྦེ་སེལ་གནང་ཡི་ཟེར་ལགས། གཅིག་འདི་ད་རེས་དུས་ཚོད་དང་འཁྲིལ་འབདཝ་ད་ང་བཅས་ནང་པའི་གི་ཁ་ཐུག་ལུ་རྩིས་མཐོང་ཡང་དུམ་གྲ་ཅིག་ཞན་སུ་ཅིག་སྦེ་འགྱོཝ་མེན་ན་ཟེར་ལགས། ཕྱི་པའི་དང་ནང་པའི་གི་སྨན་བཅོས་ཀྱི་ཐད་ཁར་ལྷོདཔ་ད་དེ་ཚུ་ཅིག་ཉག་ཉོག་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོནམ་སྨོ་ཟེར་བ་ཅིན་ནང་པའི་གི་དྲུང་འཚོ་འདི་ཚུ་ལུ་ཁྱིམ་གྱི་རྩིས་མཐོང་མེད་པའི་གི་གནས་སྟངས་རེ་བྱུངམ་མས་ཟེར། ཐོབ་རིམ་པ་གི་ལོ་རྒྱུས་སླབ་སྟེ་གིས་སྦེ་འབད་རུང་སྨན་བཅོས་ཀྱི་རིམ་པ་གི་ལོ་རྒྱུས་རེ་ཐོན་འབདཝ་ད་ལུ་ང་བཅས་ནང་པའི་དྲུང་འཚོ་འདི་ཚུ་གིས་འབད་མི་གི་ཕྱག་ལཱ་འདི་ཁག་མ་ཆེཝ་བཟུམ་སྦེ་ཕྱི་པའི་གི་དྲུང་འཚོ་ཚུ་ལུ་གཙོ་རིམ་བཟུང་དོ་བཟུམ་མའི་གི་གནས་སྟངས་རེ་ད་རེས་ཤར་ཏེ་གིས་སྦེ་འདུག་ཟེར། འདི་དོགས་སེལ་ཅིག་ག་ཅི་གནང་ནི་ཡོད་ལགས། ལགས་ལགས་ལགས་ལགས། ཏེ་ཨ་ནི་གཟིགས་པ་ཅིན་སྔོན་མ་ང་བཅས་དངུལ་རྩིས་ཡར་ཕོག་འབད་ནི་ནང་ལུ་ཏེ་ང་བཅས་ཀྱིས་འདི་ནང་ལུ་འདྲ་མཉམ་སྦེ་ཕུལ་ཡི་ལགས། ལགས། འདྲ་མཉམ་སྦེ་ཕུལ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཕྱི་ཁ་གི་དྲུང་འཚོ་དང་ནང་པའི་གི་དྲུང་འཚོ་གི་བར་ན་འདི་ག་དེ་དྲག་དྲག་ཅིག་མཐུན་འབྲེལ་འདི་ཁག་ཆེ་སྨོ་ལགས། ཏེ་ང་བཅས་ཀྱི་ཀོན་སི་ཊི་ཊུ་ཤཱན་ཀོན་སི་ཊི་ཊུ་ཤཱན་ རྩ་ཚན་དགུ་པ། རྩ་ཚན་དགུ་པའི་གི་དོན་ཚན་16། ཨ་ནི་ནང་གཟིགས་ཏེ་གིས་འབད་རུང་ར་ལགས། ཏེ་ང་བཅས་ཀྱི་ནང་པའི་གི་དང་ཕྱི་ཁ་གི་འདི་ཅོག་ར་གཅིག་སྦེ་འབད་དགོ་ཟེར་ཡོད་པ་ལགས། ཨ་ནི་འབད་ནི་འདི་གིས་ད་རེས་འདི་ང་བཅས་ཀྱི་ཨིན་ཊི་གི་རེ་ཊེཌ་སིས་ཊེམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་ནང་ལུ་སྟབས་མ་བདེཝ་ཅིག་འདི་དེ་ཚེ་ང་བཅས་ཞུ་ཡི་པ་ལགས་ཚོགས་ཁང་ནང་ལུ། ད་དྲུང་འཚོ་འདི་ལུ་མ་དགའཝ་བཟུམ་སྦེ། ལགས། ཏེ་ཕྱི་ཁ་གི་ཌོག་ཊརསི་འདི་ཚུ་ལུ་འདི་ཨ་ཙི་མངམ་ཐོབ་ཐོབཔ་བཟུམ་འབད་མི་འདི་ལགས། དེ་ལཱ་དང་འཁྲིལ་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་རྒྱལ་ཁབ་ནང་འགྱུར་བ་སྦོམ་སྦེ་འོང་དོ། ཨ་ནི་འདི་རང་དང་ལཱ་དང་བསྟུན་བསྟུན་མི་གི་ཐོབ་ལམ་སྨོ་ཤིག་ལགས། ད་ང་བཅས་ཀྱི་ནང་པའི་དྲུང་འཚོ་དང་ཕྱི་ཁ་གི་དྲུང་འཚོ་འདི་བལྟ་བ་ཅིན་ང་བཅས་ནང་པའི་དྲུང་འཚོ་འདི་ཨི་མར་ཇེན་སི་ཌིའུ་ཊི་རྐྱབ་མི་དགོ་ལགས། ཨོན་ཀོལ་འབད་མི་དགོ། དེ་དང་འདྲཝ་སྦེ་ཕར་ཕྱི་ཁ་གི་ཌོག་ཊར་འདི་གཟིགས་པ་ཅིན་ཨི་མར་ཇེན་སི་རྐྱབ་དགོ་ལགས་ཌིའུ་ཊི། ལགས། ནའིཊ་ཀོལ་རྐྱབ་དགོ་ལགས། པྲོ་གརམ་ང་བཅས་ཡར་གསོ་བའི་ལྷན་ཁག་གི་པྲོ་གརམ་པབ་ལིཀ་ཧེལཐ་གི་ཌི་པཱརཊ་མེནཊ་གི་ཨེཌ་ཝའི་ཛར་འདི་ག་ར་མར་ལས་འོང་དགོ་ལགས། ལགས། ཨིན་མས་ག་ལགས། མར་གྱི་དྲུང་འཚོ་འདི་ཚུ་གིས་སྦྱོང་བརྡར་བྱིན་དགོ་ལགས། CME ག་ར་ཁོང་གིས་ཀོན་ཌག་འབད་དགོ་ལགས། ཨིན་མས་ག་ལགས། ད་ཨི་མར་ཇེན་སི་ཀི་ལི་ནི་ཀལ་སར་བིསི་ཨ་ནི་ལཱ་ར་གྱངས་ཁ་མངམ་ཡར་སོ་ཡི་པ་ལགས། ད་ཨ་ནི་འབདཝ་ད་ལུ་ཕྱི་ཁ་གི་དྲུང་འཚོ་གི་ཏི་རུ་འདི་ཡར་སོང་ནང་པའི་དྲུང་འཚོ་གི་ཏི་རུ་འདི་མ་སོངམ་མ་བཞག་པ་ལགས། དེ་འདྲན་འདྲ་ར་སོང་ཡི་ལགས། དེ་འབདཝ་ལུ་ཁྱད་པར་ཨ་ཙི་ཆགས་མི་འདི་ཏེ་ལཱ་དང་བསྟུན་བསྟུན་མི་གི་ཏོ་ལོབ་འབདཝ་ད་ལུ་ཏེ་ཨ་ནི་ནང་ལུ་ཁྱད་པར་ཆགས་སོ་པས་ལགས། ལགས་ལགས། ཨ་ནི་ཁྱད་པར་ཆུང་ཀུ་ཅིག་འདི། ལགས་ལགས། ཕྱི་པ་དང་ནང་པའི་སྨན་བཅོས་ཀྱི་ཐད་ཁར་འབད་བ་ཅིན་རྩ་ཁྲིམས་ཆེན་མོའི་གི་དགོངས་དོན་དང་མཐུན་སྦེ་ཁག་ཆེ་ཏོག་ཏོ་འདི་ངོས་ལེན་འདྲན་འདྲ་ར་འབད་དོ། ཨིན་རུང་ལཱ་གི་ཁྱད་ཆོས་འདྲ་མཉམ་དང་བསྟུན་པའི་གི་གླ་ཕོགས་གུ་སྦེ་འགྱོཝ་ད་ལུ་ཁྱོད་ཀྱིས་མ་མཉམ་ཐོན་མི་འདི་འདི་ཨིན་པའི་ཁུངས་སྐྱེལ་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཅི་འདི་ད་རེས་ད་དམིགས་བསལ་གྱི་དྲི་བ་ཨིན་ལགས། ད་རེས་གཞུང་གི་གནས་ཡུན་འདི་ནེམ་ཅིག་ཟླ་ངོ་གསུམ་དེ་ཅིག་ལས་བརྒལ་མེདཔ་སྦེ་ཐོན་ཚུགས་ཡི་ཟེར་ལགས། གཞུང་གི་ཁས་བླངས་ཅིག་མི་ག་ར་རྣམ་རྟོག་ལང་སི་སི་སེམས་དགའ་ཏོག་ཏོ་གི་ཁས་བླངས་ཅིག་ག་ཅི་ཡོད་སྨོ་ཟེར་བ་ཅིན་སྐྱེ་དམན་གྱི་འཐུས་གནང་ནི་འདི་མེ་ཊར་ནི་ཊི་ཨེ་ལོ་ཝནསི་འདི་གནང་ནི་སྦེ། ད་རེས་གཞུང་གི་གནས་ཡུན་འདི་ཟླ་ངོ་གསུམ་བཞི་གསུམ་གུ་ཡོདཔ་ཅིག་གཉིས་གསུམ་ཅིག་གུ་སྤརཝ་ད་འདི་ཅིག་གནང་ཚུགས་པའི་གི་ཐབས་ལམ་ཅིག་ཡོད་ག་ཟེར་ལགས། ཡང་ཅིན་འཆར་གཞི་རེ་ཡོད་དོ་ག་ཡང་མི་ཤེས། ཟླ་ངོ་གསུམ་གྱི་ནང་འཁོད་ནང་འདི་ཅིག་གནང་འོང་ག་ཟེར་ལགས། ལགས་ལགས་ལགས་ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁས་བླངས་འདི་ང་བཅས་ར་ད་རེས་གཞུང་གི་ཁས་བླངས་རྐྱངམ་ཅིག་མེན་ལགས། ང་ར་ཨམ་སྲུ་བུ་ཚུ་ཅིག་འབདཝ་ད་ཨ་ནི་ཁས་བླངས་འདི་གནམ་མེད་ས་མེད་ཨིང་སྐད་ནང་འབད་བ་ཅིན་close to my heart ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་གཞུང་དབུ་བརྙེསཔ་ཅིག་ང་བཅས་ཀྱིས་ཨ་ནི་ཁས་བླངས་འདི་ད་ཏི་རུ་ཨ་ལུ་གི་སོ་འཐུ་སྦེ་ཏི་རུ་ཅིག་བྱིན་གེ་ཟེར་བ་ཅིན་འཇམ་ཏོང་ཏོ་ཨིན་མས་པ་ལགས། ལགས། དེ་འབདཝ་ལུ་གཞུང་དབུ་བརྙེསཔ་ཅིག་ཨམ་སྲུ་དང་ཨ་ལུ་གི་ཞབས་ཏོག་འདི་ག་དེ་སྦེ་འགྱོ་དེས་ག་ཟེར། སྲིད་བྱུས་འདི་སྒྲིང་སྒྲིང་སྦེ་འདུག་ག་ཟེརཝ་ད་ལུ་སྲིད་བྱུས་ཡང་མིན་འདུག་ལགས། ལགས། ཨམ་སྲུ་དང་ཨ་ལུ་ལུ། ད་ཨམ་སྲུ་དང་ཨ་ལུ་འདི་ག་དེམ་ཅིག་ཁག་ཆེ་ན་ང་བཅས་ར་ག་ར་གིས་ཤེས་པ་ལགས། རྒྱལ་ཁབ་ཡར་དྲག་གཏང་དགོ་པ་ཅིན་ཨམ་སྲུ་དང་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོ་ལགས། ཨ་ལུ་འདི་མ་འོངས་པ་མས་ལགས། ཨམ་སྲུ་འདི་མ་འོངས་པ་བདག་འཛིན་འབད་མི་གི་མི་ཁག་ཆེ་ཏོག་ཏོ་འདི་འབད་དོ་པ་ལགས། ལགས། སྨོ། ཨ་ནི་འབདཝ་ད་ལུ་རྒྱལ་ཁབ་འདི་ཡར་དྲག་འགྱོ་དགོ་པ་ཅིན་ཨམ་སྲུ་དང་ཨ་ལུ་འདི་investment in our mother and child is a must ལགས། ལགས། ད་མཁས་མཆོག་མང་ཤོས་ཅིག་གིས་དབྱེ་ཞིབ་འབད་དེ་གིས་འདུག་ལགས། ད་ཨམ་སྲུ་དང་ཨ་ལུ་གི་ནང་ལུ་ཏེ་ང་བཅས་ཀྱིས་ཨིན་ཝེསཊ་འབདཝ་ད་ལུ་ཕན་པ་ག་དེམ་ཅིག་ཡོདཔ་ཨིན་ན་རྒྱལ་ཁབ་ནང་སྨོ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ཨམ་སྲུ་དང་ཨ་ལུ་གི་གསོ་བའི་གི་ཞབས་ཏོག་འདི་ང་བཅས་ཀྱིས་ལེགས་ཤོམ་སྦེ་ཚར་གཅིག་བལྟ་དགོ་པས་ཟེར་སླབ་ཞིནམ་ལས་ཏེ་འདི་ནང་ལས་ག་ཅི་ཐོན་ཡི་ཟེར་བ་ཅིན་སྲིད་བྱུས་མིན་འདུག་ལགས། དང་པ་ལགས། པོ་ལི་སི་མིན་འདུག་ལགས། ཨ་ནི་འབདཝ་ད་སྲིད་བྱུས་ཅིག་མ་འོངས་པ་གི་དོན་ལས་སྲིད་བྱུས་ཅིག་སྒྲིང་སྒྲིང་སྦེ་བཙུགས་དགོ་པས་ཟེར་Accelerating Mother and Child ཟེར་ཨ་ལུ་དང་ཨམ་སྲུ་གི་སྲིད་བྱུས་ཅིག་འགོ་བཙུགས་གནང་ཡི་ལགས། ལགས། ད་སྲིད་བྱུས་འདི་འགོ་བཙུགས་ཚར་ཞིནམ་ལས་ཞབས་ཏོག་འདི་གུ་ལགས། ཞབས་ཏོག་འདི་བལྟཝ་ད་ལུ་ང་བཅས་ཀྱིས་ཨམ་སྲུ་འདི་ལུ་འབད་བ་ཅིན་ཏེ་ཨིང་སྐད་ནང་འབད་བ་ཅིན་ཏེ་ད་ཕར་ཨ་ལུ་སྐྱེ་བར་འོངམ་ད་ལུ་ཨ་ལུ་གི་ཅེཀ་ཨཔ་འདི་རྐྱབ། འདི་འཕྲོ་ལས་ག་ནི་འབད་ནི་མིན་འདུག་ལགས། ཏེ་ད་རིས་མ་པ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ང་བཅས་ར་སེམས་ཁམས་ཀྱི་ནད་གཞི་ཅིག་ཡོད་ལགས་སྨོ། ད་ཨ་ནི་འབདཝ་ད་ལུ་སི་ཀི་རི་ནིང་ཨམ་སྲུ་འདི་ཨ་ལུ་འདི་ཕོཝ་ནང་འབག་སྡོད་ཞིནམ་ལས་ཨམ་སྲུ་འདི་ག་དེམ་ཅིག་གཟུགས་ཁམས་སྒྲིང་སྒྲིང་འདུག་ག་བལྟ་ནི་གི་གོ་སྐབས་ཅིག་འདུག་ལགས་སྨོ། བླཌ་པེ་ཤར་རེ་མིན་འདུག་ག་ཌའི་བི་ཊིསི་རེ་ག་མིན་འདུག་ག་ཟེར། ད་ལྟོ་ང་བཅས་ཨམ་སྲུ་དང་ཨ་ལུ་གི་སྨན་ཁང་ནང་འོངམ་ད་ཞབས་ཏོག་འདི་ཨ་ལུ་དང་འབྲེལ་བ་ཡོད་མི་གི་ཞབས་ཏོག་འདི་རྐྱངམ་ཅིག་འབད་དོ་པ་ལགས། ལགས། ཨམ་སྲུ་འདི་ལུ་ཞབས་ཏོག་མེད་པ་ལགས། ད་ཨ་ནི་འབདཝ་ད་ཨམ་སྲུ་འདི་ལུ་དོན་ཧིང་གི་ནད་གཞི་མིན་འདུག་ག་ཌའི་བི་ཊིསི་རེ་མིན་འདུག་ག་ཨམ་སྲུ་འདི་ཨ་ལུ་འདི་ཟླཝ་དགུ་ཚུན་ཚོད་འབག་ནི་གི་གཟུགས་ཁམས་འདི་སྒྲིང་སྒྲིང་འདུག་ག་ཨ་ནི་བཟུམ་བལྟ་ནི་ཁག་ཆེ་ཟེར། ལགས། ཨམ་སྲུ་འདི་ཨེ་ནུ་ཝལ་ཅེཀ་ཨཔ་ལེགས་ཤོམ་ཅིག་སྦེ་རྐྱབ་པ་ཅིན་ཨ་ལུ་དང་པ་འདི་སྐྱེ་གཉིས་པ་འདི་སྐྱེཝ་ད་ལེགས་ཤོམ་འགྱོ་ནི་མས་ཟེར་སྨོ་ལགས། ཨ་ལུ་ཨམ་སྲུ་གི་ཞབས་ཏོག་འདི་ལགས། གསུམ་པ་འདི་ཨ་ལུ་འདི་མས་ལགས། ད་ཨ་ལུ་འདི་ནང་ན་ལུ་ཕོཝ་ནང་ལུ་ཡོདཔ་ད་ལུ་ཨའི་འདི་བཞེས་སྒོ་བཅུད་ཅན་ཟ་དགོ་ཟེར་སླབ་འོང་ལགས་ང་བཅས་ཀྱིས་སྨོ། ལགས། ཤིང་འབྲས་ཟ་དགོ་ཟེར་བེ་ཇི་ཊེ་བཱལ་ཟ་དགོ་ཟེར། ད་ཨ་ནི་འབདཝ་ད་ལུ་སླབ་ནི་འདི་སླབ་ཨིན་ལགས་ཟ་དགོ་ཟེར། དེ་འབདཝ་ཟ་མི་ཚུགས་ལགས། ང་བཅས་ར་ག་ར་གིས་མཁྱེན་ལགས་སྨོ། ཨ་ནི་འབདཝ་ད་ལུ་བའི་ཊ་མིན་ཌེ་ཕི་ཤེནཊ་གཟུགས་ཁ་ལུ་ཨའི་འདི་གིས་གཟུགས་ཁ་ལུ་བཅུད་ཅན་གྱི་བཞེས་སྒོ་མ་ཟ་བ་ཅིན་ཨའི་འདི་གིས་ཨ་ལུ་འདི་ལེགས་ཤོམ་སྦེ་འབད་མི་ཚུགས་པས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་པི་རི་ནེ་ཊལ་བའི་ཊ་མིནསི་ཟེར། ལགས། ཨ་ནི་ཨིན་ཊྲོ་ཌིའུསི་འབད་ནི་ལགས། དེ་ལས་གཞན་འདི་ཏེ་ང་བཅས་ཨ་ལུ་འདི་སྐྱེ་བའི་སྒང་ལས་ཏེ་ཨ་ལུ་འདི་སྐྱེ་ཨ་ལུ་འདི་གི་ཁབ་འདི་རྐྱབ་སྦེ་ཨ་ནེམ་ཅིག་ཨིན་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཨ་ལུ་གི་ཌི་སེ་བི་ལི་ཊི་སི་ཀི་རི་ནིང་ཟེར་དབང་པོ་སྐྱོན་ཅན་འདི་ག་ནི་ཚང་མས་ག། ལགས། ཨ་ལུ་འདི་རྣམ་ཅོ་མིག་ཏོ་ལྷ་པ་གཟུགས་འདི་ཚུ་རྐངམ་ལགཔ་འདི་ཚུ་ག་དེ་སྦེ་འདུག་ག། འདི་དང་འཁྲིལ་འཁྲིལ་གྱི་ཨ་ལུ་འདི་ཟླཝ་དྲུག་རྐྱངམ་ཅིག་བདག་འཛིན་འབད་ནི་ཟེར་ཨིན་ལགས་ཁས་བླངས་འདི། ད་རེས་ག་ཅི་ཁས་བླངས་ཕུལ་དོ་ཟེར་བ་ཅིན་ཨ་ལུ་འདི་ཉིནམ་1000་ང་བཅས་ཀྱིས་བདག་འཛིན་འབད་ནི་ཨིན་ཟེར། ག་ཅི་སྨོ་ཟེར་བ་ཅིན་ཨ་ལུ་འདི་ང་བཅས་ཀྱིས་བདག་འཛིན་འབད་མ་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་མ་འོངས་པ་འདི་ང་བཅས་ཀྱིས་བདག་མེད་སྦེ་བཞགཔ་མས་པ་ལགས། ལགས། ཨ་ནི་འབད་ནི་འདི་གིས་ཨ་ལུ་འདི་ཁག་ཆེ་ཨའི་འདི་ཁག་ཆེ་ཟེར། ད་ཨ་ནི་1000 golden days ཟེར་ལགས། ལགས། ཨ་ནི་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཨ་ལུ་འདི་དང་ཨའི་འདི་མ་བཏུབ་བཏུབ་སྦེ་བདག་འཛིན་འབད་ནི་ཟེར། དེ་དང་འདྲཝ་སྦེ་ང་བཅས་ཀྱི་མོ་ནད་མཁས་མཆོག་ལགས། ལགས། རྒྱལ་ཁབ་ནང་ལུ་མོ་ནད་མཁས་མཆོག་ཟེར་བ་ཅིན་གྱངས་ཁ་20་ལས་བརྒལ་མེད་ལགས། འདི་རྫོང་ཁག་རེ་རེ་ནང་མོ་ནད་མཁས་མཆོག་རེ་རེ་བཏང་ནི་གི་གོ་སྐབས་མེད་ད་ལྟོ། ཨ་ནི་འབདཝ་ད་ལུ་ མོ་ནད་མཁས་མཆོག་ཨ་ལུ་འདི་ཕོ་ཡི་ནང་ཡོད་པའི་སྒང་ལས་ཚར་གཅིག་གའི་ནི་ཀོ་ལོ་ཇིསཊ་ཀོན་སཱལཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ICTG ཟེར་ལགས། ད་རེས་རྒེད་འོག་མང་ཤོས་ཅིག་ནང་ཡོད་ལགས། སྨན་ཁང་མང་ཤོས་ཅིག་ནང་། ལགས། ICTG ཟེར་ཨ་ལུ་ཕོཝ་ནང་ཆགས་པ་ཅིན་ICTG འདི་དཔག་སྟེ་གིས་ཨ་ལུ་གི་ཕོཝ་ནང་བལྟ་བ་ཅིན་ཨ་ནི་ཡ་ད་དཔེར་ན་ལུ་ན་ནང་འབད་བ་ཅིན་ལུ་ན་ནང་གི་ཨམ་སྲུ་འདི་གིས་ICTG གི་རི་པོརཊ་འདི་ནཱ་ཌོག་ཊར་ཕུརབ་དང་ཌོག་ཊར་ཨོ་རྒྱན་མཚོ་མོ་གིས་བལྟ་ཚུགསཔ་ལགས། ཌོག་ཊར་བསོད་ནམས་ཀྱིས་བལྟ་ཚུགསཔ་ལགས། རྒྱལ་ཡོངས་སྨན་ཁང་ནང་ལུ་བལྟ་ཞིནམ་ལས་ཝའི་ཨ་ལུ་འདི་སྒྲིང་སྒྲི་སྦེ་འདུག། ཨའི་འདི་ལེགས་ཤོམ་སྦེ་འདུག། བཏུབ་པས་ཟེར། ལགས། ཝའི་མི་བཏུབ་པས་ཟེར་བ་ཅིན་འདི་འཕྲོ་ལས་ར་མར་སྨན་ཁང་སྦོམ་ནང་འབག་འོང་ནི་གི་ICTG གི་ཞབས་ཏོག་འགོ་བཙུགས་ཏེ་གིས་ཡོད་ལགས། ད་མགྱོགས་པ་ར་ཨ་ནི་འདི་ད་རྒྱལ་ཡོངས་ནང་ཁྱབ་སྦེ་དར་ཁྱབ་འགྱོ་ཚུགསཔ་སྦེ་ཏེ་ICTG གི་སར་བིསི་འགོ་བཙུགས་ནི་ལགས། ད་མཇུག་འདི་ར་ལགས། ད་ང་བཅས་ཀྱིས་ཁས་བླངས་འབད་མི་འདི་མ་དངུལ་འདི་ཨིན་ལགས། ད་ད་ལྟོ་བལྟ་བ་ཅིན་ཞབས་ཏོག་ག་ར་ཀོམ་པི་རི་ཧེན་སིབ་སྦེ་བྱིན་ནི་འདི་གིས་མ་དངུལ་འདི་ཆུང་ཀུ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན། ལགས། ད་མ་དངུལ་གྱི་ཞབས་ཏོག་འདི་ང་བཅས་ཀྱིས་ད་མ་དངུལ་འདི་བྱིནམ་ཙམ་ཅིག་མི་བཏུབ་པས་ཟེར་སྨོ་ལགས། ཨམ་སྲུ་འདི་ལུ་ཏི་རུ་འདི་ཙམ་ཅིག་བྱིན་ནི་མེན་མས་པ་ཏེ་ལགས། ཨམ་སྲུ་འདི་ལུ་ཏི་རུ་དང་གཅིག་ཁར་ལུ་ཨམ་སྲུ་འདི་ལུ་གོ་སྐབས་ཅིག་བྱིན་དགོ་པས། ད་ཨ་ནི་གོ་སྐབས་འདི་ག་ཅི་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་ཕའི་ནཱན་ཤཱལ་ལི་ཊི་རེ་སི་ལགས། ལགས། ད་ཨམ་སྲུ་འདི་སྨན་ཁང་ནང་ལུ་འོངམ་ད་ལུ་ཨ་ནི་འཐུས་འདི་ལེནམ་ད་ལུ་འདི་དང་གཅིག་ཁར་ལུ་བེངཀ་ཨེ་ཀའུནཊ་ཅིག་དགོ་པས་ལགས། བེངཀ་ཨེ་ཀའུནཊ་ནང་ལུ་ལོན་ཅིག་ལེན་དགོ་པ་ཅིན་ལོན་འདི་ག་དེ་སྦེ་ལེནམ་ཨིན་ན། ལགས། ཨིན་ཊ་རེསཊ་འདི་ག་དེ་སྦེ་པེ་འབདཝ་ཨིན་ན། མའི་ཀོ་རོ་ཕའི་ནཱན་སིང་འདི་ག་དེ་སྦེ་འབདཝ་ཨིན་ན། ཏི་རུ་སྐྱེད་ལེན་ཞིནམ་ལས་ལག་ལེན་ག་དེ་སྦེ་འཐབ་ན། ཏི་རུ་འདི་ག་དེ་སྦེ་སེབ་འབད་ན། བེངཀ་ཨེ་ཀའུནཊ་ནང་ལས་ག་དེ་སྦེ་བཏོན་ན། ཨེམ་བོབ་ག་དེ་སྦེ་ཡུཛ་འབད་ན། ཨ་ནི་ག་ར་ཆ་ཚང་སྦེ་ང་བཅས་ཀྱིས་ཁོང་ལུ་ཕུལ་ནི་ལགས། ལགས། ད་ཨ་ནི་ཆ་ཚང་སྦེ་ཨམ་སྲུ་དང་ཨ་ལུ་གི་ཞབས་ཏོག་འདི་ཏེ་ང་བཅས་མགྱོགས་པ་ར་ད་ནཱ་གིས་གསུངས་ཏེ་ཟླཝ་གསུམ་བཞི་དེ་ཅིག་ལས་བརྒལ་མི་སྲིད། འདི་གི་ཧེ་མ་ལས་ར་ཏེ་ང་བཅས་ཀྱིས་ལོནཆ་འབད་ནི་ཟེར་ཞུ་ནི་སྦེ་ཨིན་ལགས། འཐུས་འདི་གནང་ར་གནང་ནི། འཐུས་འདི་གནང་ར་གནང་འོང་ལགས། འདི་འདི། ལགས། ང་རྒྱལ་ཡོངས་ཚོང་ཁང་ནང་ཡང་དེ་སྦེ་ར་ཞུ་ཡི་ལགས། ལགས་ལགས། འཐུས་འདི་གནང་ནི་ཏན་ཏན་ཨིན་པས་ཟེར་ལགས། ནམ་གནང་ནི་སྨོ་ཟེར་མི་ཅིག་ལགས། དེ་ལས་ག་དེམ་ཅིག་གནང་ནི་སྨོ་ཟེར། ག་དང་ག་ལུ་ར་གནང་ནི་སྨོ་ཟེར། དེ་ཟླ་ངོ་ག་དེམ་ཅིག་གི་དོན་ལུ་གནང་ནི་སྨོ་ཟེར་ལགས། ཨ་ལུ་ཆགས་སྡོད་ཡོད་མི། ཉིནམ་1000ལགས། ཨ་ལུ་ད་ཅི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཧེ་མ་ཁས་བླངས་འདི་འབད་བ་ཅིན་ཟླཝ་དྲུག་ཨིན་ལགས། འཐུས་1000ཡང་ཅིན་ཞབས་ཏོག་འདི་ཉིནམ་1000གི། ཉིནམ་1000། ཨ་ལུ་འདི་ད་ཧེ་མ་འབད་བ་ཅིན་ཟླཝ་དྲུག་ཚུན་ཚོད། ལགས། ཨ་ལུ་འདི་ཟླཝ་དྲུག་ཚུན་ཚོད་འབད་དོ་བ་ལགས། ལགས། ད་རིས་ཨ་ལུ་ལོ་2ཚུན་ཚོད་འཐུས་གནང་ནི་ལགས། ལགས། ཨིན་མས་ག་ལགས། ལགས། ད་འཐུས་ག་དེམ་ཅིག་ཏེ་ནམ་གནང་ན་འདི་ཨ་ཙི་ཨེག་སའིཊ་མེནཊ་བིལཌ་འབད་བཅུག་དགོ་པས་པ་ཏེ་ལགས། ལགས། ལགས་ལགས། ཏེ་མགྱོགས་པ་ར་ང་བཅས་མི་སེར་གྱི་སྐུ་མདུན་ལུ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་ར་ཡང་ཨ་ནི་ནང་ལུ་ད་དཔེར་ན་ཨ་ནི་བཅོ་ཁ་རྐྱབ་དགོ་ཅི་ད་ཅི་གོང་ལུ་ཞུ་དོ་བཟུམ་སྦེ་སྲིད་བྱུས་འདི་མས་ལགས། གཉིས་པ་འདི་ང་བཅས་ཀྱི་MCH ཧེནཌ་བུཀ་ལགས། ད་རིས་ཨ་ལུ་གི་ཨའི་མང་ཤོས་ཅིག་གིས་ད་གཟིགས་ཏེ་ཞུ་བ་ཅིན་ང་བཅས་ཀྱི་MCH ཧེནཌ་བུཀ་འདི་ག་ར་གིས་ཤེས་ལགས། ཨ་ལུ་གི་ཀི་དེབ་འདི་ལགས། ད་ཨ་ནི་ཀི་དེབ་འདི་ང་བཅས་ཀྱིས་འགྱུར་བ་སྦོམ་སྦེ་འབག་འོང་སྟེ་འདི་ནང་ལུ་ཨའི་འདི་ག་དེ་སྦེ་བདག་འཛིན་འབད་ན། ཨ་ལུ་འདི་ག་དེ་སྦེ་བདག་འཛིན་འབད་ན། ཨའི་འདི་ག་དེ་སྦེ་སྒྲིང་སྒྲིང་བཟོ་ན། འོང་ལགས། འདི་དང་འདྲཝ་སྦེ་ཨ་པ་གིས་ག་ཅི་ར་འབད་དགོཔ་ཨིན་ན། ཨ་ནི་འདི་ཚུ་སར་བིསི་ག་ར་འདི་ནང་བཙུགས་ཏེ་གིས་སྦེ་ཏེ་ང་བཅས་ཀྱི་ནིའུ་MCH ཧེནཌ་བུཀ་འདི་ཏེ་ང་བཅས་ཀྱིས་མགྱོགས་པ་ར་ལོནཆ་འབད་ནི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་གཞུང་འཛིན་ཚོགས་པ་གིས་ཁས་བླངས་ཅིག་འབདཝ་ད་མི་སེར་སྤྱིར་བཏང་ལུ་ཐོབ་ག་ད་ཡང་ཅིན་ཕྱི་གསལ་ནང་གསལ་ཅིག་རྐྱབ་སྦེ་ལ་ལུ་ཅིག་ལུ་ཐོབ་ལ་ལུ་ཅིག་ལུ་མ་ཐོབ་སྦེ་མི་འགྱོ་ག་ཟེར་གྱི་ཚ་གྱང་བཞེས་མི་འདུག་ལགས། ཕྱི་གསལ་ནང་གསལ་ཅིག་འདི་རྐྱབ་དགོ་ཟེར་ཞུ་ནི་སྦེ་ཨིན་ལགས། ལགས། དཔེར་ན་ང་ར་བཟུམ་ཅིག་འབད་བ་ཅིན་ང་གིས་མི་ལེན་ལགས་ནི། ག་ཅི་སྨོ་ཟེར་བ་ཅིན་ང་གིས་མ་ལེན་པ་ཅིན་གཞན་ཅིག་ལུ་ཕན་ཐོགས་ནི་མས་པ་ལགས། དགོ་མི་འདི་ལུ། ལགས། ད་ཡོད་ས་འདི་ཆགསཔ་འདི་འདི་མི་འོང་ཟེར་ཞུ་ནི་སྦེ་ཨིན་ལགས། ལགས། དེ་འབད་བ་ཅིན་གདམ་ཁ་སྦེ་ཨིན་ན་ལགས། གདམ་ཁ་འོང་ལགས། ལགས། ད་གདམ་ཁ་ཟེརཝ་ད་ལུ་འདི་དང་འཁྲིལ་འཁྲིལ་བའི་གི་སྒྲིག་གཞི་ཅིག་ཐོན་འོང་པ་ལགས། ལགས། ག་གི་ཐོབ་ལམ་འདི་ག་ལུ་ཐོབ་ཨིན་ན། ཨ་ནི་གི་སྒྲིག་གཞི་ཅིག་ཐོན་འོང་ལགས། ད་ཨ་ནི་འབདཝ་ད་མ་པ་མང་ཤོས་ཅིག་གིས་ར་ཐོབ་སྟེ་ར་སྡོད་འོང་ཟེར་ཞུ་ནི། མི་སེར་སྤྱིར་བཏང་ལུ་འདི་ཐོབ་ཨིན་རུང་ཐོབ་ལམ་གྱི་རིམ་པ་དང་འཁྲིལ་ཏེ། དཔེ་ཞུ་བ་ཅིན་ད་གཞུང་གཡོགཔ་འདི་ཚུ་སྨོ་ལགས། ད་གཞུང་གཡོགཔ་འདི་ཚུ་གཞུང་གཡོགཔ་ནང་ལུ་ཕྱག་ལཱ་གནང་མི་འདི་ཚུ་མི་ཐོབ་ལགས། ཕྲང་ཞུ་གེ། ལགས། ག་ཅི་སྨོ་ཟེར་བ་ཅིན་ཁོང་6 month maternity leave འདི་ཐོབ། ལགས། འདི་ད་6 month maternity leave ནང་ཏོ་ལོབ་ཐོབ་པ་ཏེ་སྨོ་ཤིག་ལགས། གསུངས་དོ་ལགས། ད་ཀོར་པོ་རེཊ་སྒེར་སྡེ་སྦོམ་ནང་ལུ་ཕར་ཀམ་པ་ནི་ནང་ལས་ལཱ་ཐོབ་མི་འདི་ཚུ་6 month maternity leave ཐོབ་པ་ཏེ་ལགས། ལགས། མ་པ་ཧེ་མ་ཁས་བླངས་ཀྱི་སྐབས་ལུ་ཨ་ནི་སྦེ་ར་ཞུ་ཡི་ལགས་མི་སེར་ལུ། ལགས། ད་ཧེ་མ་ཨ་རྟག་རང་གི་6 month གི་ཆུ་ཊི་ཐོབ་མི་འདི་ངལ་གསོ་ཐོབ་མི་འདི་ལུ་འདི་མི་ཐོབ་ཟེར་ར་སྨོ་ཤིག་ལགས། ལགས་ལགས། དེ་འབད་བ་ཅིན་ཨ་ནི་ཁས་བླངས་འདི་འཐུས་འདི་གནང་བའི་གི་སྐབས་ལུ་ཡོད་ཚད་ཅིག་གིས་འདི་མི་ཚུགས། ཕྱི་གསལ་ནང་གསལ་ཅིག་རྐྱབ་སྦེ་ཞིནམ་ཐོབ་ལམ་གྱི་རིམ་པ་དང་འཁྲིལ་དཀའ་ངལ་གྱི་སྟབས་བདེཝ་དང་མ་བདེ་བའི་གི་ཕྱི་གསལ་ནང་གསལ་ཅིག་རྐྱབ་སྟེ་གི་སྦེ་གནང་ནི་ཨིན་ཟེར་མི་འདི་བཅུད་འདི་ཨིན་སྨོ་ལགས། ཨིན་ལགས། ལགས་ཨིན་ལགས། འགྱུར་བ་ར་ཨ་ནི་མེན་མེན་ན་ད་རེས་མེད་ས་ལུ་ཕུལ་དགོ་པས། ཡོད་ས་ལུ་ཕུལ་ཏེ་ག་ཅི་འབད་ནི་དེ་ལགས། ལགས། མཇུག་སྐར་མ་གཅིག་གོ་སྐབས་ཕུལ་གེ་ལགས་མི་རྗེ། ལགས། སྤྱི་ལོ་2018ནང་ལུ་ད་རེས་གཞུང་བཙག་འཐུ་གི་རིམ་པ་ནང་བཅའ་མར་གཏོགསཔ་ད་ལུ་གསོ་བ་འདི་གཙོ་རིམ་དང་པ་སྦེ་ཁས་བླངས་ཕུལ་ཡི་ལགས། ད་རེས་ཟླ་ངོ་གསུམ་གྱི་ནང་འཁོད་ནང་ལུ་ང་བཅས་ར་གི་གསོ་བ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་གྲོས་བསྡུར་འབད་ཚར་ཡི། དེ་ཚུ་ག་ར་སེལ་ཚུགས་པའི་གི་དམིགས་བསལ་གྱི་ཐབས་ལམ་ཅིག་འཆར་གཞི་ཅིག་ག་ཅི་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར་ལགས། མཇུག་ཅིག། ལགས་ལགས། ད་མཇུག་ར་ང་བཅས་གསོ་བ་གི་ཞབས་ཏོག་འདི་ཡར་དྲག་བཏང་སྦེ་རྒྱལ་རབས་21གི་ནང་ལུ་འབག་འོང་དགོ་པ་ཅིན་དཔེར་ན་ཨི་ནོ་ཝེ་ཤཱན་འབག་འོང་དགོ་པས་ལགས། འདི་ནང་ལགས། ཨ་ནི་ལས་གསོ་བའི་གི་སྲིད་བྱུས་ཅིག་སྒྲིང་སྒྲི་སྦེ་དགོ་པས་ལགས། གསོ་བའི་གི་སྲིད་བྱུས་ཅིག་ང་བཅས་ར་ད་ལྟོ་མི་སེར་མང་ཧེང་འཛོལ་ཅིག་ཏེ་ཕར་ཕྱི་རྒྱལ་ཁབ་ནང་འགྱོ་དོ་སྨོ་ལགས། ལགས། ཏི་རུ་འགྲོ་ས་ལས་འབད་བ་ཅིན་ད་རིས་ཀྱི་ལོ་ནང་འབད་བ་ཅིན་ད་ཨོལ་མོསཊ་ཐེར་འབུམ་གཅིག་ཡར་སོ་ཡི་ལགས། འོང་ལགས། སྨོ་ག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་གི་ཞབས་ཏོག་འདི་ཚུ་ཡང་ནམ་འགོ་བཙུགས་ན་སྨོ་ག་ལགས། ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་གསོ་བའི་གི་ལས་བྱེདཔ་གི་སྟབས་མ་བདེཝ་ཐོན་པ་ཅིན་སྦྱོང་བརྡར་འདི་ཚུ་ག་དེ་སྦེ་འབད་ན། ལགས། སྨོ་ལགས། གཙུག་སྡེ་ག་བཟུམ་ཅིག་བཙུགས་དགོཔ་ཨིན་ན། ད་ང་བཅས་ཀྱི་ནང་ལུ་རོགས་གསོ་བའི་ནང་ལུ་ད་ཨི་ནོ་ཝེ་ཤཱན་གནམ་མེད་ས་མེད་འདུག་པ་ལགས། ད་རོ་བོ་ཊིཀ་སར་ཇ་རི་ཟེར་ད་ཌོག་ཊར་གིས་འབད་མི་དགོ་པས། མེ་ཤིན་གྱིས་སྦེ་འབདཝ་མས་ཨོ་པ་རེ་ཤཱན། ཨ་ནི་འདི་ཚུ་ང་བཅས་ཀྱི་རྒྱལ་ཁབ་ནང་ནམ་བཙུགས་ན། ཨ་ནི་འདི་ཚུ་དགོ་པ་ཅིན་གསོ་བའི་གི་སྲིད་བྱུས་ཅིག་སྒྲིང་སྒྲི་སྦེ་དགོ་པས་ལགས། ད་ཨ་ནི་འབདཝ་ད་ད་རིས་ང་བཅས་གནས་ཡུན་མཇུག་མ་བསྡུ་གི་ཧེ་མ་འདི་ཏེ་ང་བཅས་ཀྱི་ཨ་ནི་གསོ་བའི་གི་གཞི་འགྱམ་ཅིག་འོང་ནི་མས་ལགས། ཕའུན་ཌེ་ཤཱན་ཅིག། ལགས། ཨ་ནི་ཅིག་ཨ་ནི་གསོ་བའི་གི་པོ་ལི་སི་ཅིག་ཧེལཐ་པོ་ལི་སི་ཅིག་སྒྲིང་སྒྲི་སྦེ་བཟོ་ཞིནམ་ལས་ཏེ་ང་བཅས་ཀྱི་མི་སེར་ལུ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་ལགས་ཏེ་ང་ར་ཡང་གནམ་མེད་ས་མེད་ཨེག་སའི་ཊེཌ་ཐལ་ཏེ་ཡོད་ལགས་ཨ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་འོངས་ཀྱི་ཐབས་ལམ་ཨིནམ་འདྲཝ་ཅིག་འབད་བ་ཅིན་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་གཙུག་སྡེ་འདི་ཚུ་གཞི་བཙུགས་གནང་། དེ་ལས་སྤེལ་ཁང་འདི་ཚུ་ཡང་ཐེམ་ཐད་ཁ་ལས་ཕར་གཞི་བཙུགས་གནང་སྦེ་ཞིནམ་དེ་སྦེ་མཛད་ནི་ཟེར་གསུངས་གནང་ཡི། བཀའ་དྲིན་ཆེ་ལགས། ཏེ་ཞབས་ཏོག་གི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་ཧེ་མ་མེད་པའི་གི་ཞབས་ཏོག་ལེ་ཤ་ཅིག་ད་རིས་འགོ་བཙུགས་གནང་བའི་གི་ལོ་རྒྱུས་སྦེ་གསུངས་གནང་ཡི། ཨིན་རུང་ཡང་འདི་ནང་ལུ་ཞུ་དགོཔ་བཅར་དགོཔ་ལེ་ཤ་ཨིན་རུང་ཡང་ད་རིས་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་ང་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ག་ར་གིས་ས་ལང་མི་གི་གནད་དོན་འདི་ཨིན་པ་ཅིན་སྐྱེ་དམན་གྱི་འཐུས་འདི་ཨིན་ལགས། སྐྱེ་དམན་གྱི་འཐུས་འདི་ཨིན་པ་ཅིན་གཞུང་གི་ཁ་ཐུག་ལས་གནང་ར་གནང་ནི་སྦེ་ཞལ་གྱིས་བཞེསཔ་ཨིན་པས། འདི་གནང་ར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ནམ་གནང་འོང་ག་ག་དང་ག་ལུ་གནང་འོང་ག་འདི་ད་རེས་རིམ་པ་འདི་ཚུ་འགྲིག་པའི་སྒང་ཡོདཔ་ལས་བརྟེན་ཏེ་འདི་ཏན་ཏན་སྦེ་མིན་འདུག་ཟེར། ཨིན་དེ་གིས་སྦེ་འབད་རུང་འཐུས་འདི་འོང་ར་འོང་དོ་ཟེར་མི་འདི་ག་ར་གིས་མཁྱེན་གནང་ཟེར་ཞུ་ནི་ལགས། མི་རྗེ་གི་ཁ་ཐུག་ལས་འབད་རུང་དེ་སྦེ་ར་གསུངས་གནང་ཡི། ང་ར་གི་ཁ་ཐུག་ལས་འབད་རུང་མི་སྡེ་ལྟདམོ་གཟིགས་མི་ག་ར་ལུ་ད་རེས་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ཐུགས་ཀྱི་དྲན་གསོ་འདི་ཕུལ་ནི་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བཏོན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔ་ཡི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། Kuzuzangpo, you're watching the English news with me, Kipchu. In the headlines. Road safety and transport regulations to hold pedestrians accountable for accidents in urban expressways. Good ginger price delights farmers in Samdrup Jongkhar. And National Junior and Youth Boxing Championship to build a network among boxing clubs. Let's now take a look at the details. If you are hit by a passing car while crossing a road without a zebra crossing in an urban expressway, you are not just a victim but will now also be liable for penalties. This is according to the Road Safety and Transport Regulations 2021, which the Traffic Division of the Police plans to implement soon in light of the increasing cases of pedestrian accidents. The authorities fear it will keep increasing, posing risks to more lives if they do not start implementing the regulations. Previously, the authorities penalized only the drivers in such incidents. While some drivers in Thimphu accuse pedestrians of being careless while crossing the roads, others said hedges planted on dividers along the expressway are also leading to such accidents. ད་ཐུག་རྐྱེན་བྱུང་མི་གི་དོན་དག་གཙོ་བོ་འདི་ར་ང་བཅས་ཀྱི་ There is an increasing number of accidents in Thimphu. I think it is because the people are not using the zebra crossings most of the time. When they suddenly appear from nowhere, the drivers lose control of their car, resulting in accidents. སྦུག་ན་ལུ་ཨ་ནི་ཤིང་ཅིག་བཙུགས་ཏེ་འདུག་པ་ལགས་ང་བཅས་སི་ཊི་གི་ལགས། There are hedges planted on the road dividers along the expressway in Thimphu Thromde. This is blocking the vision of the drivers. We cannot see clearly when children try to cross the road through the hedges. ཏེ་མི་སྦོམ་ཡང་འགྱོ་ནི་འདུག་ལགས། ཨ་ནི་ཕར་ཚུར་འགྱོཝ་ད་ཨ་ཙི་ཅིག་ཨ་ནི་ཉེན་ཁ་འདི་གནམ་མེད་ས་མེད་ང་ཚར་གཉིས་གསུམ་དེ་ཅིག་ཧེ་པེན་འབད་ནི་འབད་ཡི་ཟེར་ཞུ་ནི་ཨིན་ལགས། The Traffic Division said they will now start penalizing offenders based on the Road Safety and Transport Regulations 2021. Chapter 6 of the regulation states that a person driving a motor vehicle shall not be liable for the death or injury of a pedestrian caused by an accident due to the carelessness of the pedestrian. The number of pedestrian accidents along the expressway in Thimphu alone reached to around 18 so far this year. Of them, three occurred on zebra crossings. However, pedestrians have their sides of the stories to share. Some say that the drivers speed up even on zebra crossings, while others added that the markings of zebra crossings in some stretches are worn out and can barely be seen. བ་བི་ས་གི་ས་གོ་ནང་ལུ་མི་དང་སྣུམ་འཁོར་ཐུག་རྐྱེན་མ་བྱུང་བར་མ་བྱུང་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། It is obvious that many accidents are occurring at Babesa. The zebra crossings in the area are very far from each other, especially here where the bus stops. There is no zebra crossing and we have to run to cross the road. ཏེ་ཐུག་རྐྱེན་བྱུང་ནི་མས་ཟེར་ཞུ་ནི་སྦེ་ཨིན། ང་བཅས་མི་ཚུ་གིས་ཟེ་བྲ་ཀོརོསི་ལག་ལེན་འཐབ་སྟེ་འབད་ས་ཅིག་རུང་ Although we use zebra crossings, sometimes the cars come on full speed. At times, they do not stop the car even when we are walking on the zebra crossing. Forget about the fear of accidents when we do not use the zebra crossings. It is dangerous for us even when we use the zebra crossings. ཉེན་ཁ་ཤུགས་སྦེ་འདུག་ཟེར་ཞུ་ནི་ཨིན་ལགས། Meanwhile, the Thimphu Thromde says that the zebra crossings are repainted whenever required, but they start fading due to continuous vehicle movement and rain. They also added that the hedges should not be a barrier for the drivers as they are trimmed at a height of 1 to 2 feet for visibility. The traffic division plans to create awareness among the public regarding the regulation before implementing. They added that the rule applies to all pedestrians regardless of whether it involves a pedestrian accident or not. Namgay Dem, BBS News. Indian fishermen have retrieved the body of a Bhutanese man from the banks of the Mao River at Baghmara in Assam. The body was found yesterday. The Indian police subsequently handed over the body to the Royal Bhutan Police on the same day. The deceased was identified as a man from Dagana, serving open-air prison sentence at the Gyalsung project site in Tarethang, Sarpang. He was imprisoned on charges of rape. The body has been handed over to the relatives. Gelephu police has no information on how the death occurred. The Election Commission of Bhutan conducted by-elections for the posts of a Gup, a Mangmi, and three Tshogpas in Gasa, Paro, Trashigang, and Wangdue Phodrang. Here are the provisional results. In Wangdue Phodrang, the by-election was held for the post of Nahi Gup. The former Gup had resigned since April this year to pursue studies abroad. 54-year-old Kinley Gyalsey from Yusagom Thabji secured the highest number of votes with 333 votes. Nahi Gewog has 824 registered eligible voters. In Trashigang, three candidates ran for the post of Bidung Gewog's Mangmi. The post became vacant after the former Mangmi resigned to pursue studies. 54-year-old Tenzin Chogyal from Tsekhar village secured the highest with 421 votes. Bidung Gewog has a total of 2,890 eligible voters. Likewise, in Radi Gewog, the by-election was held for the post of Tongling Pams Chiwog Tshogpa. The lone candidate, 60-year-old Sherab Jamtsho, secured 241 yes votes and 108 no votes. The Chiwog has a total of 991 eligible voters. Meanwhile, in Gasa, the election was held for the vacant post of Bechu Tsepkang's Chiwog Tshogpa of Khate Gewog. The former Tshogpa had resigned and left for studies. 59-year-old Samte, who was the lone candidate, secured 41 yes votes and two no votes. The Chiwog has 81 eligible registered voters. And in Paro, the election was held to choose a new Tshogpa for Hungrel Kha Changsabu Chiwog of Hungrel Gewog. The former Tshogpa was terminated after being convicted in a legal case recently. 34-year-old Gyombo from Hungrel Kha village secured the highest with 61 votes against his opponent. There are 163 total registered voters in the Chiwog. The official results will be declared tomorrow by the Election Commission. For Bureau Reports, this is Yeshe Gyaltsuen for BBS News. It is a season of joy for the ginger growers in Samdrup Jongkhar, following continuous complaints over low price for the spice for the last few years. They are finally witnessing a huge surge in the price this time. A kilogram of ginger fetches up to 100 ngultrum, which the farmers say is the highest ever so far. This rise in the price seems to be giving the farmers the much needed boost to continue farming. Ginger is one of the main cash crops for the farmers there. Most of the farmers and local traders sell ginger to exporters at the Samdrup Jongkhar auction yard. The farmers say the price of the ginger fell drastically to below 30 ngultrum per kilogram during the COVID-19 pandemic. This had left them feeling uncertain about whether to continue cultivating the crop or not. They added even prior to the pandemic, a kilogram of the spice hardly fetched 60 ngultrum. This time, the price has increased drastically to as high as 115 ngultrum per kilogram initially. Now we get 100 ngultrum. So this has revived everyone's interest in cultivating ginger. In Marsala Gewog, most of the villagers cultivate ginger. This time the price has surged beyond our expectations. It is 100 ngultrum for a kilogram. This is encouraging for us. Even those selling one to two sacks of ginger could make up to 4,000 ngultrum. We harvest ginger only once a year and it is encouraging to get good price. Before, the maximum we could earn was 30 ngultrum per kilogram. I started harvesting the little I cultivated when I heard the price was good this season. Some ginger exporters attribute the rise in price this time to poor production in India. They say most of the ginger in India got damaged by the heavy rainfall last year, resulting in poor production this season. According to the Agriculture Survey Report 2021, Samdrup Jongkhar is the country's highest ginger producing district. The farmers in the district produced more than 2,000 metric tons of ginger in 2021. For Kinley Wangchuk in Samdrup Jongkhar, Tashi Yangden, BBS News. A crematorium located on a mountain top at Pungtenchhu Gewog in Tsirang has been left unused since its completion in 2019. This is because of the villagers' superstitious beliefs surrounding the location of the crematorium. The facility worth 1.4 million ngultrum was intended to provide convenience to the bereaved families without having to take bodies to Damphu for cremations, which is around 30 kilometers away. However, the crematorium now wears a shabby look. Covered in overgrown bushes and grasses and cracks visible in its structure, the crematorium looks deserted. According to Pungtenchhu Gup, the lack of utilization stems from a superstitious belief held by the villagers that cremating bodies at the top of the village brings bad luck and negative consequences. People currently use the crematorium at Damphu for funerals. The Gup acknowledged that the location for the crematorium was chosen by a committee comprising villagers. After receiving multiple requests from the public, the Gewog administration gave priority to the construction of the crematorium. However, upon the completion, skepticism and doubts arose among the general public. A few individuals shared stories about potential consequences if bodies were cremated at mountaintop. As a result, people chose not to use the facility. The Gup added that the Gewog administration tried to find alternative locations for the crematorium but was unsuccessful. Before finalizing the current location, the Gewog administration identified a site somewhere between Pungtenchhu and Tsirang Tui Gewogs. However, we were unable to obtain clearance from the nearby residents. Moreover, we looked for another site near a stream and presented it for public discussion, but the villagers rejected that location. Currently, the Gewog administration is in talks with the Pungtenchhu Genzen Dratsa to explore alternative uses for the facility. Meanwhile, the principal of Pungtenchhu Genzen Dratsa in May this year had written to the officials of Pungtenchhu, Tsirangtoe and Sergithang Gewogs requesting budget allocation and prioritization for the construction of a new crematorium at Burichu. The proposed facility will have separate furnaces for Buddhist and Hindu followers. However, the Gewog administrations have yet to respond. According to religious figures, although it is not specifically mentioned in religious texts, such beliefs have emerged among the general public in certain parts of the country over time. For Pema Tshewang in Tsirang, Sonam Pem for BBS News. Now, after a 3-year gap due to the pandemic, the people of Haa came together to celebrate the Haa Summer Festival this time. The festival, which showcases the unique culture and nomadic traditions of Haa Valley, attracted hundreds of local visitors. The 3-day festival ended yesterday. The festival featured a variety of cultural programs, including folk and mask dances, traditional sports, and local cuisines. Highlanders displayed their nomadic lifestyles, offering a glimpse into their rich heritage. While the number of international tourists was limited, a few were spotted taking pictures and exploring the stalls. The festival is a wonderful opportunity for elderly people like us to enjoy cultural performances and reconnect with friends and family. We can cherish the chance to catch up, ask about each other's well-being, and engage in friendly conversations. Moreover, many people can earn money through such events. We had difficult times during the pandemic, but we are thankful to His Majesty the King and His Holiness the Je Khenpo for keeping everyone safe during the challenging days. Being able to attend and enjoy the festival is an icing on the cake. There are many cultural performances such as traditional dances and mask dances and fun games like lucky dips. We are happy to have such a festival during the summer vacations when there are typically fewer activities in the district. Visitors from both near and far flock to the festival, enjoying the entertainment programs and enjoying the lively atmosphere. There is usually limited customer base in Ha town. However, thanks to events like the festival, we were able to earn extra income. While our daily earnings in town rarely exceed 3,000 ngultrum, during the festival, we managed to make over 16,000 ngultrum. We hope to have such an event annually. མི་འདྲ་མ་འདྲཝ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་འཁོད་ནང་ལས་ཏེ་རྫོང་ཁག་སོ་སོ་ནང་ལས་ཏེ་འོང་། The festival is a good opportunity for market exploration and promotion of local products. Participating in similar events typically requires significant expenses. However, during the festival, we had the opportunity to interact with diverse individuals and educate them about our products. ད་ལས་ཕར་ཏེ་རོགས་འབྲེལ་བ་འཐབ་ནི་གི་ཏེ་གོ་སྐབས་ང་བཅས་ལུ་སྦོམ་ར་ཐོབ་ཅི་ཞུ་ནི། ནཱ་ཧ་ལུ་ད་མི་མིན་ནུག། ཚོང་ཁང་ཟ་ཁང་འདི་ཚུ་ནང་ག་ནི། We don't usually get many passengers as Ha's population is small. However, during occasions like festival, Tshechu, Moenlam Chenmo and other events, we can earn a good income. ཨ་ནི་ཏེ་འབདཝ་ད་ལུ་ཏེ་མི་ཨ་ཙི་ཅིག་ཡར་ལུ་མར་འགྱོཝ་ད་ང་བཅས་ལུ་འོང་འབབ་ཨ་ཙི་རེ་འདུག་ལགས། Additionally, the event also presented a lucrative opportunity for business people to earn a good income from the large gathering. People expressed their hopes and plans to showcase more products and expand their businesses in the future editions of the festival. The Department of Tourism introduced the first edition of the festival in 2011. For Namgay Wangchuk in Paro, this is Sonam Yuden for BBS News. The National Junior and Youth Boxing Championship 2023 commenced today at the National Boxing Training Center in Thimphu. About 60 students from four districts are taking part in the three-day championship. Besides providing experience and motivation to the participants, the tournament also aims to build a network between boxing clubs in Bhutan. There are 24 girls and 40 boys taking part in the championship. They belong to boxing clubs in Wangdue Phodrang, Paro, Ha and Thimphu. The Bhutan Boxing Federation intends to provide the platform as a springboard for young participants in international tournaments in the future. ཏེ་ནཱ་ང་བཅས་ནཱ་གནམ་མེད་ས་མེད་རྩིས་ར་མ་རྩིས་ཏེ་ཕྱི་ཁ་ལས་ཕར་ཨ་ནི་སྦེ་འགྱོ་སྦེ། When they go outside without competing much, our youth always face the problem of being inexperienced. That's why one of our motive is at least conduct three competition in Bhutan such as this every year. After they get enough experience, we want them to compete in international competitions. གསུམ་དེ་ཅིག་འདི་འབད་ར་འབད་ཨ་ནི་འབད་ར་འབད་ནི་འབད་ཨིན་ལགས། With the youngest being 9 and the oldest being 18, the championship aims to offer a competitive platform for youngsters who have been practicing the sports for fun. The participants are divided into the youth, junior and sub-junior categories depending on their age. ལས་རིམ་འདི་བཟུམ་ནང་བཅའ་མར་གཏོགསཔ་ད་ལུ་ When we participate in such competitions, first of all, there are not many female boxers in Bhutan. So I hope to inspire women in Bhutan to play this sport. གི་སེམས་ཤུགས་བྱིན་ཚུགས་ནི་མས་ཟེར་ཞུ་དོ་ལགས། བོག་སིང་རྐྱབ་མི་འདི་ལགས། Through boxing, I learned self-defense. In the future, I hope to bring gold medals for Bhutan. གི་དེ་ལས་གོལཌ་མེ་ཌལ་འབག་ནི་དེ་ལས་ལགས། དེ་བཟུམ་གེམསི་ནང་ལུ་པར་ཊི་སི་པེཊ་འབད་བའི་ཨེགསི་པི་རི་ཡེནསི་དེ། When we participate in this sport, we learn self-defense and can show our talent. Once we participate in the championship, I think we should consider boxing as a career because we are interested in this and have trained for this. གི་ད་དེ་ནང་ད་སྦྱང་བ་ཧ་ལམ་འབད་འབད་ནི་དེ་གིས། The Bhutan Boxing Federation, in collaboration with the Bhutan Olympic Committee, is organizing the championship. Singye Dema, BBS News. Let's now take a look at the headlines once again. Road safety and transport regulations to hold pedestrians accountable for accidents in urban expressways. Good ginger price delights farmers in Samdrup Jongkhar. International Junior and Youth Boxing Championship to build network among boxing clubs. In the weather forecast from NCHM, mostly cloudy to cloudy weather with light rain is expected over the country during the next 3 days. And that's it from the newsroom today. You can get all our stories on our website, bbs.bt. We are also on Facebook, Twitter, YouTube, and Instagram. Take care and goodbye. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. To promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry Scale Fund support with the following terms. Maximum financing, Ngultrum 500,000. Collateral, no requirement. Administrative charges, 5% per annum. Repayment term, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the open window 7 DHI Business Acceleration Fund opens from 8th of July 2023 and closes on 8th of August 2023 at 5 PM. Applicants are required to apply through DHI BizApp portal, bizapp.dhi.bt. For further information, please visit www.dhi.bt or DHI BizApp Facebook page or email at dhibizapp@dhi.bt. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མང་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གྱི་ལ་ཚེ་མ་ཚེ་དུ་ཙམ་འབྲོག་ག་བསྟན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་དེ་ད་ཟེ་འོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཤི་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. ཨེར་ག་ཟླ་བ་ལྔ་པ་གི་ལ་དགའ་ལྡན་མེ་ར་ཀ་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dog. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. ལགས་ལགས་ཞུ་སྐྱོ་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་དེ་གིས་དུ་པ་ནང་ལུ་བཟོ་བཟོ་སྐྱོ་མ་དགོ་མི་ཤིན་འདྲོངས་ནི་མི་ཤིན་ཚུལ་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་ར་ཀི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཤི་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. छोरा पर्दा भ्याउँछ। छोरा चो चो सुन्यो भएछ। या। The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་གཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལགས། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལགས། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལགས། ཨོམ་ཕི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་བཅུག་པ་ཆུ་ན་བུ་ཇང་ཨོབ་ཐུར་ཀའུ་མ་ཅད་པ་ཨུ་ཧི་དང་ནི་ནོག་སུམ་ཐུར་མིལ་ཏེ་མིལ་ན་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་བཅུག་པའི་ག་དི་ནམ་མ་ཅ་ལགས། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. To promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry Scale Fund support with the following terms. Maximum financing, ngultrum 500,000. Collateral, no requirement. Administrative charges, 5% per annum. Repayment term, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the open window 7 DHI Business Acceleration Fund opens from 8th of July 2023 and closes on 8th of August 2023 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please visit www.dhi.bt or DHI BizApp Facebook page or email at dhibizapp@dhi.bt. Kuzuzangpo, you're watching the English news with me, Kipchu. In the headlines. Road Safety and Transport Regulations to hold pedestrians accountable for accidents in urban expressways. Good ginger price delights farmers in Samdrup Jongkhar. And National Junior and Youth Boxing Championship to build a network among boxing clubs. Let's now take a look at the details. If you are hit by a passing car while crossing a road without the zebra crossing in an urban expressway, you are not just a victim but will now also be liable for penalties. This is according to the Road Safety and Transport Regulations 2021, which the Traffic Division of the Police plans to implement soon in light of the increasing cases of pedestrian accidents. The authorities fear it will keep increasing, posing risks to more lives if they do not start implementing the regulations. Previously, the authorities penalized only the drivers in such incidents. While some drivers in Thimphu accuse pedestrians of being careless while crossing the roads, others said hedges planted on dividers along the expressway are also leading to such accidents. ད་ཐུག་རྐྱེན་བྱུང་མི་གི་དོན་དག་གཙོ་བོ་འདི་ར་ང་བཅས་ཀྱི། There is an increasing number of accidents in Thimphu. I think it is because the people are not using the zebra crossings most of the time. When they suddenly appear from nowhere, the drivers lose control of their car, resulting in accidents. སྦུག་ན་ལུ་ཨ་ནི་ཤིང་ཅིག་བཙུགས་ཏེ་འདུག་པ་ལགས་ང་བཅས་སི་ཊི་གི་ལགས། There are hedges planted on the road dividers along the expressway in Thimphu Thromde. This is blocking the vision of the drivers. We cannot see clearly when children try to cross the road through the hedges. ཏེ་མི་སྦོམ་ཡང་འགྱོ་ནི་འདུག་ལགས། ཨ་ནི་ཕར་ཚུར་འགྱོཝ་ད་ཨ་ཙི་ཅིག་ཨ་ནི་ཉེན་ཁ་འདི་གནམ་མེད་ས་མེད་ང་ཚར་གཉིས་གསུམ་དེ་ཅིག་ཧེ་པེན་འབད་ནི་འབད་ཡི་ཟེར་ཞུ་ནི་ཨིན་ལགས། The Traffic Division said they will now start penalizing offenders based on the Road Safety and Transport Regulations 2021. Chapter 6 of the regulation states that a person driving a motor vehicle shall not be liable for the death or injury of a pedestrian caused by an accident due to the carelessness of the pedestrian. The number of pedestrian accidents along the expressway in Thimphu alone reached to around 18 so far this year. Of them, three occurred on zebra crossings. However, pedestrians have their sides of the stories to share. Some say that the drivers speed up even on zebra crossings, while others added that the markings of zebra crossings in some stretches are worn out and can barely be seen. བ་བི་ས་གི་ས་གོ་ནང་ལུ་མི་དང་སྣུམ་འཁོར་ཐུག་རྐྱེན་མ་བྱུང་བར་མ་བྱུང་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། It is obvious that many accidents are occurring at Babesa. The zebra crossings in the area are very far from each other, especially here where the bus stops. There is no zebra crossing and we have to run to cross the road. ཏེ་ཐུག་རྐྱེན་བྱུང་ནི་མས་ཟེར་ཞུ་ནི་སྦེ་ཨིན། ང་བཅས་མི་ཚུ་གིས་ཟེ་བྲ་ཀོརོསི་ལག་ལེན་འཐབ་སྟེ་འབད་ཟེར་ཅི་རུང་ Although we use zebra crossings, sometimes the cars come on full speed. At times, they do not stop the car even when we are walking on the zebra crossing. Forget about the fear of accidents when we do not use the zebra crossings. It is dangerous for us even when we use the zebra crossings. ཉེན་ཁ་ཤུགས་སྦེ་འདུག་ཟེར་ཞུ་ནི་ཨིན་ལགས། Meanwhile, the Thimphu Thromde says that the zebra crossings are repainted whenever required, but they start fading due to continuous vehicle movement and rain. They also added that the hedges should not be a barrier for the drivers as they are trimmed at a height of 1 to 2 feet for visibility. The Traffic Division plans to create awareness among the public regarding the regulation before implementing. They added that the rule applies to all pedestrians regardless of whether it involves a pedestrian accident or not. Namgay Dem, BBS News. Indian fishermen have retrieved the body of a Bhutanese man from the banks of the Mao River at Baghmara in Assam. The body was found yesterday. The Indian police subsequently handed over the body to the Royal Bhutan Police on the same day. The deceased was identified as a man from Dagana serving open air prison sentence at the Gyalsung project site in Tarethang, Sarpang. He was imprisoned on charges of rape. The body has been handed over to the relatives. Gelephu police has no information on how the death occurred. The Election Commission of Bhutan conducted by-elections for the posts of a Gup, a Mangmi, and three Tshogpas in Gasa, Paro, Trashigang, and Wangdue Phodrang. Here are the provisional results. In Wangdue Phodrang, the by-election was held for the post of Nahi Gup. The former Gup had resigned since April this year to pursue studies abroad. 54-year-old Kinley Gyalsey from Üsagom Thabjee secured the highest number of votes with 333 votes. Nahi Gewog has 824 registered eligible voters. In Trashigang, three candidates ran for the post of Bidung Gewog's Mangmi. The post became vacant after the former Mangmi resigned to pursue studies. 54-year-old Tenzin Chogyal from Tsekhar village secured the highest with 421 votes. Bidung Gewog has a total of 2,890 eligible voters. Likewise, in Radi Gewog, the by-election was held for the post of Tongling Palms Chiwog Tshogpa. The lone candidate, 60-year-old Sherab Jamtsho, secured 241 yes votes and 108 no votes. The Chiwog has a total of 991 eligible voters. Meanwhile, in Gasa, the election was held for the vacant post of Beshu Tsepkang's Chiwog Tshogpa of Khate Gewog. The former Tshogpa had resigned and left for studies. 59-year-old Samte, who was the lone candidate, secured 41 yes votes and two no votes. The Chiwog has 81 eligible registered voters. And in Paro, the election was held to choose a new Tshogpa for Hungrelkha Changsabu Chiwog of Hungrel Gewog. The former Tshogpa was terminated after being convicted in a legal case recently. 34-year-old Gyombo from Hungrelkha village secured the highest with 61 votes against his opponent. There are 163 total registered voters in the Chiwog. The official results will be declared tomorrow by the Election Commission. For Bureau Reports, this is Yeshe Gyaltsuen for BBS News. It is a season of joy for the ginger growers in Samdrup Jongkhar, following continuous complaints over low price for the spice for the last few years. They are finally witnessing a huge surge in the price this time. A kilogram of ginger fetches up to 100 ngultrum, which the farmers say is the highest ever so far. This rise in the price seems to be giving the farmers the much needed boost to continue farming. Ginger is one of the main cash crops for the farmers there. Most of the farmers and local traders sell ginger to exporters at the Samdrup Jongkhar auction yard. The farmers say the price of the ginger fell drastically to below 30 ngultrum per kilogram during the COVID-19 pandemic. This had left them feeling uncertain about whether to continue cultivating the crop or not. They added even prior to the pandemic, a kilogram of the spice hardly fetched 60 ngultrum. This time, the price has increased drastically to as high as 115 ngultrum per kilogram initially. Now we get 100 ngultrum. So this has revived everyone's interest in cultivating ginger. In Marsala Gewog, most of the villagers cultivate ginger. སྒོར་ཐོག་མ་བཀག་པོ་དུང་མར་ཚ་ལ་བ་ཀི་རང་མང་པོ་ཆེ་ན་ལ། འདི་ཅིག་འབད་བ་ཅིན་ད་རང་གི་སེམས་ཀྱི་ནོར་ར་མ། This time the price has surged beyond our expectations. It is 100 ngultrum for a kilogram. This is encouraging for us. Even those selling one to two sacks of ginger could make up to 4,000 ngultrum. སྟོང་ཕྲག་གསུམ་གསུམ་བཞི་བཞི་དེ་རེ། We harvest ginger only once a year and it is encouraging to get good price. Before, the maximum we could earn was 30 ngultrum per kilogram. I started harvesting the little I cultivated when I heard the price was good this season. Some ginger exporters attribute the rise in price this time to poor production in India. They say most of the ginger in India got damaged by the heavy rainfall last year, resulting in poor production this season. According to the Agriculture Survey Report 2021, Samdrup Jongkhar is the country's highest ginger producing district. The farmers in the district produced more than 2,000 metric tons of ginger in 2021. For Kinley Wangchuk in Samdrup Jongkhar, Tashi Yangden, BBS News. A crematorium located on a mountain top at Pungtenchhu Gewog in Tsirang has been left unused since its completion in 2019. This is because of the villagers' superstitious beliefs surrounding the location of the crematorium. The facility worth 1.4 million ngultrum was intended to provide convenience to the bereaved families without having to take bodies to Damphu for cremations, which is around 30 kilometers away. However, the crematorium now wears a shabby look. Covered in overgrown bushes and grasses and cracks visible in its structure, the crematorium looks deserted. According to Pungtenchhu Gup, the lack of utilization stems from a superstitious belief held by the villagers that cremating bodies at the top of the village brings bad luck and negative consequences. People currently use the crematorium at Damphu for funerals. The Gup acknowledged that the location for the crematorium was chosen by a committee comprising villagers. After receiving multiple requests from the public, the Gewog administration gave priority to the construction of the crematorium. However, upon the completion, skepticism and doubts arose among the general public. A few individuals shared stories about potential consequences if bodies were cremated at mountaintop. As a result, people chose not to use the facility. The Gup added that the Gewog administration tried to find alternative locations for the crematorium but was unsuccessful. Before finalizing the current location, the Gewog administration identified a site somewhere between Pungtenchhu and Tsirang Tso Gewogs. However, we were unable to obtain clearance from the nearby residents. Moreover, we looked for another site near a stream and presented it for public discussion, but the villagers rejected that location. Currently, the Gewog administration is in talks with the Pungtenchhu Genzin Dratsa to explore alternative uses for the facility. Meanwhile, the principal of Pungtenchhu Genzin Dratsa in May this year had written to the officials of Pungtenchhu, Tsirangtoe and Sergithang Gewogs requesting budget allocation and prioritization for the construction of a new crematorium at Burichu. The proposed facility will have separate furnaces for Buddhist and Hindu followers. However, the Gewog administrations have yet to respond. According to religious figures, although it is not specifically mentioned in religious texts, such beliefs have emerged among the general public in certain parts of the country over time. For Pema Tshewang in Tsirang, Sonam Pem for BBS News. Now, after a 3-year gap due to the pandemic, the people of Haa came together to celebrate the Haa Summer Festival this time. The festival, which showcases the unique culture and nomadic traditions of Haa Valley, attracted hundreds of local visitors. The 3-day festival ended yesterday. The festival featured a variety of cultural programs, including folk and mask dances, traditional sports, and local cuisines. Highlanders displayed their nomadic lifestyles, offering a glimpse into their rich heritage. While the number of international tourists was limited, a few were spotted taking pictures and exploring the stalls. The festival is a wonderful opportunity for elderly people like us to enjoy cultural performances and reconnect with friends and family. We can cherish the chance to catch up, ask about each other's well-being, and engage in friendly conversations. Moreover, many people can earn money through such events. We had difficult times during the pandemic, but we are thankful to His Majesty the King and His Holiness the Je Khenpo for keeping everyone safe during the challenging days. Being able to attend and enjoy the festival is an icing on the cake. There are many cultural performances such as traditional dances and mask dances and fun games like lucky dips. We are happy to have such a festival during the summer vacations when there are typically fewer activities in the district. Visitors from both near and far flocked to the festival, enjoying the entertainment programs and enjoying the lively atmosphere. There is usually limited customer base in Haa town. However, thanks to events like the festival, we were able to earn extra income. While our daily earnings in town rarely exceed 3,000 ngultrum, during the festival, we managed to make over 16,000 ngultrum. We hope to have such an event annually. མི་འདྲ་མ་འདྲཝ་ལགས། ཏེ་ང་བཅས་རའི་རྒྱལ་ཁབ་ནང་འཁོད་ནང་ལས་ཏེ་རྫོང་ཁག་སོ་སོ་ནང་ལས་ཏེ་འོང་མི། The festival is a good opportunity for market exploration and promotion of local products. Participating in similar events typically requires significant expenses. However, during the festival, we had the opportunity to interact with diverse individuals and educate them about our products. ད་ལས་ཕར་ཏེ་རོགས་འབྲེལ་བ་འཐབ་ནི་གི་ཏེ་གོ་སྐབས་ང་བཅས་ལུ་སྦོམ་སྦེ་ར་ཐོབ་ཅི་ཞུ་ནི། ནཱ་ཧ་ལུགས་ད་མི་མིན་ནུག། ཚོང་ཁང་ཟ་ཁང་འདི་ཚུ་ནང་ག་ནི། We don't usually get many passengers as Haa population is small. However, during occasions like festival, Tshechu, Moenlam Chenmo and other events, we can earn a good income. ཨ་ནི་ཏེ་འབདཝ་ད་ལུ་ཏེ་མི་ཨ་ཙི་ཅིག་ཡར་མར་འགྱོཝ་ད་ང་བཅས་ལུ་འོང་འབབ་ཨ་ཙི་རེ་འདུག་ལགས། Additionally, the event also presented a lucrative opportunity for business people to earn a good income from the large gathering. People expressed their hopes and plans to showcase more products and expand their businesses in the future editions of the festival. The Department of Tourism introduced the first edition of the festival in 2011. For Namgay Wangchuk in Paro, this is Sonam Yuden for BBS News. The National Junior and Youth Boxing Championship 2023 commenced today at the National Boxing Training Center in Thimphu. About 60 students from four districts are taking part in the three-day championship. Besides providing experience and motivation to the participants, the tournament also aims to build a network between boxing clubs in Bhutan. There are 24 girls and 40 boys taking part in the championship. They belong to boxing clubs in Wangdue Phodrang, Paro, Haa and Thimphu. The Bhutan Boxing Federation intends to provide the platform as a springboard for young participants in international tournaments in the future. ཏེ་ནཱ་ང་བཅས་ནཱ་གནམ་མེད་ས་མེད་རྩེ་ར་མ་རྩེ་ཏེ་ཕྱི་ཁ་ལས་ཕར་ཨ་ནི་སྦེ་འགྱོ་འབདཝ། When they go outside without competing much, our youth always face the problem of being inexperienced. That's why one of our motive is at least conduct three competition in Bhutan such as this every year. After they get enough experience, we want them to compete in international competitions. ཚར་གསུམ་དེ་ཅིག་ཏེ་འབད་ར་འབད་ཨ་ནི་འབད་ར་འབད་ནི་འབད་ཨིན་ལགས། With the youngest being 9 and the oldest being 18, the championship aims to offer a competitive platform for youngsters who have been practicing the sports for fun. The participants are divided into the youth, junior and sub-junior categories depending on their age. ལས་རིམ་འདི་བཟུམ་ནང་བཅའ་མར་གཏོགསཔ་ད་ལུ། When we participate in such competitions, first of all, there are not many female boxers in Bhutan. So I hope to inspire women in Bhutan to play this sport. སེམས་ཤུགས་བྱིན་ཚུགས་ནི་མས་ཟེར་ཞུ་དོ་ལགས། བོག་སིང་རྐྱབ་མི་འདི་ལགས། Through boxing, I learned self-defense. In the future, I hope to bring gold medals for Bhutan. འདི་དེ་ལས་གོལཌ་མེ་ཌལ་འབག་ནི་དེ་ལས་ལགས། འདི་བཟུམ་གེམསི་ནང་ལུ་པར་ཊི་སི་པེཊ་འབད་བའི་ཨེགསི་པི་རི་ཡེནསི་འདི། When we participate in this sport, we learn self-defense and can show our talent. Once we participate in the championship, I think we should consider boxing as a career because we are interested in this and have trained for this. གི་ད་དེ་ནང་ད་སྦྱང་བ་ཧ་ལམ་འབད་འབད་ནི་དེ་གིས། The Bhutan Boxing Federation, in collaboration with the Bhutan Olympic Committee, is organizing the championship. Singye Dema, BBS News. Let's now take a look at the headlines once again. Road safety and transport regulations to hold pedestrians accountable for accidents in urban expressways. Good ginger price delights farmers in Samdrup Jongkhar. International Junior and Youth Boxing Championship to build network among boxing clubs. In the weather forecast from NCHM, mostly cloudy to cloudy weather with light rain is expected over the country during the next 3 days. And that's it from the newsroom today. You can get all our stories on our website, bbs.bt. We are also on Facebook, Twitter, YouTube, and Instagram. Take care and goodbye. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. To promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry Scale Fund support with the following terms. Maximum financing, ngultrum 500,000. Collateral, no requirement. Administrative charges, 5% per annum. Repayment term, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the open window 7 DHI Business Acceleration Fund opens from 8th of July 2023 and closes on 8th of August 2023 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please visit www.dhi.bt or DHI BizApp Facebook page or email at dhibizapp@dhi.bt. are the highest mountains on earth. The land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོ་ན་བོ་མ་ཀོ་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀུ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིང་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བོ་ག་ཅ་ལ། ཐིང་བོ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅ་ལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་པང་ཧུའི་དང་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. To promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry Scale Fund support with the following terms. Maximum financing, Ngultrum 500,000. Collateral, no requirement. Administrative charges, 5% per annum. Repayment term, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the open window 7 DHI Business Acceleration Fund opens from 8th of July 2023 and closes on 8th of August 2023 at 5 p.m. Applicants are required to apply through DHI BizApp portal, bizap.dhi.bt. For further information, please visit www.dhi.bt or DHI BizApp Facebook page or email at dhibizap@dhi.bt. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la.